ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཏེ་ད་ལྟོ་གི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ནང་དུས་ཅི་གི་སློབ་དུས་འདི་ཧ་ལམ་འགོ་བཙུགས་ཏེ་ཡོད་རུང་ཏེ་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཏེ་སློབ་ཕྲུག་300་དེ་ཅིག་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་པར་འདུག། ཏེ་ཁྲོམ་སྡེ་འདི་ནང་ལུ་སློབ་གྲྭ་བཞི་ལས་བརྒལ་མེད་རུང་ཏེ་སློབ་གྲྭ་འདི་ཚུ་ནང་ལུ་ཨ་ལུ་སློབ་གྲྭ་ནང་ལུ་ཏེ་བཙུགས་མི་ལེ་ཤ་འོང་དོ་ཡོདཔ་སྦེ་བཤད་ཅི། ཏེ་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་མི་གི་སློབ་ཕྲུག་མང་ཤོས་ཅིག་ར་དུས་ཅི་ཕུན་ཚོགས་གླིང་ལུ་ཏེ་གནས་སོར་འོང་མི་ཕམ་ཚུ་གི་ཨ་ལུ་ཚུ་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་ཁྲོམ་སྡེ་གི་ས་གོ་ནང་སློབ་གྲྭ་གསརཔ་གཅིག་གཉིས་དེ་ཅིག་རྐྱབ་ནི་སྦེ་ཧེ་མ་ལས་གཞུང་ལུ་ཞུ་བ་འབད་དེ་ཡོད་རུང་དེ་གི་གྲུབ་འབྲས་ཅིག་སྟོན་མ་ཚུགས་པར་འདུག། ཏེ་ད་རེས་ཁྲོམ་སྡེ་འདི་ནང་སློབ་གྲྭ་ཆེ་བ་གཉིས་དང་ཆུང་བ་གཉིས་ལས་བརྒལ་མེདཔ་ལས་ཕམ་མང་ཤོས་ཅིག་ར་ཁོང་རའི་ཨ་ལུ་ཚུ་སློབ་གྲྭ་ནང་འཛུལ་ནི་གི་གོ་སྐབས་ཐོབ་མ་ཚུགས་པར་ཡོདཔ་ཨིན་མས། དེ་ཡང་བློ་གསར་སློབ་རིམ་ནང་ཨ་ལུ་སྐྱེས་ལོ་5་ལས་ལྷག་སྟེ་བཙུགས་མི་བྱ་བཀག་འགོག་ཅིག་དང་སློབ་རིམ་དང་པ་ལས་12་པ་ཚུན་ས་སྟོང་འཚོལ་མི་སློབ་ཕྲུག་170་ལྷགཔ་ཅིག་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་པར་འདུག། ཨ་ལུའི་ཕམ་ཚུ་ཡང་མང་ཤོས་ཅིག་ར་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་གནས་སོར་ལྷོད་མི་ཞི་གཡོགཔ་དང་དམག་སྡེ་ནང་ལཱ་འབད་མི་ཚུ་ཡོདཔ་ཨིན་མས། འཆར་གཞི་ནང་ར་འབད་རུང་ང་བཅས་ཀྱི་མི་རློབས་ག་དེམ་ཅིག་འབག་ཆེ་ཀེ་པ་སི་ཊི་ག་དེམ་ཅིག་ཡོདཔ་ཨིན་ན། དེ་ལས་སློབ་གྲྭ་ག་དེམ་ཅིག་རྐྱབ་དགོཔ་ཨིན་ན་འདི་ཚུ་ག་ར་པྲོ་ཇེག་ཤཱན་སྦེ་བཞག་སྟེ་འདུག་པ་ལགས། ཏེ་པྲོ་ཇེཀཊ་དང་འཁྲིལ་ཏེ་འབད་བ་ཅིན་ང་བཅས་ཨིན་ཅི་མིན་ཅི་ནཱ་སི་ཀུལ་སློབ་གྲྭ་འདི་འབད་འབྲུག་དེ་ཅིག་དགོ་ར་དགོ་ནི་མས་པ་ལགས། ཏེ་འབདཝ་ད་ལུ་ད་ལྟོ་ང་བཅས་ཧེ་རུ་མི་རུ་དེ་འབྲུག་རྒྱལ་ཁབ་ཀྱི་ཁྲོམ་སྡེ་ཨང་གཉིས་པམ་འདི་མས་པ་ལགས། ཕུན་ཚོགས་གླིང་འདི་མི་སྟོབས་ལས་འབད་རུང་ག་ཅི་ལས་འབད་རུང་དེ་ནི་འབདཝ་ད་ལུ་ཧེ་རུ་མི་རུ་ང་བཅས་ལུ་སློབ་གྲྭ་བཞི་ཙམ་འདི་འདུག་ལགས། ཏེ་གཞུང་གི་འདི། ད་རུང་ཁྲོམ་དཔོན་གྱིས་སླབ་མི་ནང་ཨ་ལུ་སློབ་གྲྭ་ནང་ཐོབ་དགོཔ་དོན་ལྡན་ཡོད་མི་ཚུ་ཡང་ཐོབ་མ་ཚུགས་པར་ཡོད་ཟེར་བཤད་ཅི། ཨིན་རུང་ཁྲོམ་སྡེ་གི་ཧོངས་ལས་ཨ་ལུ་ག་ར་སློབ་གྲྭ་ནང་ལེན་ཚུགས་པའི་ཐབས་ལམ་སྟོན་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། ཏེ་ཁྲོམ་སྡེ་གིས་སློབ་ཁང་ཐེབས་རྐྱབ་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་གནས་སྐབས་ཅིག་གི་ཐབས་ལམ་ཅིག་སྦེ་ཕར་ཚུར་ཕྱེ་འབག་བཏུབ་པའི་སློབ་ཁང་གི་མཐུན་རྐྱེན་ཚུ་ལེན་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཨིན་རུང་ཐབས་ལམ་འདི་ཡང་ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་སློབ་ཕྲུག་ཚུ་སློབ་གྲྭ་ནང་འཛུལ་ནི་གི་གོ་སྐབས་ཐོབ་མི་ཚུགས་ནི་མས་ཟེར་བཤད་ཅི། རྐྱབ་པ་ཅིན་ག་ར་ནཱ་ང་བཅས་ཀྱི་13་ནི་མས་ལགས་ཨེཌ་མི་ཤཱན་བྱིན་ཚུགས་མས། འདི་མེན་པ་ཅིན་འདི་ནཱ་260་དེ་ཚུ་མ་ཐོབ་མི་འདི་གཞན་ཁར་ཁོང་གིས་ཡང་ཅིན་འབག་དགོ་པས། ཡང་ཅིན་ནཱ་ཌོབ་སྦེ་བཞག་དགོ་འོང་། ཏེ་ནཱ་འདི་ང་བཅས་བཅུག་མི་འདི་ཚུ་ཚར་ཡི། སློབ་གྲྭ་ནང་འདི་སོང་ནི་གི་གོ་སྐབས་ར་མིན་འདུག། ཏེ་ཐབས་ལམ་འདི་ཚུ་ག་ར་བཏོན་ཚར་ཡི། ཏེ་འབད་མ་ཚུགས་པའི་སྒང་ལས་ཡང་ཅིན་གཞུང་ལྟེ་བ་གིས་ལགས། ཏེ་ཤེས་རིག་དང་དེ་ལས་རིག་རྩལ་གྱི་ལྷན་ཁག་གིས་མ་ཤེས་དེ་ནི་ལབ་རྒྱ་རེ་གནང་དགོ་ལགས། ག་ཅི་འབད་དགོཔ་ཨིན་ན། ཏེ་ཕམ་མང་ཤོས་ཅིག་གིས་རྒྱང་བསྒྲགས་ཀྱི་པར་ཆས་ནང་ཐོན་མ་བཏུབ་རུང་ཁོང་གིས་ཁོང་རའི་ཨ་ལུ་ཚུ་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་པར་དབུགས་སྒམ་སྟེ་ཡོདཔ་སྦེ་བཤད་ཅི། ད་རུང་ཕམ་ཚུ་གིས་ཨ་ལུ་སློབ་གྲྭ་ནང་བཙུགས་ནིའི་དོན་ལས་ཁྲོམ་སྡེ་ཡིག་ཚང་དང་སློབ་གྲྭ་ཚུ་ནང་ལུ་འགྱོ་འགྱོ་ས་ར་ཡོད་ཟེར་ཨིན་མས། དེ་དང་གཅིག་ཁར་ཁྲོམ་སྡེ་ཤེས་རིག་འགོ་དཔོན་ཚུ་གིས་སླབ་མི་ནང་སློབ་གྲྭ་གཉིས་སློབ་གྲྭ་ཆེ་བ་དང་སློབ་གྲྭ་གཉིས་སློབ་གྲྭ་ཆུང་བ་སྦེ་བཟོ་མི་དེ་གིས་ཨ་ལུ་གསརཔ་སློབ་གྲྭ་ནང་བཙུགས་ནི་གི་ནང་ཐོ་ཕོག་ཅི་ཟེར་ཨིན་མས། ཏེ་ཧེ་མ་སློབ་གྲྭ་གཉིས་ནང་བློ་གསར་སློབ་རིམ་ལས་སློབ་རིམ་10པ་ཚུན་དང་སློབ་གྲྭ་གཅིག་ནང་བློ་གསར་སློབ་རིམ་ལས་སློབ་རིམ་12པ་ཚུན་དེ་ལས་གཞན་མི་སློབ་གྲྭ་གཅིག་ནང་བློ་གསར་སློབ་རིམ་ལས་སློབ་རིམ་བརྒྱད་ཚུན་ཡོདཔ་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཡོངས་འབྲེལ་ནང་སྦེ་ཤེས་ཡོན་དང་འབྲེལ་བའི་གི་བརྗོད་དོན་གུ་ལུ་ཡོན་ཏན་སྤེལ་མི་ཨེ་ཌུ་ཀེར་སི་ཀིལ་ཟེར་མི་གི་ཡོངས་འབྲེལ་འདི་རྒྱལ་ས་ལུ་ཁ་ཙ་སྒོ་འབྱེད་འབད་ཡོདཔ་ཨིན། ཏེ་ཡོངས་འབྲེལ་འདི་ནང་ལུ་སྲུང་ལྷག་ནི་གི་གློག་བརྙན་དང་སེམས་བསྐྱེད་ཀྱི་རིམ་ཐོན་སྲུང་ཏེ་དེ་ལས་ཨ་ལུའི་སྤྲོ་གླུ་དང་རྩེདམོ་རྩེ་ནི་ཚུ་ཚུད་ཡོདཔ་ཨིན་མས། ཏེ་དེ་ཚུ་ག་ར་རྫོང་ཁའི་ནང་ལུ་སྦེ་བཟོ་སྟེ་ཡོདཔ་ཨིན་མས། ཏེ་ད་རིས་ནངས་པ་མི་སྡེ་བརྡ་བརྒྱུད་ཀྱི་ནང་ལུ་ཏེ་ཕྱི་རྒྱལ་གྱི་ཁ་སྐད་ཚུ་དར་ཁྱབ་འགྱོ་དོ་ཡོད་མི་དང་བསྟུན་ཏེ་ཡོངས་འབྲེལ་འདི་གིས་ཨ་ལུ་ཚུ་ལུ་ཏེ་འབྲུག་པའི་སྐད་ཡིག་གི་ཐོག་ལས་ཡོན་ཏན་ཚུ་སྤེལ་ནི་རྩིས་རྐྱབ་ཨིན་མས། ཏེ་ཡོངས་འབྲེལ་འདི་ཨའི་བི་ཨེསི་སི་ཊུ་ཌི་ཡོ་གིས་བཟོ་ཡོདཔ་ད་ཡོངས་འབྲེལ་ནང་གི་ནང་དོན་ཚུ་ཏེ་འབྲུགཔ་100ལྷགཔ་ཅིག་གིས་བཟོ་བཟོ་ཚུ་ཨིན་མས། ཏེ་ཡོངས་འབྲེལ་བཟོ་མི་ཚུ་གིས་བཤད་མི་ནང་ཤུལ་ལས་ཡོངས་འབྲེལ་འདི་གིས་ཏེ་ཁྱད་རིག་དང་ལག་རྩལ་ཏེ་དེ་ལས་རིག་རྩལ་དང་འབྲེལ་བའི་གི་སློབ་སྦྱོང་གི་ཏེ་ནང་དོན་ཚུ་ཡང་བྱིན་འོང་ཟེར་ཨིན་མས། ཏེ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ལག་ལེན་འཐབ་མི་ཚུ་གིས་ཟླ་རིམ་བཞིན་དུ་སྤྱོད་འཐུས་ཉུང་ཤོས་ར་ཏེ་དངུལ་ཀྲམ་299རེ་སྤྲོད་དགོ་ནི་ཨིན་མས། ཏེ་ལས་སྡེ་འདི་གི་ནང་དོན་ཚུ་ཤུལ་མའི་ཟླཝ་ནང་ལས་འགྲུལ་འཕྲིན་རིམ་ལུགས་དང་ཏེ་ཡོངས་འབྲེལ་འཆར་སྒོ་གི་ནང་ལས་ཐོབ་ཚུགས་ནི་ཨིན་མས། Educare Skill is a little bit different from the OTT platform. ཨེ་ཌུ་ཀེར་སི་ཀིལ་ད་རེས་ནངས་པ་ཡོད་མི་ཡོངས་འབྲེལ་ནང་སྦེ་གློག་བརྙན་ལྟ་ནིའི་ཞབས་ཏོག་ཚུ་དང་ཨ་ཙི་མི་འདྲ། ང་བཅས་ཀྱི་ཡོངས་འབྲེལ་ནང་ཨ་ལུ་ཚུ་ལུ་ཤེས་ཡོན་སྤེལ་ནིའི་ནང་དོན་ཚུ་ཡོད། ཏེ་ཨེ་ཌུ་ཀེར་སི་ཀིལ་འདི་གཞུང་གིས་འགོ་བཙུགས་ཏེ་ཡོད་མི་ལས་རིམ་ཚུ་ལུ་ལྷན་ཐབས་དང་རྒྱབ་སྐྱོར་འབད་ནི་གི་རྩིས་ཨིན། From our side, lah. So by doing so, so we will also be able to contribute towards the overall, the national interest. མི་དབང་མངའ་བདག་རིན་པོ་ཆེ་དགུང་ལོ་44བཞེས་པའི་གི་འཁྲུངས་སྐར་དུས་སྟོན་ལུ་ཏེ་རྒྱུན་མཐུད་སྦེ་ཁ་ཙ་ཧཱ་ཁྲོམ་ཁར་སྔོ་ལྗང་གི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་འགུལ་འདི་གིས་ཧཱ་གི་ས་ཆའི་གནས་སྟངས་དང་མཐུན་པའི་གི་ཁར་ལུ་ཏེ་བྱ་རྒྱུ་མེདཔ་ཧོ་ལྡེམ་ལྡེམ་སྦེ་སྡོད་མི་ཏེ་ཤིང་200ལྷགཔ་ཅིག་བཙུགས་ནི་གི་དཔའ་བཅམ་ཨིན་པས། ཏེ་ལས་འགུལ་འདི་དུས་ཅི་སྤྱི་ཟླ་4པའི་གི་ནང་ལུ་མཇུག་བསྡུ་ནི་ཨིནམ་ད་ཏེ་དེ་འཇིགས་མེད་གེ་སར་རང་བཞིན་སྲུང་སྐྱོབ་ས་གོ་དང་ཏེ་ཧཱ་གི་ནགས་ཚལ་གླིང་འཛིན་ཡིག་ཚང་གི་ནང་ལས་ཏེ་ཁྱད་རིག་གི་རྒྱབ་སྐྱོར་ཚུ་ལེན་ཏེ་རྫོང་ཁག་བདག་སྐྱོང་དང་ཏེ་ཁྲོམ་གྱི་མི་སེར་དེ་ལས་བདེ་སྲུངཔ་ཚུ་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཨིན་པས། ཧེ་མའི་ལོ་ཚུ་ནང་ལུ་ཏེ་རྒྱལ་ཁབ་ནང་ལུ་ཚལ་ལུ་གི་ནད་གཞི་ལུ་བརྟེན་ཏེ་ཚལ་ལུ་རྡོག་མ་ལེགས་ཤོམ་སྦེ་བཏབ་མ་བཏུབ་པར་ཡོདཔ་ལས་ཏེ་ཚལ་ལུ་འཛིན་སྐྱོང་འཐབ་ནི་གི་ལས་རིམ་ཅིག་བསམ་རྩེ་ལུ་འགོ་བཙུགས་ཏེ་ཡོདཔ་ཨིན་པས། ཏེ་ལས་རིམ་འདི་ལུ་བརྟེན་ཏེ་སྦེ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཏེ་བསམ་རྩེ་རྫོང་ཁག་སོ་ནམ་སྡེ་ཚན་དང་གཅིག་ཁར་མཉམ་འབྲེལ་འབད་དེ་ཏེ་ཚལ་ལུ་གི་ལཱ་འབད་མི་ཚུ་ལུ་ཆུ་སྤང་ནི་དང་ས་བཅུད་ཡོདཔ་སྦེ་བཟོ་ནི་ཏེ་དེ་ལས་གཞན་མི་ཐབས་ལམ་ཚུ་གི་སྐོར་ལས་སྟོན་བྱིན་ནུག། ཏེ་ལས་འགུལ་འདི་ད་རེས་བསམ་རྩེ་གི་རྒེད་འོག་དྲུག་གི་ནང་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། སྟོད་འབྲུག་རྒེད་འོག་ནང་སྐྱེས་ལོ་82ལང་མི་ལྕང་ང་ལགས་ཀྱིས་ཚལ་ལུ་གི་ལཱ་འབད་དེ་ར་ལོ་ཁལ་ལང་དོ་ཡོདཔ་ཨིནམ་ད་ཁོ་གིས་སླབ་མི་ནང་ད་རེས་ནངས་པ་ཚལ་ལུ་གི་ཐོན་ཤུགས་མར་ཕབ་འགྱོ་མི་དེ་གིས་ཁོང་གི་འཚོ་བ་སྐྱོང་ནི་ནང་ཐོ་ཕོགཔ་མས་ཟེར་བཤད་ཅི། ཚུ་ག་ཡི་བཙུགས་མི་འདི་ཅིག་ལས་ཨ་ཙི་རེ་འོང་ཡི། དེ་ལས་ཡང་སྔོན་མ་ཉོ་མི་གི་ས་ནི་ལས་པུ་ར་སྐོམ་སྟེ་ཡར་སོ་ཡི་ལགས། མར་གཙོ་བོ་འབད་ཞིནམ་ལས་དེ་ལས་ང་གིས་ནཱ་ཨེ་ཅི་ཀལ་ཚར་ལས་རི་ཕུར་བཏང་བཏངམ་ཨིན། ཡང་ང་གིས་ཚལ་ལུ་འདི་ཏེ་ལོ་གཅིག་ལས་ལོ་གཅིག་ལོ་གཅིག་ལས་ལོ་གཅིག་ཨ་ནི་སྦེ་འགྱོཝ་མས། ག་དེ་མེན་ན་ཟེརཝ་ད་ལུ་དེ་ལས་ད་མི་རམ་འདི་གིས་ད་ང་གིས་ཕར་རི་ཕུར་བཏང་གེ་ཟེར། ཏེ་ཚལ་ལུ་ཨ་ནི་རེ་ཨ་ནི་ལས་ཕོར་མ་ཚུགས་ལགས། བཏང་མ་ཚུགས་ལགས། ད་ཟ་འདི་འོང་ཡི་ལགས་ཟེར་འདི་གནམ་མེད་ས་མེད། དེ་འབདཝ་ད་ལུ་ད་ཚལ་སྦོམ་མེད་པར་ཆུང་ཀུ་མས་ལགས། ཨིན་རུང་ད་རེས་ནངས་པ་རྒེད་འོག་ཚུ་ནང་ལུ་ཚལ་ལུ་འཛིན་སྐྱོང་གི་ལས་རིམ་འགོ་བཙུགས་ཡོད་མི་དེ་གིས་མི་སེར་ཚུ་དེ་གིས་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། མང་ཆེ་ཤོས་ཀྱིས་ར་ང་བཅས་ཀྱི་འཛིན་སྐྱོང་འདི་འབད་ནི་འདི་ཨ་ནི་དཀོན་སུ་ཅིག་མས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་རེས་ཀྱི་ནང་ལུ་འདི་ཏེ་ང་བཅས་ཀྱི་འགྲེམས་སྟོན་ལགས། དང་པ་ར་ཤིང་གི་འཛིན་སྐྱོང་འདི་ག་དེ་སྦེ་འབད་ན། ཏེ་བཏོག་ཐངས་ག་དེ་སྦེ་ཨིན་ན། བཞག་དགོཔ་ག་ཅི་བཏོག་དགོཔ་ཨིན་ན། ཨ་ནི་ཚུ་ང་བཅས་ཀྱིས་ཁོང་ལུ་འགྲེམས་སྟོན་འབད་བྱིན་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་འཛིན་སྐྱོང་འབད་ཚར་ཞིནམ་ལས་དེ་ལས་ས་བཅུད་འདི་ཨ་ནི་ལེགས་བཅོས་འབད་དགོ་པས་ལགས། ཨ་ནི་ལེགས་བཅོས་འདི་ག་དེ་སྦེ་འབད་ནི་ཨིན་ན། ལས་འགུལ་དེ་གིས་ཚལ་ལུའི་ལཱ་འབད་མི་ཚུ་ལུ་ཚལ་ལུ་འཛིན་སྐྱོང་གི་རིག་རྩལ་དང་ཐབས་ལམ་ཚུ་གི་སྐོར་ལས་སྟོན་བྱིན་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་བསམ་རྩེ་ལུ་སའི་བརྟག་ཞིབ་འབད་མི་དང་འཁྲིལ་བ་ཅིན་དེ་སྒང་ས་བཅུད་ཉུང་སུ་ཡོདཔ་སྦེ་བརྟག་དཔྱད་བྱུང་ཡོདཔ་ལས་ལས་འགུལ་དེ་གིས་ཚལ་ལུའི་ལཱ་འབད་ནི་གི་དོན་ལས་སའི་བཅུད་ཡར་དྲག་གཏང་ནི་གི་དམིགས་གཏད་བསྐྱེད་དེ་འདུག། ད་ རུང་ཚལ་ལུའི་ལཱ་འབད་ས་ལས་ཆུ་མེད་པའི་དཀའ་ངལ་ཡོད་མི་ཚུ་ལུ་ཡང་ཆུ་དུང་དང་ཆུ་རྫས་རྐྱབ་ནི་དེ་ལས་ཟད་འགྲོ་མར་ཕབ་ཀྱི་ཆུ་བསགས་བཞག་ནི་གི་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་ལས་འགུལ་དེ་ལས་བརྟེན་ཏེ་གིས་སྦེ་བསམ་རྩེ་རྫོང་ཁག་ནང་ལུ་ཚལ་ལུ་གི་ལཱ་འབད་མི་རྒེད་འོག་དྲུག་ལྷགཔ་ཅིག་ལུ་ཕན་ཐོགས་འབྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཏེ་སྐྱེས་ལོ་14ལང་མི་བུཚ་ཅིག་རྒྱ་གར་ཀོལ་ཀ་ཏ་ལུ་ཏེ་སྨན་བཅོས་འབད་ནི་གི་དོན་ལས་མ་དངུལ་ཞལ་འདེབས་བསྡུ་མི་དེ་དེ་འཕྲོ་ལས་ར་བཀག་ཆ་འབད་དེ་བཞག་ནུག། དེ་ཡང་ཏེ་ད་ཚ་དྲོ་པ་ཁམས་ཅིག་ཁར་ལུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ནང་ལས་ཏེ་མ་དངུལ་ཞལ་འདེབས་བསྡུ་ཆོག་པའི་གི་ཡིག་ཆ་རྫུན་མ་བཟོ་སྟེ་བཙུགས་ཡོདཔ་ཨིན་པས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་ཏེ་ལས་ཁུངས་ཀྱིས་གནད་དོན་འདི་གི་སྐོར་ལས་ཧ་གོ་ཅི་ར་ཏེ་འབྲུག་གི་དངོས་རྫས་བཀག་སྡོམ་དང་དྲག་ཐོག་དབང་བཙོང་གི་ཏེ་མ་དངུལ་བཀག་ཐབས་ཀྱི་བཅའ་ཁྲིམས་2018ཅན་མ་དང་འཁྲིལ་དངུལ་འབྲེལ་ལས་ཁང་གི་ཏེ་འགོ་དཔོན་ཚུ་དང་འབྲེལ་བ་འཐབ་སྟེ་སྦེ་ཏེ་དངུལ་ཁང་གི་རྩིས་ཁྲ་འདི་དངུལ་བཙུགས་ནི་དང་བཏོན་ནི་ཚུ་མ་བཏུབ་སྦེ་བཟོ་ཡི་ཟེར་ཨིན་པས། ཏེ་ད་རུང་ལས་ཁུངས་ཀྱིས་གནད་དོན་འདི་ངལ་གསོ་གི་དུས་ཚོད་འདི་མཇུག་བསྡུ་ཅི་ར་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་སྦེ་ཏེ་རྩིས་ཁྲ་ཨང་འདི་ནང་མ་དངུལ་ག་དེ་ཅིག་འཛུལ་ཡི་ག་དང་ཏེ་ག་དེ་ཅིག་བཏོན་ནུག་ག་གི་ཞིབ་དཔྱད་ཚུ་འབད་འོང་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་ལས་ཁུངས་འདི་ནང་ལུ་དེ་བཟུམ་མའི་གི་གནད་དོན་ཁག་གསུམ་སྙན་ཞུ་འབད་ནུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ནུབ་དེ་ལས་ཏེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཁཝ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ཕྱོགས་ཁ་ཐུག་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་དང་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་དོན་གཉེར་སྤོ་ནི་དང་གཉེན་རྐྱབ་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི། ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། ས་ཐག་རིང་སར་ལམ་འགྲུལ་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་དང་པའི་ཚེས་15ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་ཏེ་སྐར་མ་49ལས་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི། གཉེན་རྐྱབ་ནི་དང་ཀླུ་མཆོད་ནི། གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་3པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམས་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རླབས་ཆེན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ། ཁྱད་པར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ནད་མུག་འཁྲུག་རྩོད་ཚུ་ཞི་སྟེ་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་རང་ཟླ་དང་པའི་ཚེས་17ལས་19། སྤྱི་ཟླ་2པའི་སྤྱི་ཚེས་26ལས་28ཚུན་གསར་སྤང་འོད་གསལ་ཆོས་གླིང་ལུ་སྦེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཐོག་རྫོགས་པ་ཆེན་པོ་ཀློང་ཆེན་སྙིང་ཐིག་རྩ་གསུམ་གྱི་དབང་ལུང་དང་སྙིང་ཐིག་གི་སྔོན་འགྲོའི་ལུང་གཞན་སྡུག་བསྔལ་རང་གྲོལ་སོགས་དུས་ཚོད་དང་བསྟུན་གནང་ནི་ཨིནམ་ལས་དད་ལྡན་སེར་སྐྱ་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླ་མ་གུ་རུ་མཁྱེན་བརྩེ་འོད་ཟེར་དང་གཅིག་ཁར་17613517དང་མཁན་པོ་ངག་དབང་ཡོངས་རྫོགས་དང་གཅིག་ཁར་77668564། དེ་ལས་སློབ་འགྱུར་མེད་སངས་རྒྱས་དང་གཅིག་ཁར་17993609དང་སློབ་ཡེ་ཤེས་དབང་ཕྱུག་དང་གཅིག་ཁར་17882171གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་21གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་ཚེས་13ལས་15་སྤྱི་ཟླ་གཉིས་པའི་སྤྱི་ཚེས་22ལས་24ཚུན་ཉིནམ་གསུམ་གྱི་རིང་དཔལ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་བསམ་རྩེ་རབ་སྡེ་བླམ་གནས་བརྟན་དང་ཁྲོས་མི་བླམ་དབང་ཕྱུག་དབུ་བཞུགས་ཐོག་རྒྱལ་བློན་འབངས་གསུམ་དང་སྒོས་སུ་འགྲོ་བ་སེམས་ཅན་ག་ར་གི་དོན་ལུ་དམིགས་ཏེ་བསམ་རྩེ་བདུད་འཇོམས་མཆོད་ཁང་ནང་སྦེ་ཁྲོས་མི་ཚོགས་འབུམ་བསགས་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་རྣམས་ཐུགས་སྨོན་གནང་བ་དང་གསོལ་ཚོགས་རེ་དྲངས་པར་བྱོན་གནང་ཟེར་ཁྲོས་མི་ཉམས་ལེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་ཨོ་རྒྱན་རྣམ་གྲོལ་གླིང་དགོན་པ་ལུ་ལོ་ལྟར་ཚེས་10འདི་རང་ཟླ་དང་པའི་ཚེས་13ལས་16་སྤྱི་ཟླ་གཉིས་པའི་སྤྱི་ཚེས་22ལས་25ཚུན་ཉིན་གྲངས་བཞིའི་རིང་པད་གླིང་འགྱིང་གསུམ་དང་བར་དོ་མང་འཆམ་གུ་རུ་མཚན་བརྒྱད་དང་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་གཉིས་པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་གསུམ་པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་0232360000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་སྤྱི་ལོ་2011གི་སྤྱི་ཟླ་11པའི་ནང་ཇ་པཱན་རྒྱལ་ཁབ་ནང་ལུ་གཟིགས་སྐོར་གནང་ཡོདཔ་ཨིན། གཟིགས་སྐོར་འདི་ཡང་ཇ་པཱན་གྱི་མི་དབང་རྒྱལཔོ་ཨ་ཀི་ཧི་ཏོ་དང་རྒྱལམོ་མི་ཅི་ཀོ་གཉིས་ཀྱིས་མགྲོན་བརྡ་ཕུལ་བཞིན་དུ་ཨིན་པས། ཏེ་འབྲུག་པའི་རྒྱལ་བརྒྱུད་ཀྱིས་ཇ་པཱན་ལུ་གཟིགས་སྐོར་གནང་མི་འདི་འགོ་དང་པ་འབདཝ་ལས་གཟིགས་སྐོར་འདི་གལ་གནད་ཅན་ཅིག་ཨིན་པས། རྒྱལ་རབས་ཅན་གྱི་གཟིགས་སྐོར་འདི་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་དེ་སྦེ་མི་ལོ་25འཁོར་བའི་གི་དུས་སྟོན་དང་འབྲེལ་ཏེ་ཨིན་པས། སྤྱི་ཟླ་11པའི་གི་སྤྱི་ཚེས་15ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ན་རི་ཏ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཕེབས་གནང་ཡི། དེ་ཁར་ལུ་མི་དབང་རྒྱལ་བཙུན་རྣམ་གཉིས་མགྲོན་གཉེར་གཙོ་འཛིན་དང་ཆེ་མཐོའི་འགོ་དཔོན་ཚུ་གིས་སྦེ་ཕེབས་བསུ་ཞུ་ཡི། ཏེ་ད་རུང་དེ་ཁར་ལུ་འབྲུག་ལུ་ཇ་པཱན་གྱི་གཞུང་ཚབ་ཡང་ཡོདཔ་ཨིན། སྤྱི་ཟླ་11པ་འདི་ཇ་པཱན་ལུ་གནམ་སེར་ཁ་གི་དུས་ཚོད་དགའ་ཏོག་ཏོ་ཅིག་ཨིན་པའི་ཁར་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་ཞུ་ནི་གི་དོན་ལས་ཁྲོམ་ཚུ་ནང་ལས་ཕར་རྒྱལ་ཁབ་གཉིས་ཀྱི་རྒྱལ་དར་འདི་ཚུ་འཕྱར་ཏེ་ཡོད་ནི་དེ་གིས་ས་གནས་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཨ་ཀ་ས་ཀ་ཕོ་བྲང་ནང་ལུ་གདན་འདྲེན་ཞུ་ཡི། ཨ་ཀ་ས་ཀ་ཕོ་བྲང་འདི་སྤྱི་ལོ་1909གི་ལོ་ལུ་རྒྱལ་སྲིད་ཀྱི་ཕོ་བྲང་སྦེ་བཞེངས་ཏེ་ཡོདཔ་ད་ད་རེས་མངའ་སྡེ་གི་དགོན་ཆེན་སྦེ་ལག་ལེན་འཐབ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གིས་ཇ་པཱན་གྱི་སྲིད་བློན་ཡོ་ཤི་ཧི་རོ་ནོ་ད་དང་ཁོ་གི་ཨམ་ཧི་ཏོ་མི་ནོ་ད་གཉིས་ལུ་མཇལ་འཕྲད་གནང་ཡི། དེ་ཁར་ལུ་མི་དབང་རྒྱལ་བཙུན་ཡང་བཞུགས་གནང་ཡི། དེ་གི་སྐབས་ལུ་མི་དབང་མངའ་ཞབས་མཆོག་དང་སྲིད་བློན་གཉིས་ཀྱིས་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་ལེགས་ཤོམ་ཡོད་མི་ལུ་ཐུགས་ངལ་རངས་ཡོད་ལུགས་དེ་ཚུ་གསུངས་གནང་ནུག། ད་རུང་མི་དབང་མངའ་ཞབས་མཆོག་དང་སྲིད་བློན་གཉིས་ཀྱིས་ད་རེས་ཡོད་མི་མཐུན་ལམ་དང་མཉམ་འབྲེལ་དེ་ཚུ་ད་ལས་ཕར་འབད་རུང་རྩ་བརྟན་བཟོ་གནང་ནི་གི་ཁས་ལེན་གནང་ཡོདཔ་ཨིན། གཟིགས་སྐོར་ཉིནམ་གཉིས་པའི་གི་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་རྒྱལ་པོའི་ཕོ་བྲང་ནང་ལུ་བྱོན་གནང་ཡི། དེ་ཁར་ལུ་སེལཕ་ཌི་ཕེནསི་ཕོརསི་དམག་སྡེ་གིས་མི་དབང་མཆོག་ལུ་བརྩི་སྲུང་ཞུ་ནི་གི་དོན་ལུ་གྲ་སྒྲིག་འབད་དེ་སྦེ་ཡོདཔ་ཨིན། ཏེ་ཇ་པཱན་གྱི་བརྡ་བརྒྱུད་བརྒྱ་ལས་བཅད་དེ་སྦེ་ཕོ་བྲང་དེ་ནང་ལུ་མི་དབང་རྒྱལ་བཙུན་རྣམ་གཉིས་བྱོན་ནི་གི་དོན་ལུ་སྒུག་སྟེ་སྦེ་སྡོད་ཡོདཔ་ཨིན། ཕོ་བྲང་དེ་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཇ་པཱན་གྱི་མི་དབང་རྒྱལ་པོའི་སྐུ་ཚབ་སྦེ་རྒྱལ་སྲས་ན་རུ་ཧི་ཏོ་གིས་བསུ་བ་འབད་ཡོདཔ་ཨིན། དེ་སྒང་ཇ་པཱན་གྱི་མི་དབང་རྒྱལཔོ་ཨ་ཀི་ཧི་ཏོ་འདི་སྨན་བཅོས་གནང་སྟེ་སྦེ་སྨན་ཁང་ནང་ལུ་བཞུགས་ཏེ་ཡོདཔ་ཨིན་པས། ཏེ་ཇ་པཱན་གྱི་སེལཕ་ཌི་ཕེནསི་ཕོརསི་དམག་སྡེ་གིས་མི་དབང་རྒྱལ་བཙུན་རྣམ་གཉིས་ལུ་དྲག་པོའི་བརྩི་སྲུང་ཞུ་ཡི། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་དྲག་པོའི་རུ་ཁག་ལུ་གཟིགས་ཞིབ་གནང་ཡི། དེ་གི་སྐབས་ལུ་ཇ་པཱན་གྱི་སློབ་ཕྲུག་དེ་ཚུ་གིས་རྒྱལ་ཁབ་གཉིས་ཀྱི་རྒྱལ་དར་གཡུགས་ཏེ་སྦེ་མི་དབང་མངའ་བདག་རིན་པོ་ཆེ་མཆོག་ལུ་བསུ་བ་ཞུ་ཡོདཔ་ཨིན། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་སྲིད་བློན་བརྩིས་ཏེ་སྦེ་འགོ་དཔོན་དེ་ཚུ་ལུ་གདོང་བསུ་གནང་ཡོདཔ་ཨིན། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་པོའི་ཕོ་བྲང་ནང་ལུ་སྦེ་རྒྱལ་སྲས་ན་རུ་ཧི་ཏོ་ལུ་མཇལ་འཕྲད་གནང་ཡི། ད་རུང་ཇ་པཱན་གྱི་མི་དབང་རྒྱལམོ་མི་ཅི་ཀོ་གིས་སྐུ་ངོ་བོ་སྦེ་ཨ་ཀ་ས་ཀ་ཕོ་བྲང་ནང་ལུ་བྱོན་ཞིནམ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་གཅིག་ཁར་ལུ་མཇལ་འཕྲད་ཞུ་ཡོདཔ་ཨིན། ཉིནམ་དེ་ལུ་མཐུ་དཔོན་ལྷན་ཚོགས་ཀྱི་གཙོ་འཛིན་དང་ཇ་པཱན་གྱི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ཀྱི་དོན་ལུ་གསོལ་སྟོན་ཅིག་འགོ་འདྲེན་འཐབ་སྟེ་སྦེ་ཡོདཔ་ཨིན། ཕྱི་རུ་ཁམས་ཅིག་ཁར་ལུ་མི་དབང་རྒྱལ་སྲས་ན་རུ་ཧི་ཏོ་གིས་མི་དབང་རྒྱལ་བཙུན་རྣམ་གཉིས་ཀྱི་དོན་ལུ་ཚོགས་ཐུན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་སྦེ་ཨ་ཀི་ཧི་ཏོ་གིས་གནང་མི་གི་གསུང་འཕྲིན་འདི་ རྒྱལ་སྲས་ན་རུ་ཧི་ཏོ་གིས་སྦེ་ལྷག་སྟེ་ཕུལ་ཡོདཔ་ཨིན། གསུང་འཕྲིན་འདི་ནང་ལུ་མི་དབང་རྒྱལཔོ་ཨ་ཀི་ཧི་ཏོ་གིས་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཇ་པཱན་ལུ་བྱོན་པ་ལེགས་སོ་ཡོད་ཟེར་གསུངས་ནུག། ད་རུང་མི་དབང་རྒྱལཔོ་ཨ་ཀི་ཧི་ཏོ་གིས་སྤྱི་ཟླ་གསུམ་པའི་གི་ནང་ལུ་ཇ་པཱན་ལུ་རང་བཞིན་གྱི་རྐྱེན་ངན་ས་ཡོམ་དང་རྒྱ་མཚོ་གི་རྦ་རླབས་འཁྲུགས་པའི་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གི་ཁ་ཐུག་ལས་ཇ་པཱན་གྱི་རེཌ་ཀོ་རོསི་སོ་སའི་ཊི་ལུ་གྲོགས་རམ་མཛད་གནང་ཡོད་མི་ལུ་བཀའ་དྲིན་དགའ་ཚོར་ཡོད་ལུགས་འདི་ཚུ་བཀོད་གནང་ནུག། མི་དབང་རྒྱལཔོ་ཨ་ཀི་ཧི་ཏོ་གིས་རང་བཞིན་གྱི་རྐྱེན་ངན་གྱི་ནང་ལུ་ཉམས་རྒུད་བྱུང་མི་ཚུ་གི་དོན་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་ཐིམ་ཕུག་ལུ་སྦེ་ཐུགས་གསོ་གི་ལས་རིམ་འདི་ཚུ་འགོ་འདྲེན་འཐབ་གནང་ཡོད་མི་གི་སྐོར་ལས་བཀོད་དེ་ཡོད་པ་གིས་མ་ཚད་ཉམས་རྒུད་བྱུང་མི་ཚུ་གི་དོན་ལས་འབྲུག་རྒྱལ་ཁབ་ནང་ལུ་མ་དངུལ་བསྡུ་ལེན་གྱི་ལས་རིམ་ཁག་ལེ་ཤ་འགོ་འདྲེན་འཐབ་སྟེ་ཡོད་མི་ཚུ་གི་སྐོར་ལས་གསུངས་གནང་ནུག། 3月12日にはティンプー市内で国王陛下の主催により災害における犠牲者に対する追悼式が行われたほか、貴国の各地で追悼式やさまざまな募金活動が行われました。 མི་དབང་མངའ་བདག་རིན་པོ་ཆེ་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་གི་ཁ་ཐུག་ལས་ཇ་པཱན་གྱི་མི་དབང་སྐུ་འཁོར་འདི་ཚུ་ལུ་ལེགས་སྨོན་ཡོད་ལུགས་འདི་ཚུ་ཡང་གསུངས་གནང་ཡི། ད་རུང་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་རྩ་བརྟན་བཟོ་ནི་ནང་མི་དབང་འབྲུག་རྒྱལ་བཞི་པ་མཆོག་དང་ཇ་པཱན་གྱི་རྒྱལ་སྲས་ན་རུ་ཧི་ཏོ་གཉིས་ཀྱི་མཐུན་སྦྱོར་གྱི་སྐོར་ལས་གསུངས་གནང་ཡི། I would like to convey the prayers and good wishes of my father for their majesties and the imperial family. In doing so, I take the opportunity to acknowledge the pivotal role played by the personal bond between their majesties, Your Imperial Highness the Crown Prince and my father, in furthering the warm friendship between our two countries. Personally, I'd like to say that it's a special honor and happiness being here upon the invitation of their majesties so soon after our wedding. For it is to their majesties that Jetsun, my wife, and I will always look for inspiration and guidance during the course of our life together as we serve our nation. གཟིགས་སྐོར་ཉིནམ་གསུམ་པའི་གི་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་ Honorary Degree of Doctorate in Economics ཟེར་དཔལ་འབྱོར་ལས་དོན་གྱི་ནང་ལུ་མཁས་དབང་གི་གཟེངས་བསྟོད་བཞེས་གནང་ནི་གི་དོན་ལུ་སྐྱེ་བོ་གཙུག་ལག་སློབ་སྡེ་གི་ནང་ལུ་བྱོན་གནང་ཡི། མི་དབང་མཆོག་ལུ་མཁས་དབང་གི་གཟེངས་བསྟོད་ཕུལ་མི་དེ་མི་དབང་མཆོག་གིས་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་དང་གོང་འཕེལ་གྱི་ཕྱག་ལཱ་མཛད་གནང་ཡོད་མི་གི་ངོས་འཛིན་ལུ་ཨིན་པས། ད་རུང་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་གི་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་འཛམ་གླིང་ནང་ལུ་དར་ཁྱབ་མཛད་གནང་ཡོད་མི་ལུ་ཨིན་པས། ཏེ་སྐྱེ་བོ་གཙུག་ལག་སློབ་སྡེ་འདི་ཇ་པཱན་ལུ་ཡོངས་གྲགས་ཅན་གྱི་གཙུག་ལག་སློབ་སྡེ་རྙིང་ཤོས་ཅིག་ཨིན་པས། གཙུག་ལག་སློབ་སྡེ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་ལུ་མཁས་དབང་གི་གཟེངས་བསྟོད་འདི་གཙུག་ལག་སློབ་སྡེ་འདི་གི་གཙོ་འཛིན་གྱིས་སྦེ་ཕུལ་ཡོདཔ་ཨིན། འདི་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་སློབ་ཕྲུག་ཚུ་ལུ་གསུང་བཤད་གནང་ཡི། My dear students, I've been king but for 5 years. I can only tell you my thoughts and experiences and hope that you can take away something from it. I feel in such a world of great diversity and change, one thing is clear. The independence and detachment of an individual is growing. In a technologically advanced world, the need to build small, genuine human relationships is no longer strong. A global village we may have become, but with islands of individuals. We must care about what happens to this earth. That requires something more than leadership, science and technology can offer. It requires values. སྐྱེ་བོ་གཙུག་ལག་སློབ་སྡེ་འདི་སྤྱི་ལོ་1858ལུ་གཞི་བཙུགས་འབད་དེ་སྦེ་ཡོདཔ་ཨིན་པས། ཏེ་གཙུག་ལག་སློབ་སྡེ་དེ་གིས་མཐོ་རིམ་ཤེས་ཚད་དང་མཐོ་རིམ་འོག་མ་གི་གནས་ཚད་ལུ་ལས་རིམ་ཁག་མ་འདྲཝ་25དེམ་ཅིག་གི་ནང་ལུ་སློབ་སྦྱོང་འདི་ཚུ་བྱིན་དོ་ཡོདཔ་ཨིན་པས། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་ཚོགས་ཁང་ཌའི་ཊི་ནང་ལུ་བྱོན་གནང་ཡི། དེ་ཁར་ལུ་མི་དབང་རྒྱལ་བཙུན་རྣམ་གཉིས་འཐུས་དཔོན་ལྷན་ཚོགས་ཀྱི་གཙོ་འཛིན་དང་ཚོགས་ཁང་གི་ཚོགས་དཔོན་དེ་ལས་ཆེ་མཐོའི་འགོ་དཔོན་ཚུ་གིས་སྦེ་བསུ་བ་ཞུ་ཡོདཔ་ཨིན། ཌའི་ཊི་ཟེར་མི་འདི་ཇ་པཱན་གྱི་ཁྲིམས་བཟོ་གི་ལྷན་སྡེ་མཐོ་ཤོས་ཅིག་ཨིན་པས། ཚོགས་ཁང་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་དང་འབྲུག་གཞུང་དེ་ལས་འབྲུག་པའི་གི་མི་སེར་ཚུ་གི་ཁ་ཐུག་ལས་ལེགས་སྨོན་ཡོད་ལུགས་འདི་ཚུ་གསུངས་གནང་ཡི། With my deep respects to His Majesty the Emperor, Her Majesty the Empress, and the people of Japan, I hereby accept with great humility this opportunity to address the Diet of the nation of Japan. Your Excellency, the Speaker of the House of Representatives, Your Excellency, the President of the House of Councillors, Your Excellency, the Prime Minister, Excellencies, members of this august gathering, ladies and gentlemen. I stand here before you, a young man in the presence of great wisdom, experience, and achievement, in an institution of such eminence and consequence in world history. There is little I can say to be of much use to you. On the contrary, it is I who shall take away so much from this historic moment, and for this I remain eternally grateful. Following the devastating earthquake and tsunami in March, it was deeply moving to see so many Bhutanese visit temples and monasteries around the country, offering butter lamps in their humble yet genuine efforts to provide comfort and support to the Japanese people. I myself remember watching the news of the tsunami unfold, sitting helpless and unable to do anything. I have waited ever since to be able to say to you that I am deeply sorry for the pain and suffering of families who lost loved ones. མི་དབང་མངའ་བདག་རིན་པོ་ཆེ་མཆོག་གིས་གསུང་བཤད་གནང་མི་ནང་ཁྱེད་ཀྱིས་ཇ་པཱན་རྒྱལ་ཁབ་འདི་ནང་ལུ་ས་ཡོམ་གྱི་རྐྱེན་ལས་བརྟེན་ཏེ་སྦེ་རྒྱ་མཚོ་གི་རྦ་རླབས་འཁྲུགས་པ་ལུ་བརྟེན་རྐྱེན་ངན་དེ་བཟུམ་ཅིག་བྱུང་སྟེ་སྦེ་མྱ་ངན་ཕོག་སྟེ་ཡོད་མི་ཚུ་སངས་ནི་དང་དེ་ལས་གནས་སྟངས་འདི་ཚུ་ག་ཨིནམ་སྦེ་བཟོ་ནི་ཨིན་མི་གི་ནང་ལུ་བློ་གཏད་དང་རྒྱབ་སྐྱོར་འདི་ཚུ་ག་ཅི་བཟུམ་ར་འབད་དགོཔ་ཡོད་དེ་འབད་རུང་ང་བཅས་འབྲུག་པའི་མི་སེར་དང་ང་ར་གི་ཁ་ཐུག་ལས་འབད་ཆོག་ཆོག་ར་ཨིན་ཟེར་གསུངས་ཡི། Stronger and greater from such adversity, it is Japan and her people. Of this I am confident. Your Excellencies, Bhutan is but a small Himalayan nation of about 700,000 people. The country's enchanting physical characteristics, coupled with a richly compelling history, defines every fiber of the Bhutanese character. It is a beautiful country, and in spite of its geographical size, across the length and breadth of its varied topography lies scattered numerous temples, monasteries, and forts, reflecting the spirituality of generations of Bhutanese. Our environment remains pristine, and our culture and traditions strong and vibrant. Bhutanese continue to live lives of simplicity and modesty that foster a deep sense of harmony among our people, as we've done so for centuries. Today, in this fast-changing world, I'm most proud of the manner in which we live in a caring society, where our people value harmony above all, where our youth have exceptional talent, courage, and grace, and are guided by the values of their forefathers. ད་རུང་མི་དབང་མངའ་བདག་རིན་པོ་ཆེ་མཆོག་གི་གསུང་བཤད་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་དང་མི་སྡེ་གི་གནས་སྟངས་དེ་ལས་ཧེ་མ་ལས་དར་ཁྱབ་སོང་སྟེ་ཡོད་པའི་སྔར་སྲོལ་གྱི་ལམ་ལུགས་སྲོལ་བཟང་པོ་ཡོད་མི་འདི་ཚུ་དང་ང་བཅས་འབྲུག་པའི་གི་ན་གཞོན་བུ་ཚ་དང་བུམོ་ཚུ་ག་ནི་བ་ལྕོགས་གྲུབ་དང་ལྡནམ་སྦེ་ཡོད་པའི་གི་སྐོར་ལས་གསུངས་པ་གིས་མ་ཚད་ད་རེས་ཇ་པཱན་རྒྱལ་ཁབ་ཀྱི་ ང་བཅས་འབྲུག་ལུ་གྲོགས་རམ་དང་རྒྱབ་སྐྱོར་མཛད་གནང་མི་དེ་གིས་ཕན་ཐོགས་སྦོམ་ར་བྱུང་སྟེ་ཡོད་པའི་སྐོར་ལས་གསུངས་གནང་ཡི། And Your Excellencies, if you permit me, I would like to say something very short in Dzongkha. ཇ་པཱན་རྒྱལ་ཁབ་ནང་ལུ་རྒྱལཔོ་དང་རྒྱལམོ་སྐུ་ཚེ་ཞབས་པད་བརྟན་འཕྲིན་ལས་དར་ཞིང་རྒྱས། རྒྱལ་ཁབ་དང་ཏེ་མི་སེར་ག་ར་བདེ་སྐྱིད་ཀྱི་ངང་ལུ་བསྐལ་པ་མ་སྟོངས་ཀྱི་བར་དུ་དགའ་ཏོག་ཏོ་སྐྱིད་ཏོང་ཏོ་ཏེ་སྒྲིང་སྒྲིང་ལེགས་ཤོམ་སྦེ་སྡོད་པའི་གི་བཀྲ་ཤིས་སྨོན་ལམ་ཡོད། Your Excellencies, this is a little prayer that I've just said. Prayers that Japan and its people will always experience peace, stability, harmony, and will be blessed with prosperity as the years go by. Thank you very much for giving me this opportunity. Thank you. མི་དབང་རྒྱལ་བཙུན་རྣམ་གཉིས་ཀྱིས་མེ་ཇི་ཇིང་གུ་ཤིན་ཏོ་གི་ལྷ་ཁང་ནང་ལུ་ཡང་བྱོན་གནང་ཡི། མི་དབང་རྒྱལ་བཙུན་རྣམ་གཉིས་དེ་ཁར་ལུ་ཕེབསཔ་ད་ཤིན་ཏོ་གི་གཙོ་འཛིན་གྱིས་སྦེ་ཕེབས་བསུ་ཞུ་ཡོདཔ་ཨིན། ལྷ་ཁང་ནང་ལུ་མི་དབང་རྒྱལ་བཙུན་རྣམ་གཉིས་ཀྱིས་ཤིན་ཏོ་གི་ལྷ་ཚོགས་ལུ་ཐུགས་སྨོན་འདི་ཚུ་ཕུལ་གནང་ཡི། མེ་ཇི་ཇིང་གུ་ཤིན་ཏོ་གི་ལྷ་ཁང་འདི་མི་དབང་རྒྱལཔོ་མེ་ཇི་དང་ཁོ་གི་གསང་ཡུམ་མི་དབང་རྒྱལམོ་ཤོ་ཀེན་གཉིས་ལུ་རྒྱུ་མཐུད་སྦེ་བཞེངས་ཡོདཔ་ཨིན་པས། མི་དབང་རྒྱལ་བཙུན་རྣམ་གཉིས་ལྷ་ཁང་འདི་ནང་ལས་ཕྱི་ཁར་བྱོན་པའི་སྐབས་ཇ་པཱན་གྱི་ཨ་ལོ་ཚུ་བརྩིས་ཏེ་སྦེ་མི་བརྒྱ་ཕྲག་ལས་བཅད་དེ་མི་དབང་རྒྱལ་བཙུན་རྣམ་གཉིས་མཇལ་ནི་གི་དོན་ལས་སྤུངས་ཏེ་ཡོདཔ་ད། མི་དབང་རྒྱལ་བཙུན་རྣམ་གཉིས་ཀྱིས་ཡང་མི་སེར་འདི་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་སྦེ་གསུང་གྲོས་གནང་ཡི། འདི་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཀོ་ཏོ་ཀཱན་ཇུ་ཌོ་ཨིན་སི་ཊི་ཊིའུཊ་གི་ནང་ལུ་གཟིགས་ཞིབ་གནང་ཡི། ཏེ་དཔེ་ཁང་འདི་ནང་ལུ་ཡོད་པའི་ཨ་ལོ་ཚུ་གིས་ཇུ་ཌོ་གི་སྦྱོང་བརྡར་དང་དེ་ལས་འཐབ་ནི་གི་རིག་རྩལ་འདི་ཚུ་གི་སྐོར་ལས་འགྲེམས་སྟོན་ཅིག་ཡང་སྤྱན་འབུལ་ཞུ་ཡི། སྤྱི་ལོ་1882ལུ་གཞི་བཙུགས་འབད་དེ་གི་སྦེ་ཡོད་མི་ཀོ་ཏོ་ཀཱན་ཇུ་ཌོ་ཨིན་སི་ཊི་ཊིའུཊ་འདི་འཛམ་གླིང་ནང་གི་ཇུ་ཌོ་གི་ལྟེ་བ་ཨིན་པས། ཕྱི་རུ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་དང་འབྲུག་གི་སྤྱི་ཚོགས་མཐུན་གཞི་ཚོགས་པ་དང་ཇ་པཱན་དང་འབྲུག་གི་མཐུན་འབྲེལ་ཚོགས་པ་དེ་ལས་ཇ་པཱན་ལུ་འབྲུག་གི་དོན་གཅོད་སྐུ་ཚབ་དང་འབྲུག་གི་མཐུན་གཞི་ཚུ་གིས་འགོ་འདྲེན་འཐབ་སྟེ་ཡོད་པའི་གི་བསུ་སྟོན་གྱི་ལས་རིམ་ནང་ལུ་བྱོན་གནང་ཡི། ཏེ་དེ་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་ཇ་པཱན་གྱི་མི་སེར་ཚུ་གི་ཁ་ཐུག་ལས་བསུ་བ་མ་བཏུབ་བཏུབ་སྦེ་ཕུལ་མི་འདི་ལུ་བཀའ་དྲིན་དགའ་ཚོར་ཡོད་ལུགས་འདི་ཚུ་གསུངས་གནང་ཡི། My wife and I, we received one of the most heartwarming welcome. People have given us nothing but support, love, and affection to a point where we feel emotional about it. And from my part, I pledge complete loyalty and dedication to ensuring that Bhutan and Japan's relationship blossoms as the years go by. There's so many of you here. What I would actually want to do is to hug each and every single one of you. Honestly, in show of appreciation for everything that you've done. ད་རུང་མི་དབང་མངའ་བདག་རིན་པོ་ཆེ་མཆོག་གིས་ཚོགས་ཐེངས་ཀྱི་ལས་རིམ་འདི་ནང་ལུ་འཛོམས་ཏེ་ཡོད་མི་ཧེ་མ་ང་བཅས་འབྲུག་རྒྱལ་ཁབ་འདི་ནང་ལུ་གོང་འཕེལ་ཡར་རྒྱས་ཀྱི་ལས་རིམ་ཚུ་ནང་ལུ་ས་གནས་ཐེམ་ཐད་ཀར་དང་མཐའ་ཟུར་འདི་ཚུ་ནང་ལས་ཕར་ཕྱག་ལཱ་མཛད་གནང་ཡོད་མི་དེ་གིས་གོང་འཕེལ་དང་གྲུབ་འབྲས་སྦོམ་སྦེ་ར་བྱུང་བ་གིས་མ་ཚད་སེམས་ཀྱི་གཏིང་ལས་ར་ཁོང་འཐུས་མི་ཚུ་གིས་སྤྲོ་བ་དང་བརྩོན་ཤུགས་བསྐྱེད་དེ་སྦེ་ཕྱག་ལཱ་མཛད་གནང་མི་དེ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་གསུངས་གནང་ཡི། And I genuinely mean what I was saying. I do want to hug you, and since that is not possible, symbolically, I would like to hug my wife. This represents the love and affection that I hold for you. འདི་གི་ནངས་པ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཧྥུ་ཀུ་ཤི་མ་ལུ་མ་བྱོན་པའི་གི་ཧེ་མ་ཇ་པཱན་གྱི་རྒྱལ་སྲས་ན་རུ་ཧི་ཏོ་དང་མི་དབང་རྒྱལམོ་མི་ཅི་ཀོ་གཉིས་ཀྱིས་སྦེ་སྐུ་ངོ་སྦེ་ཞབས་སྐྱེལ་ཕུལ་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཧྥུ་ཀུ་ཤི་མ་ལུ་ཤིན་ཀན་སེན་བུ་ལེཊ་ཊེན་གྱི་ནང་ལུ་སྦེ་བྱོན་ཡོདཔ་ཨིན། ཧྥུ་ཀུ་ཤི་མ་འདི་ཇ་པཱན་ལུ་མངའ་སྡེ་ཕྱུག་ཤོས་ཅིག་ཨིནམ་ད་མངའ་སྡེ་འདི་ཇ་པཱན་གྱི་སོ་ནམ་གྱི་ས་གོ་གཙོ་བོ་ཅིག་ཨིན་པས། The King and Queen Consort of Bhutan have expressed ཏེ་མི་དབང་རྒྱལ་བཙུན་རྣམ་གཉིས་མངའ་སྡེ་འདི་ནང་ལུ་བྱོན་མི་གི་སྐོར་ལས་བརྡ་བརྒྱུད་རྒྱང་བསྒྲགས་དང་གསར་ཤོག་དེ་ལས་ཡོངས་འབྲེལ་འདི་ཚུ་གི་ནང་ལས་ཕར་སྙན་ཞུ་དར་ཁྱབ་སྦོམ་སྦེ་ར་འགྱོ་སྟེ་སྦེ་ཧྥུ་ཀུ་ཤི་མ་སི་ཊེ་ཤཱན་ནང་ལུ་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་ཕུལ་ནི་གི་དོན་ལུ་མི་སྟོང་ཕྲག་ལས་བཅད་དེ་སྦེ་སྒུག་སྡོད་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ཧྥུ་ཀུ་ཤི་མ་སི་ཊེ་ཤཱན་ནང་ལུ་ཕེབས་པའི་གི་སྐབས་ཧྥུ་ཀུ་ཤི་མ་གི་མངའ་སྡེ་གི་སྤྱི་ཁྱབ་ཀྱིས་སྦེ་ཕེབས་བསུ་ཞུ་ཡི། མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་དང་པ་ར་ས་ཀུ་ར་གའུ་ཀ་གཞི་རིམ་སློབ་གྲྭ་ནང་ལུ་གཟིགས་ཞིབ་གནང་ཡི། དེ་ཁར་ལུ་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་ཞུ་ནི་གི་དོན་ལུ་ཁྲོམ་ཁ་ལས་ཕར་སློབ་ཕྲུག་དེ་ཚུ་གི་ཕམ་ཚུ་བརྩིས་ཏེ་སྦེ་མི་སྟོང་ཕྲག་ལས་བཅད་དེ་སྦེ་གྱལ་གནང་སྟེ་སྡོད་ནུག། ཏེ་སློབ་གྲྭ་དེ་ནང་ལུ་མི་དབང་རྒྱལ་བཙུན་རྣམ་གཉིས་སློབ་ཕྲུག་ཨ་ལུ་ཚུ་གིས་དགའ་སྤྲོ་གི་ཐོག་ལས་སྦེ་ཕེབས་བསུ་ཞུ་ཡི། 今日は国王様、王妃様をお迎え དེ་ཁར་ལུ་སློབ་ཕྲུག་ཚུ་གིས་མི་དབང་རྒྱལ་བཙུན་རྣམ་གཉིས་ལུ་བྱོན་པ་ལེགས་སོ་ཞུ་བའི་གི་ཤུལ་ལས་ཧེ་མ་རྒྱ་མཚོ་གི་རྦ་རླབས་འཁྲུགས་པའི་གི་སྐབས་ཉམས་རྒུད་བྱུང་སྟེ་ཡོད་མི་ཅིག་གིས་བརྩམས་ཏེ་ཡོད་མི་གི་ཞབས་བྲོ་འཁྲུལ་སི་སི་ཅིག་ཡང་འཐེན་ཏེ་སྦེ་ཕུལ་ཡི། ད་རུང་སློབ་ཕྲུག་ཚུ་གིས་ཇ་པཱན་གྱི་ཉ་རོཔ་ཚུ་གི་ཞབས་ཁྲ་ཡོ་ས་ཀོའི་ཟེར་མི་འདི་ཡང་ཕུལ་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་སློབ་ཕྲུག་འདི་ཚུ་དང་གཅིག་ཁར་ལུ་དུས་ཡུན་རིངམོ་སྦེ་མཇལ་འཕྲད་མཛད་གནང་ཡི། སློབ་གྲྭ་འདི་ནང་ལུ་སྤྱི་ཟླ་གསུམ་པའི་གི་ནང་ས་ཡོམ་དང་རྒྱ་མཚོ་གི་རྦ་རླབས་འཁྲུགས་པའི་གི་སྐབས་ཉམས་རྒུད་བྱུང་སྟེ་གི་སྦེ་ཡོད་མི་སློབ་ཕྲུག་40ལྷགཔ་ཅིག་ཡང་ཡོདཔ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་འདི་ཁར་འཛོམས་ཏེ་གི་སྦེ་ཡོད་མི་སློབ་ཕྲུག་འདི་ཚུ་ལུ་གསུང་ཅིག་བཏང་གནང་ཡི། Do you all know that dragons exist? 竜見たことありますか？ Okay, how many of you all think dragons exist? 存在すると思ってる人、手挙げてください。 Okay, do you think dragons drink water? 竜は水を飲むでしょうか？ How many of you all think dragons drink water? はい、水を飲むと思ってる方、手を挙げてください。 Dragons feed on experiences. One of the reasons why I say there is a dragon is there is a dragon in each and every single one of us. So I share the story with all the young students in Bhutan, and I call the story Train Your Dragon. There is a dragon in each and every single person. ですから私たち一人一人の中に人格という竜が存在するんです。 And they become stronger and stronger over the years. そして、 And they must always be in control of that dragon. そして何よりも大切なことは、 Next time we come back to Japan, we promise to come and visit Mother Village. 今度日本に再び訪問するときは、またこの学校に来るということを約束したいと思います。 གཟིགས་ཞིབ་གནང་ཚར་བའི་གི་ཤུལ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་ཧ་ར་ག་མ་ཨོ་བྷ་མ་རྫོང་སྡེ་ནང་གི་གྲུ་ཆགས་ས་གི་ས་གནས་སོ་མ་པོརཊ་ནང་ལུ་ཡང་བྱོན་གནང་ཡི། རྫོང་སྡེ་འདི་སྤྱི་ཟླ་གསུམ་པའི་གི་ནང་རྒྱ་མཚོ་གི་རྦ་རླབས་འཁྲུགས་པའི་གི་སྐབས་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོད་པའི་གི་ས་གོ་ཅིག་ཨིན་པས། ཏེ་ས་གནས་འདི་ནང་ལུ་མི་གྲངས་160དེམ་ཅིག་ལུ་ཤི་རྐྱེན་དང་གཞན་མི་སྡོད་ཁྱིམ་500ལྷགཔ་ཅིག་མེདཔ་བཏང་སྟེ་སྦེ་ཡོདཔ་ཨིན་པས། ས་གནས་འདི་ནང་གི་མི་སེར་ཚུ་ས་ཡོམ་དང་རྒྱ་མཚོ་གི་རྦ་རླབས་ཀྱི་འཇིགས་སྣང་སངས་མ་ཚུགས་པར་ཡོད་དེ་ར་འབད་རུང་མི་སེར་བརྒྱ་ལས་བཅད་དེ་སྦེ་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་ཕུལ་ནི་གི་དོན་ལུ་འཛོམས་ཏེ་སྦེ་ཡོདཔ་ཨིན། སོ་མ་ཁྲོམ་ཚོགས་ཀྱི་ཁྲོམ་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ལུ་རྒྱ་མཚོའི་རྦ་རླབས་འཁྲུགས་པའི་གི་ཤུལ་ལས་གནོད་སྐྱོན་བྱུང་ཡོད་མི་དང་མི་ཚུ་ལུ་སྟབས་མ་བདེཝ་ཐོན་ཡོད་མི་འདི་ཚུ་གི་སྐོར་ལས་སྙན་ཞུ་འདི་ཚུ་ཕུལ། ཏེ་ཨམ་ཅིག་གིས་རྒྱ་མཚོའི་རྦ་རླབས་འཁྲུགས་པའི་གི་ཤུལ་ལུ་མོ་གི་སྡོད་ཁྱིམ་གྱི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་ཡང་བསྟུན། 涙が出る、涙が出る。 རྐྱེན་ངན་བྱུང་བའི་ཤུལ་ལས་ང་ལུ་ཡོད་རུང་མེད་རུང་ཨ་ནི་ཤུལ་འདི་ར་ཨིན། འདི་ཚུ་མཐོངམ་ད་མིག་ཆུ་ཡང་རང་དབང་མེད་པར་ཤོརཝ་མས། ありがとうね。ハッピー。 ཨིན་རུང་ད་རེས་མི་དབང་རྒྱལ་བཙུན་རྣམ་གཉིས་ཀྱི་ཞལ་མཇལ་བའི་སྐབས་ངེ་གི་སྡུག་བསྔལ་ཚུ་ག་ར་ཚར་གཅིག་བརྗེད་ར་བརྗེད་སོ་ཡི། ང་གནམ་མེད་ས་མེད་སེམས་དགའ་ཡི། ད་རུང་ཨམ་འདི་གིས་མི་དབང་རྒྱལ་བཙུན་རྣམ་གཉིས་ཀྱིས་རྫོང་སྡེ་འདི་ནང་ལུ་གཟིགས་ཞིབ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ལུགས་འདི་ཚུ་ཞུ་ཡི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱི་དབུ་བཞུགས་ཀྱི་ཐོག་ལས་འབད་དེ་མི་དབང་རྒྱལ་བཙུན་རྣམ་གཉིས་ཀྱིས་ རྒྱ་མཚོའི་རྦ་རླབས་ལུ་བརྟེན་ཏེ་སྦེ་ཉམས་རྒུད་བྱུང་སྟེ་ཡོད་མི་ཚུ་གི་དོན་ལུ་ཐུགས་སྨོན་འདི་ཚུ་ཡང་གནང་ཡི། མི་དབང་མངའ་ཞབས་མཆོག་གིས་ཕྱག་ཞུ་སྟེ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་དགོ་མི་འདི་ཡང་ཉམས་རྒུད་བྱུང་མི་ཚུ་གི་དོན་ལུ་དམིགས་བསལ་གྱི་གསུང་ཆོས་དང་ཐུགས་སྨོན་འདི་ཚུ་གནང་ནི་གི་དོན་ལུ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ས་གནས་འདི་ནང་ལུ་ས་ཆུ་བུམ་གཏེར་ཅིག་ཡང་བཙུགས་གནང་ཡི། དེ་གི་ཤུལ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་རང་བཞིན་གྱི་རྐྱེན་ངན་འདི་ཚུ་ལས་བརྟེན་ཏེ་སྦེ་ཉམས་རྒུད་བྱུང་ཡོད་མི་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་སྦེ་ཐུགས་གསོ་མཛད་གནང་ཡི། དེ་ལས་འདི་གི་ནངས་པ་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་ཧེ་མ་གི་རྒྱལ་ས་ལྟེ་བ་ཀིའོ་ཊོ་མངའ་སྡེ་གི་ནང་ལུ་གཟིགས་ཞིབ་གནང་ཡི། ཏེ་ད་རེས་མི་རློབས་འབུམ་14་དེ་ཅིག་ཡོད་མི་ཀིའོ་ཊོ་མངའ་སྡེ་འདི་ཇ་པཱན་ལུ་ཁྲོམ་ས་སྦོམ་ཤོས་བདུན་པ་ཨིན་པས། ཀིའོ་ཊོ་ལུ་མི་དབང་རྒྱལ་བཙུན་རྣམ་གཉིས་ཀྱིས་ཡུ་ནེ་སི་ཀོ་གི་འཛམ་གླིང་གི་སྲོལ་རྒྱུན་གྱི་ས་གོ་རོ་ཀོན་ཇི་གོལ་ཌེན་ཊེམ་པལ་གྱི་ནང་ལུ་གཟིགས་ཞིབ་གནང་སྟེ་སྦེ་ཐུགས་སྨོན་ཚུ་ཡང་ཕུལ་གནང་ཡི། ས་གནས་འདི་ནང་ལུ་ཆརཔ་རྐྱབ་སྟེ་ར་འབད་རུང་མི་དབང་རྒྱལ་བཙུན་རྣམ་གཉིས་མཇལ་ནི་གི་དོན་ལུ་མི་སེར་བརྒྱ་ལས་བཅད་དེ་སྦེ་གྱལ་གནང་སྟེ་སྦེ་སྒུག་སྡོད་ནུག། མི་དབང་རྒྱལ་བཙུན་རྣམ་གཉིས་ཀྱི་གཟིགས་ཞིབ་འདི་གི་སྐོར་ལས་ཇ་པཱན་གྱི་བརྡ་བརྒྱུད་ཚུ་གིས་ས་གནས་ཐེམ་ཐེ་ཁ་ལས་ཕར་ཡོངས་རྫོགས་སྦེ་ར་སྙན་ཞུ་འབད་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་ཀིའོ་ཊོ་རང་ལུགས་བཟོ་རིག་གི་སློབ་གྲྭ་ནང་ལུ་ཡང་གཟིགས་ཞིབ་གནང་ཡི། སློབ་གྲྭ་འདི་གིས་རང་ལུགས་ཀྱི་བཟོ་རིག་དཔེར་ན་ལུ་རྫ་བཟོ་དང་པ་ཏྲ་དེ་ལས་ཚ་བཟོ་དང་གསེར་ཆུ་གི་རིག་རྩལ་དང་ཁྱད་རིག་ཚུ་གི་ནང་ལུ་ཡུན་རིང་གི་སྦྱོང་བརྡར་འདི་ཚུ་བྱིནམ་ཨིན་པས། དེ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་ཏ་ཚུ་མུ་ར་ཐག་རིས་ཀྱི་བཟོ་གྲྭ་ཁང་ནང་ལུ་ཡང་གཟིགས་ཞིབ་གནང་ཡི། ཏེ་བཟོ་གྲྭ་ཁང་དེ་གིས་ཇ་པཱན་གྱི་རྒྱལ་ཡོངས་གྱོན་ཆས་ཀི་མོ་ནོ་བཟོ་ནི་གི་དོན་ལས་ལག་ལེན་འཐབ་མི་གོས་ཆེན་སྤུས་ཚད་ལེགས་ཤོམ་འདི་ཚུ་བཟོ་སྐྲུན་འབདཝ་ཨིན་པས། ཀིའོ་ཊོ་ལུ་བཞུགས་པའི་གི་རིང་ལུ་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་གི་ལས་རིམ་ཁག་མང་རབས་ཅིག་འགོ་འདྲེན་འཐབ་མི་ཚུ་གི་གྲས་ལས་གཅིག་ཇ་པཱན་གྱི་ལུགས་སྲོལ་གྱི་ཐོག་ལས་སྦེ་མེ་ཏོག་གཞིབ་ནི་གི་ལས་རིམ་ནང་ལུ་ཡང་བྱོན་གནང་ཡི། ཏེ་ཨི་ཀེ་བ་ན་ཟེར་ཇ་པཱན་གྱི་ལུགས་སྲོལ་གྱི་ཐོག་ལས་མེ་ཏོག་གཞིབ་ནི་གི་ལས་རིམ་འདི་སྤྱི་ལོ་729་ལས་ར་འགོ་བཙུགས་ཏེ་ཡོདཔ་ཨིན་པས། ཕྱི་རུ་ཁམས་ཅིག་ཁར་མི་དབང་རྒྱལ་བཙུན་རྣམ་གཉིས་ཀྱི་དོན་ལུ་ཇ་པཱན་གྱི་ཇའི་དུས་སྟོན་ཅིག་འགོ་འདྲེན་འཐབ་སྟེ་ཡོདཔ་ད་འདི་ཁར་ལུ་མི་དབང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་རྒྱལ་ཡོངས་གྱོན་ཆས་ཀི་མོ་ནོ་ཟེར་མི་འདི་བཞེས་ཏེ་སྦེ་གྲལ་བཞུགས་མཛད་གནང་ཡི། ཇ་པཱན་གྱི་ཇའི་དུས་སྟོན་འདི་ཡང་ཁོང་གི་ལུགས་སྲོལ་རྙིང་ཤོས་ཅིག་ཨིན་པས། འདི་གི་ཤུལ་མ་མངའ་སྡེ་འདི་ནང་གི་སྤྱི་ཁྱབ་དང་ཁྲོམ་དཔོན་གཉིས་ཀྱིས་ཚོགས་ཐུན་གྱི་ལས་རིམ་ཅིག་འགོ་འདྲེན་འཐབ་གནང་ཡི། གཟིགས་ཞིབ་ཉིནམ་མཇུག་གི་ནང་ལུ་མི་དབང་རྒྱལ་བཙུན་རྣམ་གཉིས་ཀྱིས་སེན་ཊོ་ཨིམ་པེ་རི་ཡལ་པེ་ལེསི་ཟེར་མི་ཕོ་བྲང་ནང་ལུ་གཟིགས་ཞིབ་གནང་ཡི། ཏེ་སྤྱི་ལོ་1630ལུ་བཞེངས་ཏེ་གི་སྦེ་ཡོད་མི་ཕོ་བྲང་འདི་རྒྱལ་ཁྲི་ལས་དགོངས་ཞུ་མཛད་དེ་ཡོད་མི་རྒྱལཔོ་ཚུ་གི་ཕོ་བྲང་སྦེ་ལག་ལེན་འཐབ་ཨིན་པས། མི་དབང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་ལུ་ཉིན་གྲངས་ལྔ་གི་རིང་མངའ་སྡེ་གི་གཟིགས་སྐོར་གནང་མི་འདི་གལ་གནད་ཅན་ཅིག་ཨིན་པས། ཏེ་ཇ་པཱན་གྱི་མི་སེར་ཚུ་གིས་སླབ་མི་ནང་ལུ་གཟིགས་ཞིབ་འདི་གིས་རྒྱལ་ཁབ་གཉིས་ཀྱི་བར་ན་ལུ་མཉམ་འབྲེལ་རྩ་བརྟན་བཟོ་ནི་གི་ཡིད་ཆེས་བྱུང་ཡི་ཟེར་ཨིན་པས། འབྲུག་རྒྱལ་ཁབ་ཀྱི་དོན་ལུ་གཟིགས་སྐོར་འདི་གིས་འབྲུག་གི་གོང་འཕེལ་གྱི་ལས་རིམ་ནང་ཇ་པཱན་གྱིས་གྲོགས་རམ་འབད་ཡོད་མི་ལུ་བཀའ་དྲིན་དགའ་ཚོར་ཞུ་ནི་དང་སྤྱི་ཟླ་གསུམ་པའི་གི་ནང་ལུ་རང་བཞིན་གྱི་རྐྱེན་ངན་ཚུ་ལས་བརྟེན་ཏེ་སྦེ་ཉམས་རྒུད་བྱུང་སྟེ་ཡོད་མི་ཚུ་ལུ་སེམས་ཕམ་དང་སེམས་གསོ་འབད་ཚུགས་ཏེ་ཡོདཔ་ལས་གལ་གནད་ཅན་ཅིག་ཨིན་པས། ད་རུང་གཟིགས་སྐོར་གྱི་སྐབས་འབྲུག་གི་ཁ་ཐུག་ལས་གོང་འཕེལ་གྱི་ལྟ་བ་འདི་ཇ་པཱན་གྱི་མི་སེར་ཚུ་ལུ་ངོ་སྤྲོད་དང་དར་ཁྱབ་འབད་ནི་གི་དོན་ལུ་ལྷན་ཐབས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། ཇ་པཱན་གྱི་བརྡ་བརྒྱུད་ཚུ་གིས་གཟིགས་སྐོར་ལས་རིམ་འདི་གྲུབ་འབྲས་ཅན་ཅིག་ཨིནམ་སྦེ་བཀོད་ནུག། མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་གཟིགས་སྐོར་འདི་གིས་ཇ་པཱན་དང་འབྲུག་གི་མཐུན་ལམ་ལྷག་པར་དུ་རྩ་བརྟན་བཟོ་ནི་གི་ནང་ལུ་བློ་སྟོབས་དང་ཡིད་ཆེས་སྦོམ་སྦེ་ར་གནང་སྟེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་སྤྱི་ལོ་2011སྤྱི་ཟླ་11པའི་གི་སྤྱི་ཚེས་21ལུ་ཀན་སའི་རྒྱལ་སྤྱིའི་གནམ་གྲུ་ཐང་ནང་ལས་སྦེ་བེང་ཀོག་ལུ་བྱོན་གནང་ཡི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀིར་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཕུན་ཚོགས་གླིང་ཁྲོམ་སྡེ་ནང་ལུ་སློབ་ཕྲུག་300དེ་ཅིག་སློབ་གྲྭ་ནང་ལུ་འཛུལ་ནི་གི་དོན་ལས་ས་སྟོང་ཐོབ་མ་ཚུགས་པར་འདུག། ཚལ་ལུ་གི་ནད་གཞི་ལུ་བརྟེན་ཚལ་ལུ་རྡོག་མ་དེ་ལེགས་ཤོམ་སྦེ་བཏགས་མ་བཏུབ་པའི་གི་དཀའ་ངལ་འདི་སེལ་ནི་གི་དོན་ལས་ཏེ་བསམ་རྩེ་ལུ་ཚལ་ལུ་འཛིན་སྐྱོང་འཐབ་ནི་གི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་དུས་ཅི་གི་སློབ་དུས་འདི་ཧ་ལམ་འགོ་བཙུགས་ཏེ་ཡོད་རུང་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཏེ་སློབ་ཕྲུག་300དེ་ཅིག་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་པར་འདུག། ཏེ་ཁྲོམ་སྡེ་འདི་ནང་ལུ་སློབ་གྲྭ་བཞི་ལས་བརྒལ་མེད་རུང་ཏེ་སློབ་གྲྭ་འདི་ཚུ་ནང་ལུ་ཨ་ལུ་སློབ་གྲྭ་ནང་ལུ་ཏེ་བཙུགས་མི་ལེ་ཤ་སྦེ་འོང་དོ་ཡོདཔ་སྦེ་བཤད་ཅི། ཏེ་སློབ་གྲྭ་ ནང་ལུ་འཛུལ་ནི་གི་ས་སྟོང་ཐོབ་མ་ཚུགས་པའི་གི་སློབ་ཕྲུག་མང་ཤོས་ཅིག་ར་ཏེ་དུས་ཅི་ཕུན་ཚོགས་གླིང་ལུ་གནས་སོར་འོང་མི་ཕམ་ཚུ་གི་ཨ་ལུ་ཚུ་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་སྡེའི་ས་གོ་ནང་སློབ་གྲྭ་གསརཔ་གཅིག་གཉིས་དེ་ཅིག་རྐྱབ་ནི་སྦེ་ཧེ་མ་ལས་གཞུང་ལུ་ཞུ་བ་འབད་དེ་ཡོད་རུང་དེ་གི་གྲུབ་འབྲས་ཅིག་སྟོན་མ་ཚུགས་པར་འདུག། ཏེ་ད་རེས་ཁྲོམ་སྡེ་འདི་ནང་སློབ་གྲྭ་ཆེ་བ་གཉིས་དང་ཆུང་བ་གཉིས་ལས་བརྒལ་མེདཔ་ལས་ཕམ་མང་ཤོས་ཅིག་ར་ཁོང་རའི་ཨ་ལུ་ཚུ་སློབ་གྲྭ་ནང་འཛུལ་ནི་གི་གོ་སྐབས་ཐོབ་མ་ཚུགས་པར་ཡོདཔ་ཨིན་མས། དེ་ཡང་བློ་གསར་སློབ་རིམ་ནང་ཨ་ལུ་སྐྱེས་ལོ་ལྔ་ལས་ལྷག་སྟེ་བཙུགས་མི་བྱ་དཀའ་ཁག་ཅིག་དང་སློབ་རིམ་དང་པ་ལས་12པ་ཚུན་ས་སྟོང་འཚོལ་མི་སློབ་ཕྲུག་170ལྷགཔ་ཅིག་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་པར་འདུག། ཨ་ལུའི་ཕམ་ཚུ་ཡང་མང་ཤོས་ཅིག་ར་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་གནས་སོར་ལྷོད་མི་ཞི་གཡོགཔ་དང་དམག་སྡེ་ནང་ལཱ་འབད་མི་ཚུ་ཡོདཔ་ཨིན་མས། འཆར་གཞི་ནང་ར་འབད་རུང་ང་བཅས་ཀྱི་མི་རློབས་ག་དེམ་ཅིག་འབག་ཆེ་ཀེ་པ་སི་ཊི་ག་དེམ་ཅིག་ཡོདཔ་ཨིན་ན། དེ་ལས་སློབ་གྲྭ་ག་དེམ་ཅིག་རྐྱབ་དགོཔ་ཨིན་ན་ཨ་ནི་ཚུ་ག་ར་པྲོ་ཇེག་ཤཱན་སྦེ་བཞག་སྟེ་འདུག་པ་ལགས། ཏེ་པྲོ་ཇེཀཊ་དང་འཁྲིལ་ཏེ་འབད་བ་ཅིན་ང་བཅས་ཨིན་ཅི་མིན་ཅི་ནཱ་སི་ཀུལ་སློབ་གྲྭ་འདི་འབད་འབྲུག་དེ་ཅིག་དགོ་ར་དགོ་ནི་མས་པ་ལགས། ཏེ་འབདཝ་ད་ལུ་ད་ལྟོ་ང་བཅས་ཧེ་རུ་མི་རུ་དེ་འབྲུག་རྒྱལ་ཁབ་ཀྱི་ཁྲོམ་སྡེ་ཨང་གཉིས་པམ་འདི་མས་པ་ལགས། ཕུན་ཚོགས་གླིང་འདི་མི་སྟོབས་ལས་འབད་རུང་ག་ཅི་ལས་འབད་རུང་དེ་ནི་འབདཝ་ད་ལུ་ཧེ་རུ་མི་རུ་ང་བཅས་ལུ་སློབ་གྲྭ་བཞི་ཙམ་འདི་འདུག་ལགས། ཏེ་གཞུང་གི་འདི། ད་རུང་ཁྲོམ་དཔོན་གྱིས་སླབ་མི་ནང་ཨ་ལུ་སློབ་གྲྭ་ནང་ཐོབ་དགོཔ་དོན་ལྡན་ཡོད་མི་ཚུ་ཡང་ཐོབ་མ་ཚུགས་པར་ཡོད་ཟེར་བཤད་ཅི། ཨིན་རུང་ཁྲོམ་སྡེ་གི་ཧོངས་ལས་ཨ་ལུ་ག་ར་སློབ་གྲྭ་ནང་ལེན་ཚུགས་པའི་ཐབས་ལམ་སྟོན་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། ཏེ་ཁྲོམ་སྡེ་གིས་སློབ་ཁང་ཐེབས་རྐྱབ་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་གནས་སྐབས་ཅིག་གི་ཐབས་ལམ་ཅིག་སྦེ་ཕར་ཚུར་ཕྱེ་འབག་བཏུབ་པའི་སློབ་ཁང་གི་མཐུན་རྐྱེན་ཚུ་ལེན་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཨིན་རུང་ཐབས་ལམ་འདི་ཡང་ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་སློབ་ཕྲུག་ཚུ་སློབ་གྲྭ་ནང་འཛུལ་ནི་གི་གོ་སྐབས་ཐོབ་མི་ཚུགས་ནི་མས་ཟེར་བཤད་ཅི། རྐྱབ་པ་ཅིན་ག་ར་ནཱ་ང་བཅས་ཀྱིས་13ནི་མས་ལགས་ཨེཌ་མི་ཤཱན་བྱིན་ཚུགས་མས། འདི་མེན་པ་ཅིན་འདི་ནཱ་260དེ་ཚུ་མ་ཐོབ་མི་འདི་གཞན་ཁར་ཁོང་གིས་ཡང་ཅིན་འབག་དགོ་པས། ཡང་ཅིན་ནཱ་ཌོབ་ཨའུཊ་སྦེ་བཞག་དགོ་འོང་། ཏེ་ནཱ་འདི་ང་བཅས་བཅུག་མི་འདི་ཚུ་ཚར་ཡི། སློབ་གྲྭ་ནང་འདི་སོང་ནི་གི་གོ་སྐབས་ར་མིན་འདུག། ཏེ་ཐབས་ལམ་འདི་ཚུ་ག་ར་བཏོན་ཚར་ཡི། ཏེ་འབད་མ་ཚུགས་པའི་སྒང་ལས་ཡང་ཅིན་གཞུང་ལྟེ་བ་གིས་ལགས་ཏེ་ཤེས་རིག་དང་དེ་ལས་རིག་རྩལ་གྱི་ལྷན་ཁག་གིས་མ་ཤེས་དེ་ནི་ལག་བཞག་རེ་གནང་དགོ་ལགས། ག་ཅི་འབད་དགོཔ་ཨིན་ན། ཏེ་ཕམ་མང་ཤོས་ཅིག་གིས་རྒྱང་བསྒྲགས་ཀྱི་པར་ཆས་ནང་ཐོན་མ་བཏུབ་རུང་ཁོང་གིས་ཁོང་རའི་ཨ་ལུ་ཚུ་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་པར་དབུགས་སྐམ་སྟེ་ཡོདཔ་སྦེ་བཤད་ཅི། ད་རུང་ཕམ་ཚུ་གིས་ཨ་ལུ་སློབ་གྲྭ་ནང་བཙུགས་ནིའི་དོན་ལས་ཁྲོམ་སྡེ་ཡིག་ཚང་དང་སློབ་གྲྭ་ཚུ་ནང་ལུ་འགྱོ་འགྱོ་ས་ར་ཡོད་ཟེར་ཨིན་མས། དེ་དང་གཅིག་ཁར་ཁྲོམ་སྡེ་ཤེས་རིག་འགོ་དཔོན་ཚུ་གིས་སླབ་མི་ནང་སློབ་གྲྭ་གཉིས་སློབ་གྲྭ་ཆེ་བ་དང་སློབ་གྲྭ་གཉིས་སློབ་གྲྭ་ཆུང་བ་སྦེ་བཟོ་མི་དེ་གིས་ཨ་ལུ་གསརཔ་སློབ་གྲྭ་ནང་བཙུགས་ནི་གི་ནང་ཐོ་ཕོག་ཅི་ཟེར་ཨིན་མས། ཏེ་ཧེ་མ་སློབ་གྲྭ་གཉིས་ནང་བློ་གསར་སློབ་རིམ་ལས་སློབ་རིམ་10པ་ཚུན་དང་སློབ་གྲྭ་གཅིག་ནང་བློ་གསར་སློབ་རིམ་ལས་སློབ་རིམ་12པ་ཚུན་དེ་ལས་གཞན་མི་སློབ་གྲྭ་གཅིག་ནང་བློ་གསར་སློབ་རིམ་ལས་སློབ་རིམ་བརྒྱད་ཚུན་ཡོདཔ་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཡོངས་འབྲེལ་ནང་སྦེ་ཡོན་ཏན་དང་འབྲེལ་བའི་བརྗོད་དོན་གུ་ལུ་ཏེ་ཡོན་ཏན་སྤེལ་མི་ཨེ་ཌུ་ཀེར་སི་ཀིལ་ཟེར་མི་ཡོངས་འབྲེལ་འདི་ཏེ་རྒྱལ་ས་ལུ་ཁ་ཙ་སྒོ་འབྱེད་འབད་ཡོདཔ་ཨིན། ཏེ་ཡོངས་འབྲེལ་འདི་ནང་ལུ་སྲུང་ལྷག་ནི་གི་གློག་བརྙན་དང་ཏེ་སེམས་ཅན་གྱི་རིམ་ཐོན་སྲུང་ཏེ་དེ་ལས་ཨ་ལུའི་སྤྲོ་གླུ་དང་རྩེདམོ་རྩེ་ནི་ཚུ་ཡོདཔ་ད་དེ་ཚུ་ག་ར་རྫོང་ཁའི་ནང་ལུ་བཟོ་སྟེ་ཡོདཔ་ཨིན་པས། ཏེ་ད་རེས་ནངས་པ་མི་སྡེ་བརྡ་བརྒྱུད་ཀྱི་ནང་ལུ་ཕྱི་རྒྱལ་གྱི་ཁ་སྐད་ཚུ་དར་ཁྱབ་འགྱོ་དོ་ཡོད་མི་དང་བསྟུན་ཡོངས་འབྲེལ་འདི་གིས་ཏེ་ཨ་ལུ་ཚུ་ལུ་འབྲུག་པའི་སྐད་ཡིག་གི་ཐོག་ལས་ཏེ་ཡོན་ཏན་ཚུ་སྤེལ་ནི་རྩིས་རྐྱབ་ཨིན་མས། ཏེ་ཡོངས་འབྲེལ་འདི་ཨའི་བེསི་སི་ཊུ་ཌི་ཡོ་གིས་བཟོ་ཡོདཔ་ད་ཏེ་ཡོངས་འབྲེལ་ནང་གི་ནང་དོན་ཚུ་འབྲུགཔ་100ལྷགཔ་ཅིག་གིས་བཟོ་བཟོཝ་ཚུ་ཨིན་པས། ཏེ་ཡོངས་འབྲེལ་བཟོ་མི་ཚུ་གིས་བཤད་མི་ནང་ཏེ་ཤུལ་ལས་ཡོངས་འབྲེལ་འདི་གིས་ཁྱད་རིག་དང་ལག་རྩལ་ཏེ་དེ་ལས་རིག་རྩལ་དང་འབྲེལ་བའི་གི་ཏེ་སློབ་སྦྱོང་གི་ནང་དོན་ཚུ་ཡང་བྱིན་འོང་ཟེར་ཨིན་པས། ཏེ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ལག་ལེན་འཐབ་མི་ཚུ་གིས་ཟླ་རིམ་བཞིན་དུ་ཏེ་སྤྱོད་འཐུས་ཉུང་ཤོས་ར་དངུལ་ཀྲམ་299རེ་སྤྲོད་དགོ་ནི་ཨིན་པས། ཏེ་ལས་སྡེ་འདི་གི་ནང་དོན་ཚུ་ཏེ་ཤུལ་མའི་ཟླཝ་ནང་ལས་འགྲུལ་འཕྲིན་རིམ་ལུགས་དང་ཏེ་ཡོངས་འབྲེལ་འཆར་སྒོ་གི་ནང་ལས་ཐོབ་ཚུགས་ནི་ཨིན་མས། Educare Skill is a little bit different from the OTT platform. ཨེ་ཌུ་ཀེར་སི་ཀིལ་ད་རེས་ནངས་པ་ཡོད་མི་ཡོངས་འབྲེལ་ནང་སྦེ་གློག་བརྙན་ལྟ་ནིའི་ཞབས་ཏོག་ཚུ་དང་ཨ་ཙི་མི་འདྲ། ང་བཅས་ཀྱི་ཡོངས་འབྲེལ་ནང་ཨ་ལུ་ཚུ་ལུ་ཤེས་ཡོན་སྤེལ་ནིའི་ནང་དོན་ཚུ་ཡོད། ཏེ་ཨེ་ཌུ་ཀེར་སི་ཀིལ་འདི་གཞུང་གིས་འགོ་བཙུགས་ཏེ་ཡོད་མི་ལས་རིམ་ཚུ་ལུ་ལྷན་ཐབས་དང་རྒྱབ་སྐྱོར་འབད་ནི་གི་རྩིས་ཨིན། From our side, lah. So by doing so, so we will also be able to contribute towards the overall, the national interest. མི་དབང་མངའ་བདག་རིན་པོ་ཆེ་དགུང་ལོ་44བཞེས་པའི་གི་ཏེ་འཁྲུངས་སྟོན་ལུ་གུས་བཏུད་སྦེ་ཁ་ཙ་ཧཱ་ཁྲོམ་ཁ་ལུ་སྔོ་ལྗང་གི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་འགུལ་དེ་གིས་ཧཱ་གི་ས་ཆའི་གནས་སྟངས་དང་མཐུན་པའི་ཁར་ལུ་ཏེ་བྱ་རྒྱུ་མེདཔ་ཧོ་ལྡེམ་ལྡེམ་སྦེ་སྡོད་མི་ཤིང་200ལྷགཔ་ཅིག་བཙུགས་ནི་གི་དཔའ་བཅམ་ཨིན་པས། ཏེ་ལས་འགུལ་དེ་དུས་ཅི་སྤྱི་ཟླ་བཞི་པའི་གི་ནང་ལུ་མཇུག་བསྡུ་ནི་ཨིནམ་ད་ཏེ་དེ་འཇིགས་མེད་གེ་སར་རང་བཞིན་སྲུང་སྐྱོབ་ས་གོ་དང་ཧཱ་གི་ནགས་ཚལ་གླིང་འཛིན་ཡིག་ཚང་ལས་ཁྱད་རིག་གི་རྒྱབ་སྐྱོར་ཚུ་ལེན་ཏེ་ཏེ་རྫོང་ཁག་བདག་སྐྱོང་དང་ཁྲོམ་གྱི་མི་སེར་ཏེ་དེ་ལས་བདེ་སྲུངཔ་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། ཧེ་མའི་ལོ་ཚུ་ནང་ལུ་རྒྱལ་ཁབ་ནང་ལུ་ཏེ་ཚལ་ལུ་གི་ནད་གཞི་ལུ་བརྟེན་ཚལ་ལུ་རྡོག་མ་ལེགས་ཤོམ་སྦེ་བཏབ་མ་བཏུབ་པར་ཡོདཔ་ལས་ཏེ་ཚལ་ལུ་འཛིན་སྐྱོང་འཐབ་ནི་གི་ལས་རིམ་ཅིག་བསམ་རྩེ་ལུ་འགོ་བཙུགས་ཡོདཔ་ཨིན་པས། ཏེ་ལས་རིམ་འདི་ལུ་བརྟེན་ཏེ་སྦེ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཏེ་བསམ་རྩེ་རྫོང་ཁག་སོ་ནམ་སྡེ་ཚན་དང་གཅིག་ཁར་མཉམ་འབྲེལ་འབད་དེ་ཏེ་ཚལ་ལུ་གི་ལཱ་འབད་མི་ཚུ་ལུ་ཆུ་སྤང་ནི་དང་ས་བཅུད་ཡོདཔ་སྦེ་བཟོ་ནི་ཏེ་དེ་ལས་གཞན་མི་ཐབས་ལམ་ཚུ་གི་སྐོར་ལས་སྟོན་བྱིན་ནུག། ཏེ་ལས་འགུལ་འདི་ད་རེས་བསམ་རྩེ་གི་རྒེད་འོག་དྲུག་གི་ནང་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། སྟོད་འབྲུག་རྒེད་འོག་ནང་སྐྱེས་ལོ་82ལང་མི་ལྕང་ང་ལ་གིས་ཚལ་ལུ་གི་ལཱ་འབད་དེ་ར་ལོ་ཁལ་ལང་དོ་ཡོདཔ་ཨིནམ་ད་ཁོ་གིས་སླབ་མི་ནང་ད་རེས་ནངས་པ་ཚལ་ལུ་གི་ཐོན་ཤུགས་མར་ཕབ་འགྱོ་མི་དེ་གིས་ཁོང་གི་འཚོ་བ་སྐྱོང་ནི་ནང་ཐོ་ཕོགཔ་མས་ཟེར་བཤད་ཅི། ཚུ་ག་ཡི་བཙུགས་མི་འདི་ཅིག་ལས་ཨ་ཙི་རེ་འོང་ཡི། དེ་ལས་ཡང་སྔོན་མ་ཉོ་མི་གི་ས་ནི་ལས་པུ་ར་སྐོམ་སྟེ་ཡར་སོ་ཡི་ལགས། མར་ཅོ་འབད་ཞིནམ་ལས་དེ་ལས་ང་གིས་ནཱ་ཨེ་ཅི་ཀལ་ཚར་ལས་རི་ཕིར་བཏང་བཏངམ་ཨིན། ཡང་ང་གིས་ཚལ་ལུ་འདི་ཏེ་ལོ་གཅིག་ལས་ལོ་གཅིག་ལོ་གཅིག་ལས་ལོ་གཅིག་ཨ་ནི་སྦེ་འགྱོཝ་མས། ག་དེ་མེན་ན་ཟེརཝ་ད་ལུ་དེ་ལས་ད་མི་རམ་འདི་གིས་ད་ང་གིས་ཕར་རི་ཕིར་བཏང་གེ་ཟེར། ཏེ་ཚལ་ལུ་ཨ་ནི་རེ་ཨ་ནི་ལས་ཕོར་མ་ཚུགས་ལགས། བཏང་མ་ཚུགས་ལགས། ད་ཟ་འདི་འོང་ཡི་ལགས་ཟེར་འདི་གནམ་མེད་ས་མེད། དེ་འབདཝ་ད་ལུ་ད་ཚལ་སྦོམ་མེད་པར་ཆུང་ཀུ་མས་ལགས། ཨིན་རུང་ད་རེས་ནངས་པ་རྒེད་འོག་ཚུ་ནང་ལུ་ཚལ་ལུ་འཛིན་སྐྱོང་གི་ལས་རིམ་འགོ་བཙུགས་ཡོད་མི་དེ་གིས་མི་སེར་ཚུ་དེ་གིས་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། མང་ཆེ་ཤོས་ཀྱིས་ར་ང་བཅས་ཀྱི་འཛིན་སྐྱོང་འདི་འབད་ནི་འདི་ཨ་ནི་དཀོན་སུ་ཅིག་མས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་རེས་ཀྱི་ནང་ལུ་འདི་ཏེ་ང་བཅས་ཀྱི་འགྲེམས་སྟོན་ལགས། དང་པ་ར་ཤིང་གི་འཛིན་སྐྱོང་འདི་ག་དེ་སྦེ་འབད་ན། ཏེ་བཏོག་ཐངས་ག་དེ་སྦེ་ཨིན་ན། བཞག་དགོཔ་ག་ཅི་བཏོག་དགོཔ་ཨིན་ན། ཨ་ནི་ཚུ་ང་བཅས་ཀྱིས་ཁོང་ལུ་འགྲེམས་སྟོན་འབད་བྱིན་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་འཛིན་སྐྱོང་འབད་ཚར་ཞིནམ་ལས་དེ་ལས་ས་བཅུད་འདི་ཨ་ནི་ལེགས་བཅོས་འབད་དགོ་པས་ལགས། ཨ་ནི་ལེགས་བཅོས་འདི་ག་དེ་སྦེ་འབད་ནི་ཨིན་ན། ལས་འགུལ་འདི་གིས་ཚལ་ལུའི་ལཱ་འབད་མི་ཚུ་ལུ་ཚལ་ལུ་འཛིན་སྐྱོང་གི་རིག་རྩལ་དང་ཐབས་ལམ་ཚུ་གི་སྐོར་ལས་སྟོན་བྱིན་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་བསམ་རྩེ་ལུ་སའི་བརྟག་ཞིབ་འབད་མི་དང་འཁྲིལ་བ་ཅིན་དེ་སྒང་ས་བཅུད་ཉུང་སུ་ཡོདཔ་སྦེ་བརྟག་དཔྱད་བྱུང་ཡོདཔ་ལས་ལས་འགུལ་འདི་གིས་ཚལ་ལུའི་ལཱ་འབད་ནི་གི་དོན་ལས་སའི་བཅུད་ཡར་དྲག་གཏང་ནི་གི་དམིགས་གཏད་བསྐྱེད་དེ་འདུག། ད་རུང་ཚལ་ལུའི་ལཱ་འབད་ས་ལས་ཆུ་མེད་པའི་དཀའ་ངལ་ཡོད་མི་ཚུ་ལུ་ཡང་ཆུ་དུང་དང་ཆུ་རྫས་རྐྱབ་ནི་དེ་ལས་ཟད་འགྲོ་མར་ཕབ་ཀྱི་ཆུ་བསགས་བཞག་ནི་གི་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་ལས་འགུལ་དེ་ལས་བརྟེན་ཏེ་གིས་སྦེ་བསམ་རྩེ་རྫོང་ཁག་ནང་ལུ་ཚལ་ལུ་གི་ལཱ་འབད་མི་རྒེད་འོག་དྲུག་ལྷགཔ་ཅིག་ལུ་ཕན་ཐོགས་འབྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སྐྱེས་ལོ་14ལང་མི་བུཚ་ཅིག་ཏེ་རྒྱ་གར་ཀོལ་ཀ་ཏ་ལུ་སྨན་བཅོས་འབད་ནི་གི་དོན་ལས་མ་དངུལ་ཞལ་འདེབས་བསྡུ་མི་དེ་དེ་འཕྲོ་ལས་ར་ཏེ་བཀག་ཆ་འབད་དེ་བཞག་ནུག། ཏེ་དེ་ཡང་ད་ས་དྲོ་པ་ཁམས་ཅིག་ཁར་ལུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ནང་ལས་མ་དངུལ་ཞལ་འདེབས་བསྡུ་ཆོག་པའི་གི་ཡིག་ཆ་རྫུན་མ་བཟོ་སྟེ་བཙུགས་ཡོདཔ་ཨིན་པས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་ལས་ཁུངས་ཀྱིས་གནད་དོན་དེ་གི་སྐོར་ལས་ཧ་གོ་ཅི་ར་ཏེ་འབྲུག་གི་དངུལ་རྫས་བཀག་སྡོམ་དང་དྲག་ཐོག་དབང་བཙོང་གི་མ་དངུལ་བཀག་ཐབས་ཀྱི་བཅའ་ཁྲིམས་2018ཅན་མ་དང་འཁྲིལ་དངུལ་འབྲེལ་ལས་ཁང་གི་འགོ་དཔོན་ཚུ་དང་འབྲེལ་བ་འཐབ་སྟེ་སྦེ་ཏེ་དངུལ་ཁང་གི་རྩིས་ཁྲ་འདི་དངུལ་བཙུགས་ནི་དང་ཏེ་བཏོན་ནི་ཚུ་མ་བཏུབ་སྦེ་བཟོ་ཡི་ཟེར་ཨིན་མས། ཏེ་ད་རུང་ལས་ཁུངས་ཀྱིས་གནད་དོན་འདི་ངལ་གསོ་གི་དུས་ཚོད་མཇུག་བསྡུ་ཅི་ར་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་རྩིས་ཁྲ་ཨང་འདི་ནང་ལུ་ཏེ་མ་དངུལ་ག་དེ་ཅིག་འཛུལ་ཡི་ག་དང་ག་དེ་ཅིག་བཏོན་ནུག་ག་གི་ཞིབ་དཔྱད་ཚུ་འབད་འོང་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་ལས་ཁུངས་འདི་ནང་ལུ་དེ་བཟུམ་མའི་གནད་དོན་ཁག་གསུམ་སྙན་ཞུ་འབད་ནུག། དར་དཀར་ན་བཙན་མདའ་སྒང་རྒེད་འོག་གི་ས་དམར་ཆུ་སྤྱི་འོག་ནང་ལུ་ཏེ་རྒྱལ་ཁབ་ནང་འཁོད་དང་ཏེ་ཕྱི་རྒྱལ་ལས་འོང་མི་ལྟ་བཤལཔ་ཚུ་གི་དོན་ལས་དགུན་དུས་སྐྱེ་ལྡན་ལྟ་བཤལ་གྱི་མཐུན་རྐྱེན་འདི་གཟའ་མིག་དམར་གྱི་ཚེ་སྒོ་འབྱེད་འབད་ནུག། ཏེ་ལྟ་བཤལ་གྱི་མཐུན་རྐྱེན་འདི་ཡང་དགུན་དུས་གཡུལ་ས་ནང་ལུ་མི་སྡེ་གཞི་བཞག་གིས་ཏེ་སྐྱེ་ལྡན་ལྟ་བཤལ་ཡར་དྲག་གཏང་ནི་གི་དོན་ལུ་ཨིན་མས། ལྟ་བཤལཔ་ཚུ་གི་དོན་ལས་མཐུན་རྐྱེན་ཚུ་ཡང་དཱལ་བཱ་རི་དང་དར་དཀར་དཔལ་ལ་གི་གཞུང་ལམ་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་སྲུང་སྐོར་གཙང་ཆུ་གི་མཐའ་འཁོར་ལས་ཕར་རྐྱབ་ཡོདཔ་ཨིན་མས། ད་རུང་ལས་འགུལ་འདི་ནང་ལས་ཀི་ལོ་མི་ཊར་3འབད་མི་རང་བཞིན་གནས་སྟངས་དང་འབྲེལ་བའི་རྨི་ལམ་ཡང་བཟོ་ཡོདཔ་ཨིན་མས། དེ་བཟུམ་སྦེ་སྐྱེ་ལྡན་ལྟ་བཤལ་གྱི་ས་གོ་འདི་ནང་ལུ་ཆབ་གསང་དང་ཆུ་བཤལ་རྐྱབ་ས་འཐབ་ས་དང་བཞེས་སྒོ་ཟ་ས་དེ་ལས་བཟའ་བཅོམ་ཟ་སའི་ས་གོ་ཚུ་ཡང་བཟོ་ཡོདཔ་སྦེ་བཤད་ཅི། ཏེ་ས་གོ་འདི་ནང་ལས་སྲུང་སྐོར་གཙང་ཆུ་མཐོང་ཚུགས་དོ་ཡོདཔ་མ་ཚད་ཉམས་ནི་གུ་ཐུག་སྟེ་ཡོད་མི་ཆུ་བྱ་ཕོཝ་དཀརཔོ་བལྟ་སའི་མཐུན་རྐྱེན་ཡང་ཡོདཔ་ཨིན་མས། མཐུན་རྐྱེན་འདི་ཡང་སྤྱི་འོག་འདི་ནང་ལས་ན་གཞོན་བཞི་གིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ནཱ་འདི་མེན་འདི་ར་ཝའིཊ་བེ་ལི་ཧེ་རོན་གྱི་བྷི་ཌིང་པི་ལེསི་ཨིན་ཟེར་ཞུ་ནི་ལགས། ནཱ་འདི་བིའུ་འདི་ཚུ་མ་འདྲཝ་མ་འདྲཝ་ཨིན་ཟེར་ཞུ་ནི་ལགས། ཨོགསི་བོ་ལེཀ་དེ་ལས་བིའུ་པོའིནཊ་འདི་ཚུ་བིའུ་འདི་ཚུ་ནེ་ཅར་ཊེལ་འདི་ཚུ་དེ་ལས་པིག་ནིག་སི་པོཊ་འདི་ཚུ་ཨིན། དེ་ལས་བཱརཌ་ཝོཆ་པི་ལེསི་འདི་ཚུ་ག་ར་ཨིན་ཟེར་ཞུ་ནི་ལགས། ད་རུང་ལས་འགུལ་འདི་གིས་ས་གནས་ཀྱི་དཔལ་འབྱོར་ཡར་དྲག་གཏང་ནི་ནང་ཕན་ཐོགས་པའི་རེ་བ་འདུག། ང་བཅས་ག་ར་ཕུཌ་འདི་ཚུ་ག་ར་ང་བཅས་ཨོར་གེ་ནིག་སྦེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་མ་འདྲཝ་ཅིག་ར་ང་བཅས་ནཱ་ཨོར་གེ་ནིག་དེ་ལས་ ཀལ་ཅར་འདི་ཚུ་དེ་ལས་པིཔོལ་ལི་ཝིང་སི་ཊའིལ་འདི་ཚུ་དེ་ལས་ལེང་གུཨེཇ་འདི་ཚུ་མ་འདྲཝ་མ་འདྲཝ་ཡོད་ཟེར་ཞུ་ནི། ཏེ་ལས་འགུལ་འདི་གི་དོན་ལས་མ་དངུལ་གྱི་རྒྱབ་སྐྱོར་འདི་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མགར་ས་ཚ་ཆུ་འདི་ནད་ཡམས་ཐོན་མི་དང་ཏེ་ཆུ་རུད་ཀྱི་ཕྱགས་འབག་པའི་གི་ཤུལ་ལུ་ད་རེས་གནས་སྟངས་འདི་ཨ་རྟག་ཧ་ལུ་སོང་ཡོདཔ་ཨིན་པས། ཏེ་ཚ་ཆུ་འདི་ཏེ་ན་ཧིང་སྤྱི་ཟླ་8པའི་ནང་ལུ་ལོག་སྟེ་ར་ཏེ་མི་མང་གི་དོན་ལས་སྒོ་ཕྱེ་བའི་ཤུལ་ལུ་ཚ་ཆུ་སྦང་པར་འོང་མི་གི་གྱངས་ཁ་ཡར་སེང་འགྱོ་མི་འདི་གིས་ད་ལྟོ་ཚུན་ཚོད་འོང་འབབ་དངུལ་ཀྲམ་ས་ཡ་གཉིས་དེ་ཅིག་བཟོ་ཚུགས་ཏེ་འདུག། ཏེ་ཚ་ཆུ་འདི་སྤྱི་ལོ་2021ལུ་མོ་ཆུ་གི་ཕྱགས་འབག་མི་འདི་གིས་ཚ་ཆུའི་ས་གོ་ནང་ལུ་དངུལ་ཀྲམ་ས་ཡ་བཞི་དེ་ཅིག་གནས་སྦེ་ཏེ་མཐུན་རྐྱེན་ཚུ་མེདཔ་བཏང་ཡོདཔ་ཨིན་མས། མགར་ས་ཚ་ཆུ་འཛིན་སྐྱོང་འཐབ་མི་དང་འཁྲིལ་བ་ཅིན་ནད་ཡམས་ཀྱི་ཧེ་མ་ལོ་གཅིག་ནང་ལུ་ཚ་ཆུ་སྦང་མི་མི་6000ལྷགཔ་ཅིག་འོང་སྟེ་ཡོདཔ་ཨིནམ་ད་འདི་ལུ་བརྟེན་འོང་འབབ་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། ཨིན་རུང་ནད་ཡམས་ཀྱི་དུས་ཚོད་ཁར་ཚ་ཆུ་འོང་མི་འདི་མར་བབས་སོང་སྟེ་ཡོདཔ་མ་ཚད་སྤྱི་ལོ་2021ལུ་ཆུ་རུད་ཐོན་ཏེ་ཚ་ཆུའི་མཐུན་རྐྱེན་ཚུ་སྒོ་བསྡམ་དགོཔ་ཐོན་ནུག། ཨིན་རུང་ཚ་ཆུའི་མཐུན་རྐྱེན་ཚུ་ལོག་བཙུགས་པའི་ཤུལ་ད་རུང་ར་ཚ་ཆུ་འོང་མིའི་གྱངས་ཁ་ཡར་སེང་སོང་ཡོདཔ་ཨིན་མས། དེ་ཡང་ཟླཝ་དྲུག་ནང་ལུ་ཚ་ཆུ་སྦང་མི་5200ལྷགཔ་ཅིག་འོང་མི་ཚུ་ལས་འོང་འབབ་དངུལ་ཀྲམ་ས་ཡ་གཉིས་མ་ལངམ་ཅིག་གི་རྩིས་བཟོ་སྟེ་ཡོདཔ་ཨིན་མས། ཏེ་དར་ནག་མ་པའི་ཏེ་ཁོ་གཞུང་གིས་ད་ཉམས་བཅོས་རྐྱབ་སྟེ་ཨ་ནི་ཆུ་གིས་འབག་སྦེ་གནམ་མེད་ས་མེད་གཟིངས་ཡང་སྟབས་བདེ་ཏོག་ཏོ་སྦེ་ནཱ་སྦོམ་སྦེ་བཟོ་སྟེ་སྟབས་བདེ་ཏོག་ཏོ་སྦེ་བཟོ་ནུག་ལགས། ད་ནཱ་འདི་ཨ་ནི་སྦེ་དེ་ལས་སྡོད་ས་འདི་ཚུ་འབད་རུང་ཏེ་རྒྱལ་ཚོགས་ད་ང་བཅས་འདི་སྦུག་རྐྱབ་ནི་གི་ཨ་ནི་ལམ་བར་ཡང་མེད་པ་ལགས་ང་བཅས་ལུ། དེ་ཡང་ག་ས་སྡོད་ས་ད་གང་ལས་རོགས་སྡོད་ས་ཡང་ཨ་ནི་ཏི་རུ་200རེ་འབད་མི་ནང་དཀའ་ཏོག་ཏོ་སྦེ་འདུག་ལགས་ཡ། ཧེ་མ་འབད་ནི་ཚ་ཆུ་གཉིས་རེ་རེ་ཨ་ཙི་ཙི་སེམས་མ་དགའ་ལགས། ད་གསརཔ་བཟོ་རེ་རེ་ཏེ་སེམས་དགའ་ཡི་ཟེར་ཞུ་ནི་ལགས། ད་རེས་ཚ་ཆུའི་ས་གོ་ནང་མི་800དེ་ཅིག་ཤོང་པའི་རྒན་ཁྱིམ་བརྒྱད་ཡོདཔ་ཨིན་རུང་རྒན་ཁྱིམ་ལ་ལུ་ཅིག་ཐོག་གཉིས་ལས་བརྒལ་མེདཔ་ཨིན་མས། ད་རུང་རྒན་ཁྱིམ་འདི་ཚུ་ཡང་ཚ་ཆུ་གི་ས་གོ་ནང་ལས་ཀི་ལོ་མི་ཊར་1དེ་ཅིག་གི་ས་ཁ་ལས་བདའ་ཡོདཔ་ད་འདི་ཚུ་ཡང་གློག་མེ་མེད་པར་འདུག། དེ་གིས་སྦེ་ཚ་ཆུ་ལུ་འོང་མི་མི་རྒན་ཤོས་ཚུ་གིས་ཕྱི་རུ་གློག་མེ་མེད་པའི་སྒང་ལས་ཉེན་ཁ་ཡོདཔ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་གློག་མེ་བཙུགས་དགོཔ་འདུག་ཟེར་ཨིན་མས། མགར་ས་རི་གི་བར་རེ་ཏེ་གནམ་མེད་ས་མེད་ཧེ་མ་བ་དྲག་སྦེ་བཟོ་ནུག་བཀའ་དྲིན་ཆེ་ཟེར་ཞུ་ནི། ད་དེ་བ་དོ་རུང་དེ་ནང་ལུ་ཨ་ཙི་ཙི་ད་གཞུང་གིས་ཕྲང་ཕྲང་ར་ང་བཅས་མི་སེར་ཞུཝ་ད་ལུ་ཞུ་ཡི་སྨོ། ཨིན་རུང་ཨ་ཙི་ཙི་ང་བཅས་ལོ་རྒས་ཤོས་ག་རི་མེད་མི་ཚུ་ལུ་ནཱ་ཁྱིམ་ནང་ལས་མར་སྨན་ཆུ་ཨ་ནི་ཚ་ཆུ་ནང་ཧེ་ཧེ་ཅིག་ལམ་བདའ་གློག་མེ་མི་ཆུང་ཀུ་ཅིག་ཕྱག་ཞུ་ཚུགས་པ་ཅིན་ང་བཅས་མི་སེར་མི་རྒསཔ་ཚུ་ལུ་གནམ་མེད་ས་མེད་ཕན་ནི་མས་ཟེར་ཞུ་ནི་ཨིན་ལགས། སྡོད་ས་འདི་ཡར་ཡར་སྦེ་ཚ་ཆུ་མང་ཤོས་འདི་མར་མར་སྦེ་སྦེ་སྦེ་ཨ་ཙི་ཅིག་དཀའ་ངལ་འདུག་ཟེར་ཟེར་དོ་ལགས། དེ་ལས་ལམ་བདའ་མེ་མེད། ནུབ་མོ་ནུབ་མོ་འགྱོཝ་ད་གནམ་མེད་ས་མེད་དཀའ་ངལ་ཅིག་འདུག་ཟེར་ཞུ་དོ་ལགས། ཚ་ཆུ་མང་ཤོས་ཀྱི་འདི་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་ནུག་ཟེར་ཞུ་དོ་ལགས། ཏེ་མགར་ས་ཚ་ཆུ་འཛིན་སྐྱོང་འཐབ་མི་གིས་སླབ་མི་ནང་ལམ་བདའ་གློག་མེ་བཙུགས་ནི་གི་ལཱ་འདི་མགྱོགས་སུ་ཅིག་སྦེ་འགོ་བཙུགས་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ཤུལ་ལས་ཆུ་རུད་ལས་བརྟེན་པའི་ཉེན་ཁ་མར་ཕབ་འབད་ནིའི་དོན་ལས་ཆུ་རུད་བཀག་ནིའི་ལཱ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། དེ་བཟུམ་སྦེ་ས་གནས་ནང་ཕྱགས་སྙིགས་འཛིན་སྐྱོང་འཐབ་ནིའི་དོན་ལས་ཉིནམ་རྒྱུན་ཆད་མེད་པར་ཕྱགས་སྙིགས་ཚུ་བསྡུ་ཡོདཔ་མ་ཚད་གཟའ་སྤེནམ་ཨ་རྟག་ར་ཕྱགས་བདའ་ཚུ་རྐྱབ་དོ་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ད་ཕྱི་རུ་ནུབ་མོ་འགྱོ་མི་འདི་ཚུ་གི་མཐའ་དོན་ལུ་དམིགས་ཏེ་གི་སྦེ་ཏེ་གློག་མེ་འདི་ཚུ་ཡང་ག་ར་བཙུགས་ཏེ་གི་སྦེ་ར་ཏེ་ཨིན་ས་ཅི་རུང་ད་ན་ཧིང་གཞེས་ཧིང་ཏེ་ཆུ་རུད་ཐོནམ་ད་ད་ཅིག་ཁར་ལུ་ད་མེདཔ་བཏང་མི་འདི་ཚུ་ང་བཅས་ལོག་སྟེ་ཨ་ནི་ད་ལྟོ་ཉམས་བཅོས་འབད་མ་ཚུགས་པར་ཡོད་པས་ཟེར་ཞུ་ནི་ལགས། རོགས་ད་སྦྱིན་བདག་འབྱོར་པ་ཅན་འདི་ཚུ་གིས་ལ་ལུ་རེམ་ནེམ་གྱིས་ཏེ་ང་བཅས་ལུ་ཞབས་ཏོག་དེ་སྦེ་ཏེ་གནང་གེ་ཟེར་རྒྱབ་སྐྱོར་མཛད་གེ་ཟེར་གསུང་མི་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཕྲན་འཇོག་ར་ང་བཅས་ཀྱིས་ཨ་ནཱ་ལུ་ཏེ་མི་མང་ལུ་ད་མཐུན་རྐྱེན་ཐེབས་ཅིག་ཨ་ནི་བཙུགས་ཚུགས་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། མགར་ས་ཚ་ཆུ་ལུ་སྐུ་ཆེམ་གྱི་དོན་ལས་ཆུ་རྫིང་གཉིས་དང་ཕོ་སྐྱེས་དང་ཨམ་སྲུའི་དོན་ལས་རྫིང་བཞི་བཞི་སོ་སོ་ཡོདཔ་མ་ཚད་མི་མང་གི་ཆབ་གསང་དང་གཟུགས་འཁྱུ་ས་དེ་ལས་གོ་ལ་སོར་སའི་མཐུན་རྐྱེན་ཚུ་ཡོདཔ་ཨིན་མས། ཏེ་མགར་ས་ཚ་ཆུ་འདི་པགས་ཀོ་དང་རྐང་ཚིགས་ལག་ཚིགས་ན་མི་དེ་ལས་ཕོཝ་དང་གཞན་མི་ནད་གཞི་ལེ་ཤ་ཅིག་ཕན་ཐོགས་ཡོད་པའི་ཡིད་ཆེས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་ཏེ་ཐིམ་ཕུག་ལུ་རྒྱལ་འཛིན་གོལཕ་རྩེད་ཐང་ནང་ལུ་ཏེ་ཉིནམ་བཞི་གི་རིང་སིས་ཀོ་ཀིངས་ཀབ་2024ཅན་མ་འདི་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ཁ་ཙ་ལས་འགོ་བཙུགས་མི་འགྲན་བསྡུར་འདི་ནང་ལུ་གོལཕ་རྩེད་མི་150དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འགྲན་བསྡུར་འདི་ནང་ལུ་ཏེ་གྲལ་ཁར་གཏོགས་མི་གཞོན་ཤོས་ར་སྐྱེས་ལོ་6ལང་མི་རིག་འཛིན་སྒྲོལ་མ་རྟ་མང་དང་རྒས་ཤོས་ར་ཏེ་སྐྱེས་ལོ་81ལང་མི་དྲག་ཤོས་རྡོ་རྗེ་ནོར་བུ་ཨིན་མས། ཏེ་འགྲན་བསྡུར་འདི་སིས་ཀོ་དང་ནིའུ་ཨེཇ་ཊེཀ་ནོ་ལོ་ཇིས་སྒེར་སྡེ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་རེས་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཏེ་སློབ་ཕྲུག་300་དེ་ཅིག་སློབ་གྲྭ་ནང་ལུ་འཛུལ་ནི་གི་དོན་ལས་ས་སྟོང་ཐོབ་མ་ཚུགས་པར་འདུག། ཚལ་ལུ་གི་ནད་གཞི་ལུ་བརྟེན་ཏེ་ཚལ་ལུ་རྡོག་མ་ལེགས་ཤོམ་སྦེ་བཏབ་མ་བཏུབ་པའི་དཀའ་ངལ་དེ་སེལ་ནི་གི་དོན་ལས་བསམ་རྩེ་ལུ་ཚལ་ལུ་འཛིན་སྐྱོང་འཐབ་ནི་གི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ཤར་དང་ནུབ་དེ་ལས་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཁཝ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་དང་དབུས་ཕྱོགས་ཁ་ཐུག་གི་ཏེ་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་3པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམས་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རླབས་ཆེན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ། ཁྱད་པར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ནད་མུག་འཁྲུག་རྩོད་ཚུ་ཞི་སྟེ་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་རང་ཟླ་དང་པའི་ཚེས་17ལས་19་སྤྱི་ཟླ་2པའི་སྤྱི་ཚེས་26ལས་28ཚུན་གསར་སྤང་འོད་གསལ་ཆོས་གླིང་ལུ་སྦེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཐོག་རྫོགས་པ་ཆེན་པོ་ཀློང་ཆེན་སྙིང་ཐིག་རྩ་གསུམ་གྱི་དབང་ལུང་དང་སྙིང་ཐིག་གི་སྔོན་འགྲོའི་ལུང་གཞན་སྡུག་བསྔལ་རང་གྲོལ་སོགས་དུས་ཚོད་དང་བསྟུན་གནང་ནི་ཨིནམ་ལས་དད་ལྡན་སེར་སྐྱ་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླ་མ་གུ་རུ་མཁྱེན་བརྩེ་འོད་ཟེར་དང་གཅིག་ཁར་17613517དང་མཁན་པོ་ངག་དབང་ཡོངས་རྫོགས་དང་གཅིག་ཁར་77668564། དེ་ལས་སློབ་འགྱུར་མེད་སངས་རྒྱས་དང་གཅིག་ཁར་17993609དང་སློབ་ཡེ་ཤེས་དབང་ཕྱུག་དང་གཅིག་ཁར་17882171གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་ཚེས་13ལས་15་སྤྱི་ཟླ་2པའི་སྤྱི་ཚེས་22ལས་24ཚུན་ཉིནམ་གསུམ་གྱི་རིང་དཔལ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་བསམ་རྩེ་རབ་སྡེའི་བླམ་གནས་བརྟན་དང་ཁྲོམ་མི་བླམ་དབང་ཕྱུག་དབུ་བཞུགས་ཐོག་རྒྱལ་བློན་འབངས་གསུམ་དང་སྒོས་སུ་འགྲོ་བ་སེམས་ཅན་ག་ར་གི་དོན་ལུ་དམིགས་ཏེ་བསམ་རྩེ་བདུད་འཇོམས་མཆོད་ཁང་ནང་སྦེ་ཁྲོམ་མི་ཚོགས་འབུམ་བསགས་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་རྣམས་ཐུགས་སྨོན་གནང་བ་དང་གསོལ་ཚོགས་རེ་དྲངས་པར་བྱོན་གནང་ཟེར་ཁྲོམ་མི་ཉམས་ལེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་ཨོ་རྒྱན་རྣམ་གྲོལ་གླིང་དགོན་པ་ལུ་ལོ་ལྟར་ཚེས་10དེ་རང་ཟླ་དང་པའི་ཚེས་13ལས་16་སྤྱི་ཟླ་2པའི་སྤྱི་ཚེས་22ལས་25ཚུན་ཉིན་གྲངས་བཞིའི་རིང་པད་གླིང་འགྱིང་གསུམ་དང་བར་དོ་མང་འཆམ་གུ་རུ་མཚན་བརྒྱད་དང་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་གཙང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232360000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་བདེ་སྐྱིད་འབྱུང་ཐབས་དེ་ལས་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཀྲོང་གསར་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་རང་ཟླ་དང་པའི་ཚེས་16ལས་20སྤྱི་ཟླ་2པའི་སྤྱི་ཚེས་25ལས་འགོ་བཙུགས་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ཞུ་བ་འབདཝ་ཨིན་པས། མགར་ས་རྫོང་ཁག་འོག་གི་ལུ་ན་ན་གི་རྒེད་འོག་འདི་འབྲུག་རྒྱལ་ཁབ་ཀྱི་ས་གནས་མཐའ་ཟུར་ཅིག་ཨིན་ཏེ་འབད་རུང་ས་གནས་འདི་གངས་རི་ཚུ་གིས་མཐའ་བསྐོར་ཏེ་ག་ནི་བ་མཛེས་ཆ་དང་ལྡན་པའི་ས་གནས་ཅིག་ཁར་ལུ་ཆགས་ཏེ་སྦེ་ཡོདཔ་ཨིན། ལུ་ན་ན་གི་ས་གནས་འདི་ཡང་མགར་ས་རྫོང་ཁག་ནང་ལས་ནུབ་བྱང་ཁ་ཐུག་ལུ་ཆགས་ཏེ་ཡོདཔ་ད་ས་གནས་དེ་ནང་ལུ་ལྷོད་ལྷོད་སྣུམ་འཁོར་ལམ་ཡོད་ས་ལས་ཉིན་ལམ་བརྒྱད་དེ་ཅིག་རྐང་ཐང་སྦེ་འགྱོ་དགོཔ་ད་ལུ་ན་ན་ལུ་ཡོད་པའི་གི་གཡུས་ཚན་ཚུ་ཡང་རྒྱ་མཚོའི་མཐའ་མ་ལས་མི་ཊར་4200དེ་ཅིག་ས་ཁར་ལུ་ཁ་གཏོར་ཏེ་སྦེ་ཆགས་ཏེ་ཡོདཔ་ཨིན། ལུ་ན་ན་གི་རྒེད་འོག་དེ་ནང་ལུ་སྤྱི་འོག་ལྔ་དང་མི་རློབས་བསྡོམས་ཀྱིས་700དེ་ཅིག་ཡོདཔ་ཨིན་པས། ད་ང་བཅས་ར་གི་ལུ་ན་ན་གི་རྒེད་འོག་ཟེར་ད་གནམ་མེད་ས་མེད་ཀྱི་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལས་རྒེད་འོག་205ཡི་གི་ནང་ལས་ཏེ་ཐག་རིང་ཤོས་འདི་ང་བཅས་ནཱ་ལུ་ན་ན་གི་རྒེད་འོག་ནང་ལུ་ཨིན། སྤྱིར་བཏང་ང་བཅས་ར་གི་ཞི་གཡོགཔ་ཅིག་འབད་དེ་འབད་རུང་ཏེ་ནཱ་ལུ་ཏེ་ལྷོད་ཚུགས་པར་གནམ་མེད་ས་མེད་ཏེ་དཀའ་ངལ་ཡོད་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་དབྱིན་ལོ་2016ཨིན་ཟླ་10པའི་གི་དབྱིན་ཚེས་20ལུ་མགར་ས་རྫོང་ཁག་ལ་ཡ་ལས་སྦེ་ཉིན་གྲངས་དྲུག་དེ་ཅིག་གི་རིང་ལུ་ཞབས་སྟོང་སྦེ་ལུ་ན་ན་ཚུན་ཚོད་ལུ་ཡོངས་གྲགས་ལུ་སི་ནོ་མེན་ཊེཀ་ཟེར་མི་དེ་ཁ་ལས་བརྒྱུད་དེ་སྦེ་ཆིབས་བསྐྱོད་གནང་སྟེ་སྦེ་ཡོདཔ་ད་སི་ནོ་མེན་ཊེཀ་འདི་ལཱ་ཁག་ཅིག་འབདཝ་ལས་བརྟེན་ཏེ་སྦེ་ སྤྱིར་བཏང་ཕྱིའི་ལྟ་བཤལཔ་ཚུ་གིས་འབད་བ་ཅིན་ཉིན་གྲངས་21དེ་རེ་འགོར་དོ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གིས་ལུ་ན་ན་ལུ་ཆིབས་བསྒྱུར་གནང་བའི་སྐབས་ལུ་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་མཐོ་ཚད་མི་ཊར་5250དེ་ཅིག་འབད་མི་གངས་ལ་དཀར་ཆུང་གི་གངས་ཆེན་འདི་དང་གཞན་ལ་སྦོམ་ཚུ་ཡང་མང་རབས་ཅིག་བརྒལ་ཏེ་སྦེ་ལུ་ན་ན་ཁ་ཐུག་ལུ་བྱོན་གནང་ཡི། ལུ་ན་ན་གི་ས་གནས་དེ་ནང་ལུ་གངས་ལ་དཀར་ཆུང་བཟུམ་གྱི་གངས་རི་མཐོ་དྲགས་ཚུ་གིས་བསྐོར་ཏེ་ཁཝ་ཚུ་ཆགས་ཏེ་ཡོད་མི་ལས་བརྟེན་ས་གནས་དེ་ཁར་ལུ་ཧ་ལམ་ཟླ་ངོ་ལྔ་དེ་རེའི་རིང་ལུ་འགྲོ་འགྲུལ་འབད་ནི་དེ་ལཱ་ཁག་ཡོདཔ་ཨིན་པས། དེ་མ་ཚད་ཡོངས་གྲགས་ཅན་གྱི་སི་ནོ་མེན་ཊེཀ་དང་གཞན་ཡང་ལ་ཤུལ་དང་འབྲེལ་བའི་ལས་རིམ་ཚུ་ཡང་ས་ཡི་མཐོ་ཚད་དང་ཆགས་ཚུལ་དེ་ལས་ཁཝ་དང་ལམ་གྱི་གནས་སྟངས་ཚུ་ལས་བརྟེན་ཏེ་སྦེ་ལཱ་ཁག་རྐྱབ་དོ་ཡོདཔ་ཨིན་པས། ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འདི་ཏེ་ན་ཧིང་གཞེས་ཧིང་གནམ་ལོ་2008ལུ་ཏེ་ཞབས་བཅགས་ཏེ་གི་སྦེ་ཏེ་ང་བཅས་ཀྱི་རྒེད་འོག་ནང་ལུ་དེ་སྦེ་ཞབས་བཅགས་གནང་ཡི་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་དུས་ཅི་གནམ་ལོ་2016ལུ་ལོ་ངོ་བརྒྱད་ཀྱི་རྒྱབ་ལས་ཏེ་ད་རུང་ཡང་ཏེ་ཕྱག་ལཱ་མ་ཧེ་དེམ་ཅིག་བཞག་སྟེ་གི་སྦེ་ཏེ་ང་བཅས་ལུ་ན་ནང་གི་མི་སེར་འདི་ཚུ་གངས་བཞི་པའི་གི་སྦུག་ལུ་ཏེ་འུ་སྡུག་ཉམ་ཐག་སྟེ་གི་སྦེ་ཏེ་སྡོད་ཡོད་པའི་ཐུགས་ལུ་མཁྱེན་ཏེ་གི་སྦེ་ཏེ་ཐུགས་ཀྱི་ཚ་གྱང་བཞེས་ཏེ་གི་སྦེ་ཏེ་ད་རུང་ཡང་ནཱ་ལུ་ཞབས་བཅགས་གནང་སྟེ་སྦེ་འབདཝ་ད་ལུ་ཏེ་ང་བཅས་ནཱ་ལུ་ན་ནང་གི་རྒེད་འོག་གི་མི་སེར་ཆ་ཁྱབ་འདི་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་ལུ་ན་ན་གི་ས་གནས་ཝ་ཅེ་ལུ་ཕེབས་གནང་བའི་སྐབས་ལུ་ས་གནས་དེ་ཁར་གྱི་མི་སེར་ཚུ་གིས་དགའ་སྤྲོ་ཚད་མེད་སྒོ་ལས་མི་དབང་མཆོག་ཕེབས་བསུ་ཞུ་སྟེ་སྦེ་ཡོདཔ་ད་མི་དབང་མཆོག་གིས་ཡང་དེ་ཚེ་ཕྱི་རུ་དགུང་ཞག་གཅིག་ས་གནས་དེ་ཁར་ལུ་ཡོད་པའི་གི་ཁྱིམ་ཅིག་ནང་ལུ་བཞུགས་གནང་ཡི། ཝ་ཅེ་གི་གཡུས་ཚན་དེ་ལ་ཡ་ལས་ལུ་ན་ན་ལུ་བྱོནམ་ད་ལུ་གཡུས་ཚན་དང་པ་ཨིནམ་ད་གཡུས་ཚན་དེ་ནང་ལུ་ཁྱིམ་གུང་པ་10ཡོདཔ་ཨིན་པས། དེ་གི་ནངས་པ་མི་དབང་མཆོག་གིས་མཐོ་ཚད་མི་ཊར་3650དེ་ཅིག་གི་ས་ཁར་ལུ་ཆགས་ཏེ་ཡོད་པའི་གི་ས་གནས་ཧེ་དི་ཟེར་ས་ལུ་བྱོན་ཏེ་སྦེ་ཡོདཔ་ད་ཧེ་དི་དེ་ལུ་ན་ན་གི་སྤྱི་འོག་ཚུ་གི་གྲས་ལས་སྤྱི་འོག་ཆུང་ཤོས་ཅིག་ཨིན་ཏེ་འབད་རུང་ས་གནས་དེ་ལུ་ན་ན་གི་ས་གནས་ལྟེ་བ་ཅིག་འབདཝ་ལས་བརྟེན་ས་གནས་དེ་ཁར་ལུ་གཞུང་གི་སློབ་གྲྭ་དང་ཡན་ལག་སྨན་ཁང་གི་མཐུན་རྐྱེན་ཚུ་ཡང་ཐོབ་སྟེ་སྦེ་ཡོདཔ་ཨིན་པས། མི་དབང་མཆོག་གིས་དབྱིན་ཟླ་10པའི་གི་དབྱིན་ཚེས་24གི་ཉིནམ་དེ་ཧེ་དི་ལུ་བཞུགས་གནང་སྟེ་སྦེ་ཧེ་དི་དང་ཉེ་འདབས་ཀྱི་ས་གནས་དེ་ཚུའི་ནང་ལས་མི་སེར་ཚུ་དང་མཇལ་ཁ་གནང་སྟེ་སྦེ་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་ས་གནས་དེ་ཁར་གྱི་མི་སེར་ཚུ་གིས་ཡང་དེ་ཚེ་ཉིནམ་དེ་ཁོང་གི་མི་ཚེ་ནང་ལུ་ནམ་ཡང་བརྗེད་པ་ཕངས་པའི་གི་ཉིནམ་ཅིག་སྦེ་གླུ་དང་གར་གྱི་མཆོད་པ་ཚུ་ཕུལ་ཏེ་ཡོདཔ་མ་ཚད་རྩེད་རིགས་ཚུ་ཡང་འགོ་འདྲེན་འཐབ་སྟེ་སྦེ་ཡོདཔ་ཨིན། ད་ལོ་བརྒྱད་ཀྱི་རྒྱབ་ལས་ང་ར་ལོག་ནཱ་འོང་ཚུན་འདི་གིས་གནམ་མེད་ས་མེད་བསམ་རྫོགས་ཡི། ད་ང་ར་རྒས་པའི་ལོ་10ཡར་སོ་ཡི། ཏེ་དོ་རུང་ར་ཡར་རི་གངས་གསུམ་གྱི་མི་སེར་ཚུ་ཚར་གཅིག་ཕྱད། ཏེ་དེ་ནང་དེ་གཉིས་ལས་གཞན་ཁར་མེན་པར་ནཱ་ལུ་ན་ན་ལུ་འོང་། ཏེ་ཧེ་མ་བཟུམ་སྦེ་ར་ཏེ་ང་བཅས་ར་ཏེ་མར་ལས་ཡར་སྦེ་ཏེ་མི་སེར་ཚུ་དང་ཕྱད། གཡུས་ཚན་ཚུ་ནང་ལུ་ཏེ་རྐངམ་གིས་བསྐོར་ཏེ་ཡར་ལ་ཁ་ལུ་འགྱོ་སྦེ་འབད་ཞིནམ་ད་ཏེ་སྨོན་ལམ་ཅིག་བཏབ་པར་འོང་མི་ས། ཏེ་ནཱ་ལྷོད་པའི་འདི་གིས་ང་ར་གནམ་མེད་ས་མེད་དགའ་ར་ཡི། ཏེ་ཧེ་མ་དང་ཕྱདཔ་ད་ད་རིས་ནངས་པ་ར་དྲག་པས། ང་ལོ་བརྒྱད་ཀྱི་ནང་འཁོད་ནང་ལུ་འགྱུར་བ་གནམ་མེད་ས་མེད་སྦོམ་སྦེ་ར་འདུག། ཨ་ལུ་བུ་ཚུ་ཡང་ག་ར་ད་གཅིག་བ་གཅིག་དོ་རི་རི་ཙང་ཙང་ག་ར་བཟོ་ལྟ་ལས་ར་འབད་རུང་ཏེ་གཟུགས་ཁམས་ལས་ར་འབད་རུང་ཏེ་རིག་པ་ལས་ར་འབད་རུང་ཏེ་ཧེ་མ་འབདན་ཧེ་མ་དང་ཕྱདཔ་ད་འདི་ད་རེས་ར་དྲག་པས། ཏེ་ང་ར་གནམ་མེད་ས་མེད་ངལ་རངས་ཡི། ང་བཅས་ར་གི་གཞུང་གི་ཁ་ཐུག་ལས་འབད་དེ་འབད་རུང་ག་ཅི་དེ་ཅིག་གི་འདྲ་མཉམ་རྒེད་འོག་205འདྲ་མཉམ་གྱི་སྐྱིད་སྡུག་གི་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་འབད་དེ་འབད་ས་ཅི་རུང་གཞན་ལས་ལྷགཔ་འབད་དེ་གི་སྦེ་ང་བཅས་ཏེ་དེ་སྦེ་གནང་སྟེ་གི་སྦེ་ཏེ་ཕྱག་ལཱ་ཚུ་དེ་སྦེ་མཛད་པའི་གི་གུ་ལུ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ཞབས་བཅགས་གནང་ཨ་ནི་སྦེ་འབད་བའི་སྒང་ལས་འདི་མི་སེར་འདི་ཚུ་གནམ་མེད་ས་མེད་སེམས་ཧེང་སྐལ་ར་ཏེ་གནམ་མེད་ས་མེད་བློ་སྟོབས་སྦོམ་ར་སྐྱེས་ཏེ་གི་སྦེ་ང་བཅས་འདི་ལུ་ནང་ན་བཟུམ་ཅིག་སྡོད་དེ་ར་འབད་ས་ཅི་རུང་ང་བཅས་སྐྱོ་དགོཔ་མིན་འདུག་ཟེར། ང་བཅས་འདི་གནམ་མེད་ས་མེད་སེམས་དགའ་མ་ཡུལ་གཞན་ཁ་གི་རྒེད་འོག་ནང་ལུ་འབད་དེ་འབད་ས་ཅི་རུང་མངའ་བདག་རིན་པོ་ཆེ་ཨ་ནི་སྦེ་ཞབས་ཀྱིས་བཅགས་ཏེ་གི་སྦེ་ཏེ་དེ་སྦེ་གོ་སྐབས་གནམ་མེད་ས་མེད་མི་ཐོབ། ནཱ་འདི་ལོག་ཅི་ལོག་ཅི་ཨ་ནི་སྦེ་ཞབས་ཀྱིས་བཅགས་གནང་འབདཝ་ད་ང་བཅས་སྐལ་བ་བཟང་ཡི་ཟེར་ཏེ་གི་སྦེ་ཏེ་མི་སེར་འདི་ཚུ་བློ་སྟོབས་སྦོམ་ར་སྐྱེས་ཏེ་གི་སྦེ་ཏེ་ད་ད་ལས་ཕར་ད་ལས་ཚུར་འབད་དེ་འབད་ས་ཅི་རུང་རང་གི་ཏེ་ཕ་འདི་བུ་འདི་འབད་དེ་གི་སྦེ་ཏེ་སྐྱེ་ས་དང་སྦོམ་ས་ཏེ་རང་གི་ཡུལ་འདི་ལུ་ཏེ་ཞེན་པ་ལོག་ནི་མེན་པར་ཞིན་ན་ཧེང་སྐལ་ར་ངལ་རངས་ཏེ་གི་སྦེ་ང་བཅས་གངས་བཞི་པའི་སྦུག་ལུ་སྡོད་དེ་འབད་ས་ཅི་རུང་ང་བཅས་གཞུང་གི་ཁ་ཐུག་ལུ་འབད་རུང་འདྲ་མཉམ་དབྱེ་བ་ག་ནི་ཡང་མེད་པའི་གི་གུ་ལུ་མངའ་བདག་རིན་པོ་ཆེ་གིས་གཞན་ལས་ལྷག་སྟེ་གི་སྦེ་ང་བཅས་ལུ་ཏེ་དེ་སྦེ་ཐུགས་ཀྱི་བརྩེ་བ་གཟིགས་ཞིནམ་ལས་ང་བཅས་འདི་སྐྱོ་དགོཔ་མིན་འདུག། ང་བཅས་གནམ་མེད་ས་མེད་ཏེ་ཚོགས་བསགས་མི་གི་མི་ཅིག་ཨིན་པས་ཟེར་ཏེ་གི་སྦེ་མི་སེར་ག་ར་གི་སེམས་ཁ་ལུ་ཏེ་དགའ་བ་དང་སྤྲོ་བ་འདི་ཏེ་དེ་སྦེ་སྐྱེསཔ་ཨིན་ཟེར་ཞུ་ནི་ལགས། ང་བཅས་མི་དབང་མངའ་བདག་རིན་པོ་ཆེ་ཐུགས་དགྱེས་པ་དང་ཐུགས་ཁྲོ་བ་ལུ་མ་གཟིགས་པར་ང་བཅས་ཀྱི་ལུ་ནང་ན་ཁ་བ་གི་ཡུལ་ཨ་ནི་བཟུམ་ཅིག་ནང་ལུ་བྱོན་གནང་མི་འདི་ལུ་གནམ་མེད་ས་མེད་ཧིང་དྭངས་པའི་དཀྱིལ་ལས་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི། ང་བཅས་ལུ་ནང་ན་གི་མི་སེར་འདི་ཚུ་ག་ར་ཁ་ཐུག་ལས་དུས་ནམ་ཡང་མ་བྱུང་མི་སེམས་ལུ་དགའ་བ་སྦོམ་ར་བྱུང་ཡི་ཟེར་ཞུ་གེ། ལུ་ནང་ན་གི་མི་སེར་ཚུ་གི་འཚོ་བ་གཙོ་བོ་འདི་ལ་ནོར་གྱི་ཐོན་སྐྱེད་ལུ་བརྟེན་ཏེ་སྦེ་སྡོད་དོ་ཡོདཔ་ད་ཁོང་མི་སེར་ཚུ་གིས་ལ་ནོར་གྱི་ཐོན་སྐྱེད་དང་སྔོ་སྨན་གྱི་རིགས་འདི་ཚུ་ས་ཁ་དམའ་ས་སྤུ་ན་ཁ་དང་དབའ་བདུད་ཕོ་བྲང་ཚུ་ནང་ལུ་ཚོང་འབྲེལ་འཐབ་སྟེ་སྦེ་ཁོང་ར་ལུ་དགོ་པའི་མཐུན་རྐྱེན་ཚུ་ས་གནས་དེ་ཚུའི་ནང་ལས་མཁོ་སྒྲུབ་འབད་དོ་ཡོདཔ་ཨིན་པས། ལུ་ནང་ན་གི་མི་སེར་ཚུ་གི་དོན་ལུ་ལོ་ཐོག་གཙོ་བོ་འདི་ཡང་ནཱ་འདི་ཨིནམ་ད་ཁོང་མི་སེར་ཚུ་གིས་ནཱ་འདི་འཛུགས་སྐྱོང་འཐབ་སྟེ་སྦེ་བཞེས་སྒོ་གཙོ་བོ་ཅིག་སྦེ་སྤྱོད་ནིའི་དོན་ལུ་རང་ལུགས་ཀྱི་ཕྱི་ཐག་ཚུ་ལག་ལེན་འཐབ་ས་མཐོངམ་ཨིན་པས། སྤྱི་ལོ་2004ལས་མི་དབང་འབྲུག་རྒྱལ་བཞི་པ་མཆོག་གིས་ལ་ཁ་མཐོ་ས་ལུ་སྡོད་མི་ཚུ་གི་སྐྱིད་སྡུག་ལུ་དགོངས་ཏེ་དབྱར་རྩྭ་དགུན་འབུབ་འཐུ་ཆོག་པའི་གནང་བ་གནང་སྟེ་ཡོདཔ་ལས་བརྟེན་ད་རེས་ནངས་པ་ཁོང་མི་སེར་ཚུ་གི་འོང་འབབ་གཙོ་བོ་ཅིག་འདི་དབྱར་རྩྭ་དགུན་འབུབ་འདི་ཨིནམ་མ་ཚད་དབྱར་རྩྭ་དགུན་འབུབ་ལས་བརྟེན་ཏེ་སྦེ་ཁོང་མི་སེར་ཚུ་གི་མི་ཚེ་འདི་འགྱུར་བཅོས་སྦོམ་སྦེ་ར་འགྱོ་སྟེ་ཡོདཔ་ཨིན་པས། མི་སེར་ཆེ་འབྲིང་ཆུང་གསུམ་ཆ་མཉམ་ལུ་ཤོ་མཉམ་འབད་དེ་གིས་སྦེ་ཏེ་ཚོར་བ་འདི་གནས་སྟངས་ལུ་ཕན་པ་སྦོམ་ར་འདི་ཐོགས་ནི་ཨིན་པས་ཟེར་ཐུགས་བཞེད་གནང་སྟེ་གིས་སྦེ་གསེར་ཁྲི་གི་སྟེང་ལས་བཅའ་ཁྲིམས་ཀྱི་ཐོག་ཁ་ལས་གསེར་ཁྲི་གི་སྟེང་ལས་དམིགས་བསལ་གྱི་ཏེ་གསོལ་རས་སྦེ་གནང་ཡི་ཟེར་ཞུ་ནི་ལགས། ད་འདི་གནངམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ནང་ལུ་ཡར་རྒྱས་ག་དེ་སྦེ་འགྱོ་ཡི་གོ་ཟེར་ཞུ་དགོཔ་ཅིག་འབད་བ་ཅིན་གནམ་ལོ་2004གི་རྒྱབ་ཁ་ལུ་ང་བཅས་ཀྱི་མི་སེར་མང་ཤོས་ཅིག་ར་ལགཔ་འཐེན་ཁ་མ་ཆོད་པར་ཡོད་ཟེར་ཞུ་ནི་ལགས། 2004ལས་ད་ལྟོ་2016གི་ནང་ན་ལུ་ཡར་རྒྱས་འདི་ག་དེ་སྦེ་འགྱོ་ཡི་ཟེར་བ་ཅིན་ནཱ་བུ་གིས་ག་གིས་ར་སྤྱན་གྱིས་གཟིགས་ས་ཨིན། ང་བཅས་ར་བལྟ་སྟེ་འབད་ས་ཅིག་རུང་རྫོང་ཁག་20གི་མི་སེར་དང་འདྲ་མཉམ་བཟའ་ནི་འབད་དེ་འབད་ས་ཅིག་རུང་གྱོན་ནི་འབད་ས་ཅིག་རུང་མགུ་ཏོ་གི་ཞྭམོ་དང་རྐང་པ་གི་ལྷམ་ཡན་ཆད་འདི་ཏེ་ལྷ་ལས་ལྷགཔ་འབད་དེ་སྦེ་ཏེ་ཡོད་མི་འདི་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་གི་ནངས་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ཧེ་ཏི་ལས་དུས་ཡུན་ཆུ་ཚོད་3་དེ་ཅིག་ཞབས་སྟོང་སྦེ་བྱོན་དགོ་པའི་ས་ནས་མཚོ་ལྗོངས་ལུ་ཕེབས་གནང་སྟེ་སྦེ་མཚོ་ལྗོངས་གཡུས་ཚན་དེ་ནང་ལུ་ཡོད་པའི་མཚོ་ལྗོངས་རྫོང་ནང་བྱོན་ཏེ་སྦེ་རྫོང་དེ་ནང་ལུ་ཕྱག་ན་རྡོ་རྗེ་གི་སྐུ་ཅིག་ཡང་ཕུལ་གནང་ཡོདཔ་ཨིན། ང་བཅས་ར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ཐུགས་བརྩེ་བ་གཟིགས་ཏེ་གིས་ཏེ་ད་ང་བཅས་རའི་རྒྱལ་ཁབ་ཀྱི་ཞི་བདེ་ལྷག་པར་དུ་འཛམ་གླིང་གི་དེ་ལས་དེའི་ནང་དོན་ཉིད་ལས་ང་བཅས་ར་ལུང་ནག་རྒེད་འོག་གི་མི་སེར་ཅིག་འདི་གནམ་མེད་ས་མེད་ཁ་རྗེ་དང་བསོད་ནམས་ཡོད་པ་ལས་བརྟེན་ཏེ་མངའ་བདག་རིན་པོ་ཆེ་གིས་ང་བཅས་རའི་མཚོ་ལྗོངས་རྫོང་ནང་ལུ་ཏེ་ད་ཕྱག་ན་རྡོ་རྗེ་གི་སྐུ་ཅིག་ཕུལ། དེ་གིས་ད་ཕན་ཐོགས་ག་དེམ་ཅིག་ཡོད་ཟེར་བ་ཅིན་ཁོང་ར་མི་སེར་ཚུ་ད་ལྟོ་ཏེ་ད་ལྷ་ཁང་འདི་མཇལ་འབདཝ་ད་ལུ་ད་སྤྱིར་བཏང་ཨམ་སྲུ་ཚུ་ཡང་མགོན་ཁང་ནང་འཛུལ་ནི་མེད་ལགས། ད་ད་རེས་ནངས་པ་ཕྱག་ན་ད་མངའ་བདག་རིན་པོ་ཆེ་གི་སྐུ་ཨ་ནི་བཟུམ་ཅིག་ཕུལ་འབད་ཞིནམ་ལས་ཏེ་ཁོང་ར་མི་སེར་ཚུ་ལུ་ཏེ་ད་མཇལ་ཁ་ཞུ་ནི་ཐོབ། དེ་གིས་རྒྱལ་ཁབ་ཀྱི་ཞི་བདེ་ལྷག་པར་དུ་ཏེ་ཁོང་ར་ནཱ་ལུང་ནག་རྒེད་འོག་གི་མི་སེར་ཚུ་ཏེ་བསོད་ནམས་བསགས་པའི་གི་གཞི་ཅིག་ཨིན་པས་ཟེར། མཚོ་ལྗོངས་ཀྱི་རྫོང་འདི་ཡང་དུས་རབས་19་པའི་ནང་ལུ་རྗེ་མཁན་ཁྲི་རབས་57པ་ངག་དབང་རྒྱལ་མཚན་མཆོག་གིས་བཞེངས་གནང་སྟེ་སྦེ་ཡོདཔ་ད་རྫོང་འདི་གི་མིང་འདི་ཡང་ས་གནས་དེ་ཁར་ལུ་མཚོ་ཅིག་ཡོད་མི་དེ་ལས་རྟ་དྲངས་ཏེ་སྦེ་མཚོ་ལྗོངས་རྫོང་ཟེར་བཏགས་ཏེ་ཡོདཔ་ཨིན་པས། མི་དབང་མཆོག་གིས་ས་གནས་ག་ཏེ་ར་བྱོན་ཏེ་འབད་རུང་མི་སེར་ཚུ་དང་དུས་ཡུན་རིངམོ་སྦེ་ར་མཇལ་འཕྲད་གནང་སྲོལ་ཡོད་དོ་བཟུམ་སྦེ་ར་མཚོ་ལྗོངས་ཀྱི་མི་སེར་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་སྦེ་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་མི་སེར་ཚུ་གིས་ཡང་གླུ་དང་གར་གྱི་མཆོད་པ་ཚུ་ཕུལ་བའི་སྐབས་ལུ་མི་དབང་མཆོག་གིས་གྲལ་བཞུགས་མཛད་གནང་སྟེ་སྦེ་དེ་ཚེ་ཉིནམ་གཅིག་ར་ས་གནས་དེ་ཁར་གྱི་མི་སེར་ཚུ་དང་གཅིག་ཁར་ལུ་བཞུགས་གནང་ཡི། ལུགས་གཉིས་འཁོར་ལོ་བསྒྱུར་བའི་རྒྱལ་པོ། སྤྱི་གཙུག་གི་ནོར་བུ། དྲིན་ཅན་གྱི་ཕ་མ་མཆོག། ཏེ་ང་བཅས་ལུང་ནག་རྒེད་འོག་མཐའ་ཟུར་གངས་དང་ཕུ་ལུ་སྡོད་མི་སྤུ་ན་ཁ་ལས་བྱས་པ་ཅིན་དོ་ལམ་ཉིན་ལམ་10གྱི་ས་གོ་ནང་སྡོད་མི་གི་མི་སེར་ཨིན་རུང་མི་དབང་མངའ་བདག་རིན་པོ་ཆེ་གི་མཆོག་གི་ཐུགས་ཀྱིས་ཏེ་མི་སེར་ལུ་བྱམས་པ་དང་བརྩེ་བ་སྦོམ་ཡོད་པའི་གི་རྟགས་མཚན་ལུ་གཟིགས་ཏེ་གིས་སྦེ་སྤྲིན་དཀར་པོ་ཚེས་བཙུགས་ས་ནག་པོ་གི་འདོམ་གྱིས་འཇལ་ཏེ་གིས་སྦེ་ང་བཅས་ལུང་ནག་རྒེད་འོག་གི་མི་སེར་དང་ཞལ་མཇལ་གསུང་ཐོས་ནི་གོ་སྐབས་བཟང་པོ་ཐོབ་མི་འདི་གིས་ང་བཅས་ཀྱི་མི་སེར་གྱི་ཚོར་སྣང་ལུ་སེམས་དགའ་ཡིད་རང་བ་མ་ཚད་ད་རེས་ཀྱི་ཉིནམ་འདི་ཏེ་དགའ་ལྡན་ལྷ་ཡུལ་ལུ་ལྷོད་པའི་གི་སྣང་བ་ཤར་ཏེ་གིས་ཡོད་ཟེར་ཞུ་ནི་ཨིན། ཨང་གཉིས་པ། མི་དབང་མངའ་བདག་རིན་པོ་ཆེ་ཏེ་ཞལ་མཇལ་གསུང་ཐོས་ཏེ་ཧེ་མ་གནམ་ལོ་2008ལུ་བྱོན་ཏེ་ཞལ་མཇལ་གསུང་ཐོས་ཨིན། ཏེ་ད་རེས་ཏེ་ཞལ་མཇལ་གསུང་ཐོས་ཏེ་སེམས་གནམ་མེད་ས་མེད་ཏེ་གསོལ་རས་གནང་ཏོག་ཁ་གནང་སྟེ་གནམ་མེད་ས་མེད་སེམས་དགའ་ཡི་ལགས། མི་དབང་མཆོག་གིས་དུས་ཚོད་ཕྱི་རུ་དགུང་ཞག་མཚོ་ལྗོངས་ལུ་བཞུགས་གནང་སྟེ་སྦེ་དེ་གི་ནངས་པ་དུས་ཡུན་ཆུ་ཚོད་3དེ་ཅིག་ཞབས་ཏོག་སྦེ་བྱོན་དགོ་པའི་ས་གནས་བསྟན་བཅོས་ལུ་བྱོན་གནང་སྟེ་སྦེ་ས་གནས་དེ་ཁ་གི་མི་སེར་ཚུ་དང་མཇལ་འཕྲད་གནང་སྟེ་ཏོག་ཁ་ཅིག་ཡང་གནང་སྟེ་ཡོདཔ་ཨིན། མི་དབང་མཆོག་གིས་དབྱིན་ལོ་2008ལུ་ས་གནས་དེ་ཁར་གཟིགས་སྐོར་གནང་པའི་སྐབས་ལུ་མི་སེར་ཚུ་གིས་མི་དབང་མཆོག་དང་གཅིག་ཁར་སྐུ་པར་ཞུ་སྟེ་ཡོད་མི་དེ་མི་དབང་མཆོག་གིས་མི་སེར་རེ་རེ་བཞིན་དུ་ལུ་སྐུ་པར་རེ་གནང་སྟེ་ཡོདཔ་མ་ཚད། ད་རེས་ཀྱི་གཟིགས་སྐོར་སྐབས་ལུ་ཡང་མི་སེར་ཚུ་གིས་མི་དབང་མངའ་ཞབས་མཆོག་དང་གཅིག་ཁར་ལུ་སྐུ་པར་ཞུ་ནི་གི་གོ་སྐབས་བཟང་པོ་ཅིག་ཐོབ་སྟེ་ཡོདཔ་ཨིན། དེ་ལས་མི་དབང་མཆོག་གིས་བསྟན་བཅོས་དང་ཐང་རྩ་ལུ་ཡོད་པའི་གི་མི་སེར་ཚུ་གི་གནས་སྟངས་དང་དཀའ་ངལ་འདི་ཚུ་མི་དབང་མཆོག་ཁོ་ར་གིས་ར་མཁྱེན་ཐབས་ལུ་མི་སེར་ཚུ་གི་ཁྱིམ་དེ་ཚུའི་ནང་ལས་ཕར་ལུ་གཟིགས་སྐོར་གནང་སྟེ་ཡོདཔ་ཨིན། མི་དབང་མཆོག་གིས་ས་གནས་དེ་ཚུའི་ནང་ལས་ཕར་ལུ་བཞུགས་པའི་སྐབས་ལུ་མི་སེར་ཚུ་ལུ་འབྲུག་པའི་གློག་བརྙན་ཚུ་སྟོན་གནང་དོ་བཟུམ་སྦེ་ར་དེ་ཚེ་ཡང་ས་གནས་དེ་ཁར་ལུ་འབྲུག་པའི་གློག་བརྙན་གསརཔ་ཚུ་ཡང་སྟོན་གནང་ནུག། དེ་མ་ཚད་མི་དབང་མཆོག་གིས་གསོ་བའི་སྐྱིད་སྡུག་སྡེ་ཕྲན་འདི་གིས་ས་གནས་དེ་ཁ་གི་མི་སེར་ཚུ་ལུ་ཨ་རྟག་བཟུམ་སྦེ་ས་གནས་ཐག་རིང་ས་ལུ་འགྲོ་འགྲུལ་འབད་མ་དགོ་པར་གསོ་བའི་ཞབས་ཏོག་གི་མཐུན་རྐྱེན་ཚུ་ཡང་གནང་སྟེ་ཡོདཔ་ཨིན། ཨམ་བསྟན་འཛིན་ག་ཅི་མནོཝ་མས། ཏེ་ཁ་ཨ་ནཱ་སྡོད་ཡི་ཨ་ནཱ་ཅིག་ཁར་ཚ་ཤུར་ཤུར་སྦེ། སེར་སྣ་ཆུ་ལ་མོ་སེར་སྣ་ཆུ་ལ། སེར་སྣ་ཕབ་ཅིག་ལུ། ཨ་ནི་འདི་ཕོ་ཏོ་ཤིང་ཟེར་ཨ་ནི་གཉིས་འདི་ལྟོ་ཟ་ཤིང་། མི་དབང་མཆོག་གིས་བསྟན་བཅོས་ལུ་བཞུགས་པའི་རིང་ལུ་ཐོར་ཐོབ་མི་དང་རབ་ཐེང་དེ་ལས་ལུ་གུ་གི་ཁྱི་རིགས་དང་ཁྱི་གསོ་དེ་ཚུ་ནང་ལུ་གཟིགས་སྐོར་གནང་སྟེ་སྦེ་ཡོདཔ་ད་མཚོ་དེ་ཚུ་ཡང་བསྟན་བཅོས་དང་ཐང་རྩ་གི་གཡུས་ཚན་གཉིས་ཀྱི་གུ་ལུ་ཆགས་ཏེ་སྦེ་ཡོདཔ་ཨིན་པས། མི་དབང་མངའ་ཞབས་མཆོག་གིས་ས་གནས་དེ་ཁར་ལུ་ཡོད་པའི་མཚོ་འདི་ཚུའི་གནས་སྟངས་འདི་ལྟ་རྟོག་འབད་མི་དང་སྔོན་བརྡ་ལྟེ་བའི་ནང་ལུ་ལཱ་འབད་མི་ཚུ་དང་གཅིག་ཁར་མཇལ་འཕྲད་གནང་སྟེ་སྦེ་ཡོདཔ་མ་ཚད་ཁྱད་རིག་མཁས་མཆོག་ཚུ་དང་གཅིག་ཁར་སྦེ་ཁྱད་རིག་དང་ཁྱད་མཚོ་འདི་ཚུ་གཟིགས་སྐོར་གནང་སྟེ་སྔོན་བརྡ་ལྟེ་བའི་དོན་ལུ་གཞི་བཙུགས་འབད་དེ་སྦེ་ཡོད་མི་སེ་ཊ་ལའིཊ་གི་འཕྲུལ་ཨམ་ཚུ་ཡང་རེ་རེ་བཞིན་དུ་སྦེ་གཟིགས་ཞིབ་གནང་ཡི། ཁོང་ཁྱད་རིག་མཁས་མཆོག་ཚུ་ཡང་ལོ་ལྟར་བཞིན་དུ་ས་གནས་དེ་ནང་ལུ་ལྟ་སྐོར་འབད་དོ་ཡོདཔ་མ་ཚད་དེ་གི་སྐབས་ལུ་ས་གནས་དེ་ནང་ལུ་ཟླཝ་ལས་བཅད་དེ་སྦེ་ལྟ་རྟོག་འབད་དེ་སྦེ་སྡོད་དོ་ཡོདཔ་ཨིན་པས། It starts here at the headwaters of Pho Chu, where we have this right here on the Raphstreng la. It actually measures, it monitors the lake almost every 5 minutes. ཕོ་ཆུ་གི་རྐ་མགུ་ལུ་ཡོད་པའི་འཕྲུལ་ཆས་དེ་གིས་རབ་ཕྲེང་མཚོ་གི་ཚད་དེ་ཡར་སེང་དང་མར་ཕབ་དེ་ཚུ་ག་དེ་སྦེ་ར་འགྱོ་དོ་ག་གི་སྐོར་ལས་དུས་ཡུན་སྐར་མ་5གི་ནང་འཁོད་ཚར་རེ་ལྟ་རྟོག་འབད་དོ། ད་རུང་དེ་གི་སྙན་ཞུ་དེ་དབང་འདུས་ཕོ་བྲང་ལུ་ཡོད་པའི་གཙང་ཆུའི་ཚད་ལྟ་རྟོག་འབད་ས་ལུ་ཡང་བསྐྱལ་དོ་ཡོདཔ་ལས་འཕྲུལ་ཆས་དེ་གི་ཕན་པ་དེ་སྦོམ་སྦེ་ར་ཡོད། If there is a sudden rise, it means there is something is happening. So immediately we get this information right in the control center in Wangdue la. དེ་བཟུམ་མའི་ཉེན་ཁ་ཅན་གྱི་མཚོ་དེ་ཚུའི་ནང་ལུ་བྱོན་ནི་དེ་ཉེན་ཁ་ཅན་ཅིག་ཨིན་ཏེ་འབད་རུང་མི་དབང་མཆོག་གིས་མཚོ་དེ་ཚུའི་གནས་སྟངས་དེ་ལེགས་ཤོམ་སྦེ་ར་མཁྱེན་ཐབས་ལུ་གྲུ་ནང་ལུ་སྦེ་གཟིགས་སྐོར་གནང་ཡི། ཁྱད་རིག་དང་ཁྱད་མཚོ་དེ་ཚུ་ཡང་རྒྱལ་ཁབ་ནང་ལུ་ཡོད་པའི་གི་གཙང་ཆུ་ཚུ་གི་ཀ་ངོ་མ་ཅིག་ཨིན་ཏེ་འབད་རུང་ཁྱད་རིག་དེ་ཚུ་བཞུ་མི་དང་ཁྱད་མཚོ་དེ་ཚུ་འབད་མི་ལས་བརྟེན་ཆུ་རུད་ཐོན་ནི་གི་ཉེན་ཁ་ཡང་སྦོམ་སྦེ་ར་ཡོདཔ་ཨིན་པས། དཔེ་འབད་བ་ཅིན་དབྱིན་ལོ་2004གི་ལོ་ལུ་ལུག་གི་མཚོ་དེ་འབད་འོང་མི་ལས་བརྟེན་ཕོ་ཆུ་བྲལ་ཏེ་སྦེ་ཆུ་རུད་ཐོན་མི་ལས་བརྟེན་ཏེ་སྦེ་སྤུ་ན་ཁ་དང་དབང་འདུས་ཕོ་བྲང་གི་ལུང་གཤོང་ནང་ལུ་གནོད་སྐྱོན་སྦོམ་སྦེ་ར་བྱུང་སྟེ་ཡོདཔ་ཨིན། དེ་བཟུམ་སྦེ་འདས་པའི་ལོ་དེ་ཚུའི་ནང་ལུ་ཐོར་ཐོ་མི་མཚོ་གི་ཚད་དེ་ཡང་ཡར་སེང་འགྱོཝ་ལས་བརྟེན་ཏེ་སྦེ་མཚོ་དེ་ནང་ལས་ཆུ་ཚུ་ལུད་དེ་དེ་གི་འོག་ལུ་ཡོད་པའི་གི་རབ་བརྟན་མཚོ་ནང་འཛུལ་ཏེ་སྦེ་རབ་བརྟན་མཚོ་དེ་འབད་འགྱོ་ནིའི་ཉེན་ཁ་ཡོདཔ་ལས་བརྟེན་ཐོར་ཐོ་མི་མཚོ་དེ་ནང་ལས་ཆུ་ཡི་ཚད་དེ་ད་ལྟོ་ཚུན་ཚོད་མི་ཊར་5དེ་ཅིག་མར་ཕབ་འབད་ཚུགས་ཏེ་སྦེ་ཡོདཔ་ཨིན་པས། མ་གཞི་དེ་བཟུམ་མའི་གངས་པ་ནང་ལུ་ཆགས་ཏེ་ཡོད་པའི་གི་ཐོར་ཐོ་མི་མཚོ་ཡི་ཚད་དེ་མར་ཕབ་འབད་ནི་དེ་ལཱ་ཁག་ཡོདཔ་ཨིན་ཏེ་འབད་རུང་རྒྱལ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་རྒྱལ་གཞུང་བསྟན་སྲུང་དམག་སྡེ་གིས་ལཱ་ཚུ་མཐར་འཁྱོལ་ཅན་ཅིག་སྦེ་འབད་དེ་ཡོདཔ་ད་དེ་མེན་པ་ཅིན་གནམ་གཤིས་འགྱུར་བ་ལས་བརྟེན་མ་འོངས་པའི་ནང་ལུ་མཚོ་དེ་ལས་བརྟེན་ཏེ་སྦེ་བྱ་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡང་སྦོམ་སྦེ་ར་ཡོདཔ་ཨིན་པས། ད་ང་བཅས་ཐོར་ཐོ་མི་གི་ནང་ལུ་ཧེ་མ་གི་ང་བཅས་རྐྱབ་མི་དེ་མི་ཊར་5ཕབ་ད་ལུ་དེ་ནང་ལས་ཆུ་ང་བཅས་ཀྱིས་ཨ་ཙི་རེ་ཨ་ཙི་རེ་སྦེ་ག་དེ་ཅིག་བཏོན་བཏང་ཡི་ཟེར་བ་ཅིན་ཡོདཔ་ཅིག་མི་ལི་ཡོན་ཀིའུ་བིག་མི་ཊར་ཟེར་བ་ཅིན་17དེ་ཅིག་བཏོན་བཏང་ཡི་ལགས། ང་བཅས་ཀྱིས་ད་ཨ་ནི་ལོ་5ཡི་རིང་ལུ་ཆུ་གི་ཚད་ཡོདཔ་ཅིག་གནམ་ལོ་1994གི་ཆུ་རུད་ཀྱི་ཆུ་ཚད་དེ་མར་ཕབ་བཏང་ཡི་ཟེར་ཞུ་ནི་སྦེ་ལགས། ཉེན་ཁ་དེ་ཨ་ནི་ཅིག་གིས་ང་བཅས་ཀྱིས་ནཱ་རྐ་མགུ་ལུ་མར་ཕབ་རྐྱབ་ཅི་ལགས། ད་ད་ཅི་ཞུ་དོ་བཟུམ་སྦེ་ལུ་ན་ན་གི་ཁྱད་མཚོ་འབད་དེ་མར་ལས་མར་ཆུ་རུད་ཐོན་ནི་གི་ཉེན་ཁ་དེ་ད་ལྟོ་ང་བཅས་ཀྱིས་ད་མ་པ་ལས་ར་ནཱ་ལས་ཕར་དེ་འབད་མི་ཚུགས། ང་བཅས་ཀྱིས་ད་ལྟོ་ཚུན་ཚོད་རྐྱབ་མི་གི་ལས་འགུལ་དེ་ཉེན་ཁ་མར་ཕབ་ཀྱི་ལས་འགུལ་ཙང་ཙང་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་མི་དབང་མངའ་ཞབས་མཆོག་གིས་དབྱིན་ཚེས་29གི་ཚེ་ཐང་རྫ་ལས་སྦེ་དབང་འདུས་ཕོ་བྲང་རྫོང་ཁ་འོག་གི་སྲས་ཕུག་ཁ་ཐུག་ལུ་བྱོན་གནང་ཡི། ལུ་ན་ན་གི་ས་གནས་ཐང་རྫ་ལས་དབང་འདུས་ཕོ་བྲང་རྫོང་ཁ་འོག་གི་སྲས་ཕུག་ལུ་བྱོན་སའི་བྱོན་ལམ་འདི་ཡང་རྒྱལ་ཁབ་ནང་གི་ལ་ཁ་མཐོ་ཤོས་ཅིག་ཨིན་པའི་མཐོ་ཚད་མི་ཊར་5290འབད་མི་རིན་ཆེན་མཛོད་ལ་འདི་བརྒལ་ཏེ་སྦེ་བྱོན་དགོཔ་ཨིན་པས། སྤྱིར་བཏང་ལ་ཡ་ལས་སྲས་ཕུག་ཚུན་ཚོད་ལུ་ལམ་གྱི་རིང་ཚད་འདི་ཡང་ཀི་ལོ་མི་ཊར་245དེ་ཅིག་འགྲོ་འགྲུལ་འབད་དགོཔ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གི་དགུང་ཞག་མཇུག་འདི་ཡང་ཨུམ་མཚོ་ཟེར་མི་གི་མཚོ་ཡི་མཐའ་མ་ལུ་བཞུགས་གནང་སྟེ་སྦེ་ཡོདཔ་ད་མཚོ་འདི་ཡང་གཏེར་སྟོན་རྡོ་རྗེ་གླིང་པ་མཆོག་གིས་གཏེར་ལེ་ཤ་བཞེས་ཏེ་ཡོད་པའི་གི་བྱིན་རླབས་ཅན་གྱི་མཚོ་ཅིག་ཨིན་པས། མ་གཞི་ལ་ཤན་ལུ་འགྱོ་མི་ཚུ་གིས་འབད་བ་ཅིན་ལུ་ན་ན་གི་ས་གནས་ཐང་ཟ་ལས་སྲས་ཕུག་ཚུན་ཚོད་ལུ་ཉིན་གྲངས་བདུན་དེ་རེ་འགོར་དོ་ཡོདཔ་ཨིན་རུང་མི་དབང་མཆོག་གིས་དགུང་ཞག་གསུམ་དེ་ཅིག་གི་རིང་ལུ་ར་སྲས་ཕུག་ལུ་ཕེབས་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་དབྱིན་ཟླ་11པའི་གི་དབྱིན་ཚེས་1ལུ་གསེར་ཁྲི་མངའ་གསོལ་གྱི་ཉིནམ་འདི་སྲས་ཕུག་གི་མི་སེར་ཚུ་དང་གཅིག་ཁར་ལུ་གླུ་གཞས་དང་རྩེད་རིགས་སྣ་ཚོགས་ཚུ་ནང་ལུ་གྲལ་བཞུགས་མཛད་གནང་སྟེ་སྦེ་བརྩི་སྲུང་མཛད་གནང་ཡི། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་3པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རླབས་ཆེན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ། ཁྱད་པར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ནད་མུག་འཁྲུག་རྩོད་ཚུ་ཞི་སྟེ་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་རང་ཟླ་དང་པའི་ཚེས་17ལས་19སྤྱི་ཟླ་2པའི་སྤྱི་ཚེས་26ལས་28ཚུན་གསར་སྤང་འོད་གསལ་ཆོས་གླིང་ལུ་སྦེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཐོག་རྫོགས་པ་ཆེན་པོ་ཀློང་ཆེན་སྙིང་ཐིག་རྩ་གསུམ་གྱི་དབང་ལུང་དང་སྙིང་ཐིག་གི་སྔོན་འགྲོའི་ལུང་གཞན་སྡུག་བསྔལ་རང་གྲོལ་སོགས་དུས་ཚོད་དང་བསྟུན་གནང་ནི་ཨིནམ་ལས་དད་ལྡན་སེར་སྐྱ་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླ་མ་གུ་རུ་མཁྱེན་བརྩེ་འོད་ཟེར་དང་གཅིག་ཁར་17613517དང་མཁན་པོ་ངག་དབང་ཡོངས་རྫོགས་དང་གཅིག་ཁར་77668564། དེ་ལས་སློབ་འགྱུར་མེད་སངས་རྒྱས་དང་གཅིག་ཁར་17993609དང་སློབ་ཡེ་ཤེས་དབང་ཕྱུག་དང་གཅིག་ཁར་17882171གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་ཚེས་13ལས་15སྤྱི་ཟླ་2པའི་སྤྱི་ཚེས་22ལས་24ཚུན་ཉིནམ་གསུམ་གྱི་རིང་དཔལ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་བསམ་རྩེ་རབ་སྡེའི་བླམ་གནས་བརྟན་དང་ཁྲོམ་མི་བླམ་དབང་ཕྱུག་དབུ་བཞུགས་ཐོག་རྒྱལ་བློན་འབངས་གསུམ་དང་སྒོས་སུ་འགྲོ་བ་སེམས་ཅན་ག་ར་གི་དོན་ལུ་དམིགས་ཏེ་བསམ་རྩེ་བདུད་འཇོམས་མཆོད་ཁང་ནང་སྦེ་ཁྲོམ་མི་ཚོགས་འབུམ་བསགས་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་རྣམས་ཐུགས་སྨོན་གནང་བ་དང་གསོལ་ཚོགས་རེ་དྲངས་པར་བྱོན་གནང་ཟེར་ཁྲོམ་མི་ཉམས་ལེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་ཨོ་རྒྱན་རྣམ་གྲོལ་གླིང་དགོན་པ་ལུ་ལོ་ལྟར་ཚེས་བཅུ་འདི་རང་ཟླ་དང་པའི་ཚེས་13ལས་16སྤྱི་ཟླ་2པའི་སྤྱི་ཚེས་22ལས་25ཚུན་ཉིན་གྲངས་བཞིའི་རིང་པད་གླིང་འགྱིང་གསུམ་དང་བར་དོ་དམར་འཆམ་གུ་རུ་མཚན་བརྒྱད་དང་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་བདེ་སྐྱིད་འབྱུང་ཐབས་དེ་ལས་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཀྲོང་གསར་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་རང་ཟླ་དང་པའི་ཚེས་16ལས་20སྤྱི་ཟླ་2པའི་སྤྱི་ཚེས་25ལས་འགོ་བཙུགས་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ཞུ་བ་འབདཝ་ཨིན་པས། ནོར་བུ་ལའིཊསི་ནང་བྱོན་པ་ལེགས་སོ། ནོར་བུ་ལའིཊསི་འདི་ང་བཅས་རའི་འབྲུག་རྒྱལ་ཁབ་ནང་བཟོ་སྐྲུན་འབད་བའི་ལའིཊ་ཅིག་ཨིན། ལའིཊ་འདི་ཕྱི་ཁ་ལས་ནང་འདྲེན་འབད་མི་གཞན་ལའིཊསི་དང་དབྱེ་བ་མེད་པའི་གུ་ཝ་རེན་ཊི་ཡང་ལོ་2བྱིནམ་ཨིན། ནོར་བུ་ལའིཊསི་ནང་སར་ཕེསི་ལའིཊ་ཀོན་སིལ་ལའིཊ་ཕླཌ་ལའིཊ་དང་དཔྱད་ཁྲིད་ཡངས་པའི་ཨེལ་ཨི་ཌི་བཱལབ་ཚུ་ཡོདཔ་མ་ཚད་གཞན་ཡང་ལའིཊསི་གི་རིགས་ག་ཅི་ར་ཨིན་རུང་ཐོབ་ཚུགས། གོང་ཚད་ལས་འབད་རུང་ནང་འདྲེན་འབད་མི་ལའིཊསི་དང་ཕྱདཔ་ད་གོང་ཚད་50%དང་60གི་ཁྱད་ཏོག་ཏོ་སྦེ་ཐོབ་ཚུགས། དེ་བཟུམ་སྦེ་ར་ཚར་གཅིག་བཙུགས་ཞིནམ་ལས་དུས་ཡུན་རིངམོ་གི་རིང་ལུ་ལག་ལེན་འཐབ་བཏུབ་མ་ཚད་མེདཔ་ཐལ་བ་ཅིན་གཞན་ལའིཊསི་བཟུམ་སྦེ་བཀོ་མི་དགོ། དེ་ཡང་གལ་སྲིད་ལོ་2གི་ནང་འཁོད་ལའིཊསི་འདི་མེདཔ་ཐལ་སོང་རུང་རིན་མེད་སྟོང་པ་སྦེ་ཉམས་བཅོས་ཀྱི་ཞབས་ཏོག་ཚུ་ཕུལ་ནི་ཨིནམ་ད་ལོ་2གི་ཤུལ་ལས་མེདཔ་ཐལ་བ་ཅིན་དུས་ཉུང་ཤོས་ཀྱི་ཐོག་ལས་ཉམས་བཅོས་འབད་བྱིནམ་ཨིན། དེ་འབདཝ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་བཞེས་ནི་དང་འདོད་ཡོད་པ་ཅིན་ང་བཅས་ནོར་བུ་ལའིཊསི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དེ་ཡང་ལྕང་སྒང་ཁ་གི་ཉེ་འདབས་ལུ་ཡོད་པའི་ང་བཅས་རའི་བཟོ་སྐྲུན་ཁང་དང་ཡང་ན་ས་གནས་ཐིམ་ཕུག་ཧོང་ཀོང་མར་ཀེཊ་ཨིན་ཌོར་ཤོ་པིང་མོལ་གྱི་ལྟག་ལུ་ཡོད་པའི་ང་བཅས་ནོར་བུ་ལའིཊསི་གི་ཚོང་ཁང་ནང་བྱོན་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་གཤམ་གསལ་ལུ་བཀོད་དེ་ཡོད་མི་བརྒྱུད་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀིར་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཕུན་ཚོགས་གླིང་ཁྲོམ་སྡེ་ནང་ལུ་སློབ་ཕྲུག་300དེ་ཅིག་སློབ་གྲྭ་ནང་ལུ་འཛུལ་ནི་གི་དོན་ལས་ས་སྟོང་ཐོབ་མ་ཚུགས་པར་འདུག། ཚད་ལུ་གི་ནད་གཞི་ལུ་བརྟེན་ཚད་ལུ་རྡོག་མ་དེ་ལེགས་ཤོམ་སྦེ་བལྟ་མ་བཏུབ་པའི་གི་དཀའ་ངལ་དེ་སེལ་ནི་གི་དོན་ལས་ཏེ་བསམ་རྩེ་ལུ་ཚད་ལུ་འཛིན་སྐྱོང་འཐབ་ནི་གི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་དུས་ཅི་གི་སློབ་དུས་དེ་ཧ་ལམ་འགོ་བཙུགས་ཏེ་ཡོད་རུང་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཏེ་སློབ་ཕྲུག་300དེ་ཅིག་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་པར་འདུག། ཏེ་ཁྲོམ་སྡེ་དེ་ནང་ལུ་སློབ་གྲྭ་བཞི་ལས་བརྒལ་མེད་རུང་ཏེ་སློབ་གྲྭ་དེ་ཚུ་ནང་ལུ་ཨ་ལུ་སློབ་གྲྭ་ནང་ལུ་ཏེ་བཙུགས་མི་ལེ་ཤ་སྦེ་འོང་དོ་ཡོདཔ་སྦེ་བཤད་ཅི། ཏེ་སློབ་གྲྭ་ནང་ལུ་འཛུལ་ནི་གི་ས་སྟོང་ཐོབ་མ་ཚུགས་པའི་གི་སློབ་ཕྲུག་མང་ཤོས་ཅིག་ར་ཏེ་དུས་ཅི་ཕུན་ཚོགས་གླིང་ལུ་གནས་སོར་འོང་མི་ཕམ་ཚུ་གི་ཨ་ལུ་ཚུ་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་ཁྲོམ་སྡེ་གི་ས་གོ་ནང་སློབ་གྲྭ་གསརཔ་གཅིག་གཉིས་དེ་ཅིག་རྐྱབ་ནི་སྦེ་ཧེ་མ་ལས་གཞུང་ལུ་ཞུ་བ་འབད་དེ་ཡོད་རུང་དེ་གི་གྲུབ་འབྲས་ཅིག་སྟོན་མ་ཚུགས་པར་འདུག། ཏེ་ད་རེས་ཁྲོམ་སྡེ་འདི་ནང་སློབ་གྲྭ་ཆེ་བ་གཉིས་དང་ཆུང་བ་གཉིས་ལས་བརྒལ་མེདཔ་ལས་ཕམ་མང་ཤོས་ཅིག་ར་ཁོང་རའི་ཨ་ལོ་ཚུ་སློབ་གྲྭ་ནང་འཛུལ་ནི་གི་གོ་སྐབས་ཐོབ་མ་ཚུགས་པར་ཡོདཔ་ཨིན་མས། དེ་ཡང་བློ་གསར་སློབ་རིམ་ནང་ཨ་ལོ་སྐྱེས་ལོ་ལྔ་ལས་ལྷག་སྟེ་བཙུགས་མི་བྱ་དཀའ་ཁག་ཅིག་དང་སློབ་རིམ་དང་པ་ལས་12པ་ཚུན་ས་སྟོང་ཚུད་མི་སློབ་ཕྲུག་170ལྷགཔ་ཅིག་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་པར་འདུག། ཨ་ལོའི་ཕམ་ཚུ་ཡང་མང་ཤོས་ཅིག་ར་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་གནས་སོར་ལྷོད་མི་ཞི་གཡོགཔ་དང་དམག་སྡེ་ནང་ལཱ་འབད་མི་ཚུ་ཡོདཔ་ཨིན་མས། འཆར་གཞི་ནང་ར་འབད་རུང་ང་བཅས་ཀྱིས་མི་རློབས་ག་དེམ་ཅིག་འབག་ཆེ་ཀེ་པ་སི་ཊི་ག་དེམ་ཅིག་ཡོདཔ་ཨིན་ན། དེ་ལས་སློབ་གྲྭ་ག་དེམ་ཅིག་རྐྱབ་དགོཔ་ཨིན་ན་འདི་ཚུ་ག་ར་པྲོ་ཇེག་ཤཱན་སྦེ་བཞག་སྟེ་འདུག་པ་ལགས། ཏེ་པྲོ་ཇེཀཊ་དང་འཁྲིལ་ཏེ་འབད་བ་ཅིན་ང་བཅས་ཨིན་ཅི་མིན་ཅི་ནཱ་སི་ཀུལ་སློབ་གྲྭ་འདི་འབད་འབྲུག་དེ་ཅིག་དགོ་ར་དགོ་ནི་མས་པ་ལགས། ཏེ་འབདཝ་ད་ལུ་ད་ལྟོ་ང་བཅས་ཧེ་རུ་མི་རུ་དེ་འབྲུག་རྒྱལ་ཁབ་ཀྱི་ཁྲོམ་སྡེ་ཨང་གཉིས་པམ་འདི་མས་པ་ལགས། ཕུན་ཚོགས་གླིང་འདི་མི་སྟོབས་ལས་འབད་རུང་ག་ཅི་ལས་འབད་རུང་དེ་ནི་འབདཝ་ད་ལུ་ཧེ་རུ་མི་རུ་ང་བཅས་ལུ་སློབ་གྲྭ་བཞི་ཙམ་འདི་འདུག་ལགས། ཏེ་གཞུང་གི་འདི། ད་རུང་ཁྲོམ་དཔོན་གྱིས་སླབ་མི་ནང་ཨ་ལོ་སློབ་གྲྭ་ནང་ཐོབ་དགོཔ་དོན་ལྡན་ཡོད་མི་ཚུ་ཡང་ཐོབ་མ་ཚུགས་པར་ཡོད་ཟེར་བཤད་ཅི། ཨིན་རུང་ཁྲོམ་སྡེ་གི་ཧོངས་ལས་ཨ་ལོ་ག་ར་སློབ་གྲྭ་ནང་ལེན་ཚུགས་པའི་ཐབས་ལམ་སྟོན་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། ཏེ་ཁྲོམ་སྡེ་གིས་སློབ་ཁང་ཐེབས་རྐྱབ་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་གནས་སྐབས་ཅིག་གི་ཐབས་ལམ་ཅིག་སྦེ་ཕར་ཚུར་ཕྱེ་འབག་བཏུབ་པའི་སློབ་ཁང་གི་མཐུན་རྐྱེན་ཚུ་ལེན་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཨིན་རུང་ཐབས་ལམ་འདི་ཡང་ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་སློབ་ཕྲུག་ཚུ་སློབ་གྲྭ་ནང་འཛུལ་ནི་གི་གོ་སྐབས་ཐོབ་མི་ཚུགས་ནི་མས་ཟེར་བཤད་ཅི། རྐྱབ་པ་ཅིན་ག་ར་ནཱ་ང་བཅས་ཀྱི་13ལས་མར་ལས་ཨེཌ་མི་ཤཱན་བྱིན་ཚུགས་མས། དེ་མེན་པ་ཅིན་འདི་ནཱ་260དེ་ཚུ་མ་ཐོབ་མི་འདི་གཞན་ཁར་ཁོང་གིས་ཡང་ཅིན་འབག་དགོ་པས། ཡང་ཅིན་ནཱ་ཌོབ་ཨའུཊ་སྦེ་བཞག་དགོ་འོང་། ཏེ་ནཱ་འདི་ང་བཅས་བཅུག་མི་འདི་ཚུ་ཚར་ཡི། སློབ་གྲྭ་ནང་འདི་སོང་ནི་གི་གོ་སྐབས་ར་མིན་འདུག། ཏེ་ཐབས་ལམ་འདི་ཚུ་ག་ར་བཏོན་ཚར་ཡི། ཏེ་འབད་མ་ཚུགས་པའི་སྒང་ལས་ཡང་ཅིན་གཞུང་ལྟེ་བ་གིས་ལགས། ཏེ་ཤེས་རིག་དང་དེ་ལས་རིག་རྩལ་གྱི་ལྷན་ཁག་གིས་མ་ཤེས་དེ་ནི་ལབ་རྒྱ་རེ་གནང་དགོ་ལགས། ག་ཅི་འབད་དགོཔ་ཨིན་ན། ཏེ་ཕམ་མང་ཤོས་ཅིག་གིས་རྒྱང་བསྒྲགས་ཀྱི་པར་ཆས་ནང་ཐོན་མ་བཏུབ་རུང་ཁོང་གིས་ཁོང་རའི་ཨ་ལུ་ཚུ་སློབ་གྲྭ་ནང་འཛུལ་ནི་གི་ས་སྟོང་ཐོབ་མ་ཚུགས་པར་དབུགས་སྒམ་སྟེ་ཡོདཔ་སྦེ་བཤད་ཅི། ད་རུང་ཕམ་ཚུ་གིས་ཨ་ལུ་སློབ་གྲྭ་ནང་བཙུགས་ནིའི་དོན་ལས་ཁྲོམ་སྡེ་ཡིག་ཚང་དང་སློབ་གྲྭ་ཚུ་ནང་ལུ་འགྱོ་འགྱོ་ས་ར་ཡོད་ཟེར་ཨིན་མས། དེ་དང་གཅིག་ཁར་ཁྲོམ་སྡེ་ཤེས་རིག་འགོ་དཔོན་ཚུ་གིས་སླབ་མི་ནང་སློབ་གྲྭ་གཉིས་སློབ་གྲྭ་ཆེ་བ་དང་སློབ་གྲྭ་གཉིས་སློབ་གྲྭ་ཆུང་བ་སྦེ་བཟོ་མི་དེ་གིས་ཨ་ལུ་གསརཔ་སློབ་གྲྭ་ནང་བཙུགས་ནི་གི་ནང་ཐོ་ཕོག་ཅི་ཟེར་ཨིན་མས། ཏེ་ཧེ་མ་སློབ་གྲྭ་གཉིས་ནང་བློ་གསར་སློབ་རིམ་ལས་སློབ་རིམ་10པ་ཚུན་དང་སློབ་གྲྭ་གཅིག་ནང་བློ་གསར་སློབ་རིམ་ལས་སློབ་རིམ་12པ་ཚུན་དེ་ལས་གཞན་མི་སློབ་གྲྭ་གཅིག་ནང་བློ་གསར་སློབ་རིམ་ལས་སློབ་རིམ་བརྒྱད་ཚུན་ཡོདཔ་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཡོངས་འབྲེལ་ནང་སྦེ་ཡོན་ཏན་དང་འབྲེལ་བའི་བརྗོད་དོན་གུ་ལུ་ཏེ་ཡོན་ཏན་སྤེལ་མི་ཨེ་ཌུ་ཀེར་སི་ཀིལ་ཟེར་མི་ཡོངས་འབྲེལ་འདི་ཏེ་རྒྱལ་ས་ལུ་ཁ་ཙ་སྒོ་འབྱེད་འབད་ཡོདཔ་ཨིན། ཏེ་ཡོངས་འབྲེལ་འདི་ནང་ལུ་སྲུང་ལྷག་ནི་གི་གློག་བརྙན་དང་ཏེ་སེམས་ཅན་གྱི་རིམ་ཐོན་སྲུང་ཏེ་དེ་ལས་ཨ་ལུའི་སྤྲོ་གླུ་དང་རྩེདམོ་རྩེ་ནི་ཚུ་ཡོདཔ་ད་དེ་ཚུ་ག་ར་རྫོང་ཁའི་ནང་ལུ་བཟོ་སྟེ་ཡོདཔ་ཨིན་པས། ཏེ་ད་རེས་ནངས་པ་མི་སྡེ་བརྡ་བརྒྱུད་ཀྱི་ནང་ལུ་ཕྱི་རྒྱལ་གྱི་ཁ་སྐད་ཚུ་དར་ཁྱབ་འགྱོ་དོ་ཡོད་མི་དང་བསྟུན་ཡོངས་འབྲེལ་འདི་གིས་ཏེ་ཨ་ལུ་ཚུ་ལུ་འབྲུག་པའི་སྐད་ཡིག་གི་ཐོག་ལས་ཏེ་ཡོན་ཏན་ཚུ་སྤེལ་ནི་རྩིས་རྐྱབ་ཨིན་མས། ཏེ་ཡོངས་འབྲེལ་འདི་ཨའི་བེསི་སི་ཊུ་ཌིའོ་གིས་བཟོ་ཡོདཔ་ད་ཏེ་ཡོངས་འབྲེལ་ནང་གི་ནང་དོན་ཚུ་འབྲུགཔ་100ལྷགཔ་ཅིག་གིས་བཟོ་བཟོཝ་ཚུ་ཨིན་པས། ཏེ་ཡོངས་འབྲེལ་བཟོ་མི་ཚུ་གིས་བཤད་མི་ནང་ཏེ་ཤུལ་ལས་ཡོངས་འབྲེལ་འདི་གིས་ཁྱད་རིག་དང་ལག་རྩལ་ཏེ་དེ་ལས་རིག་རྩལ་དང་འབྲེལ་བའི་གི་ཏེ་སློབ་སྦྱོང་གི་ནང་དོན་ཚུ་ཡང་བྱིན་འོང་ཟེར་ཨིན་པས། ཏེ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ལག་ལེན་འཐབ་མི་ཚུ་གིས་ཟླ་རིམ་བཞིན་དུ་ཏེ་སྤྱོད་འཐུས་ཉུང་ཤོས་ར་དངུལ་ཀྲམ་299རེ་སྤྲོད་དགོ་ནི་ཨིན་པས། ཏེ་ལས་སྡེ་འདི་གི་ནང་དོན་ཚུ་ཏེ་ཤུལ་མའི་ཟླཝ་ནང་ལས་འགྲུལ་འཕྲིན་རིམ་ལུགས་དང་ཏེ་ཡོངས་འབྲེལ་འཆར་སྒོ་གི་ནང་ལས་ཐོབ་ཚུགས་ནི་ཨིན་མས། Educare Skill is a little bit different from the OTT platform. ཨེ་ཌུ་ཀེར་སི་ཀིལ་ད་རེས་ནངས་པ་ཡོད་མི་ཡོངས་འབྲེལ་ནང་སྦེ་གློག་བརྙན་ལྟ་ནིའི་ཞབས་ཏོག་ཚུ་དང་ཨ་ཙི་མི་འདྲ། ང་བཅས་ཀྱི་ཡོངས་འབྲེལ་ནང་ཨ་ལུ་ཚུ་ལུ་ཤེས་ཡོན་སྤེལ་ནིའི་ནང་དོན་ཚུ་ཡོད། ཏེ་ཨེ་ཌུ་ཀེར་སི་ཀིལ་འདི་གཞུང་གིས་འགོ་བཙུགས་ཏེ་ཡོད་མི་ལས་རིམ་ཚུ་ལུ་ལྷན་ཐབས་དང་རྒྱབ་སྐྱོར་འབད་ནི་གི་རྩིས་ཨིན། From our side, lah. So by doing so, so we will also be able to contribute towards the overall, the national interest. མི་དབང་མངའ་བདག་རིན་པོ་ཆེ་དགུང་ལོ་44བཞེས་པའི་གི་ཏེ་འཁྲུངས་སྟོན་ལུ་གུས་བཏུད་སྦེ་ཁ་ཙ་ཧཱ་ཁྲོམ་ཁ་ལུ་སྔོ་ལྗང་གི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་འགུལ་དེ་གིས་ཧཱ་གི་ས་ཆའི་གནས་སྟངས་དང་མཐུན་པའི་ཁར་ལུ་ཏེ་བྱ་རྒྱུ་མེདཔ་ཧོ་ལྡེམ་ལྡེམ་སྦེ་སྡོད་མི་ཤིང་200ལྷགཔ་ཅིག་བཙུགས་ནི་གི་དཔའ་བཅམ་ཨིན་པས། ཏེ་ལས་འགུལ་འདི་དུས་ཅི་སྤྱི་ཟླ་4པའི་གི་ནང་ལུ་མཇུག་བསྡུ་ནི་ཨིནམ་ད་ཏེ་དེ་འཇིགས་མེད་གེ་སར་རང་བཞིན་སྲུང་སྐྱོབ་ས་གོ་དང་ཧཱ་གི་ནགས་ཚལ་གླིང་འཛིན་ཡིག་ཚང་ལས་ཁྱད་རིག་གི་རྒྱབ་སྐྱོར་ཚུ་ལེན་ཏེ་ཏེ་རྫོང་ཁག་བདག་སྐྱོང་དང་ཁྲོམ་གྱི་མི་སེར་ཏེ་དེ་ལས་བདེ་སྲུངཔ་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། ཧེ་མའི་ལོ་ཚུ་ནང་ལུ་རྒྱལ་ཁབ་ནང་ལུ་ཏེ་ཚལ་ལུ་གི་ནད་གཞི་ལུ་བརྟེན་ཚལ་ལུ་རྡུང་མ་ལེགས་ཤོམ་སྦེ་བཏབ་མ་བཏུབ་པར་ཡོདཔ་ལས་ཏེ་ཚལ་ལུ་འཛིན་སྐྱོང་འཐབ་ནི་གི་ལས་རིམ་ཅིག་བསམ་རྩེ་ལུ་འགོ་བཙུགས་ཡོདཔ་ཨིན་པས། ཏེ་ལས་རིམ་འདི་ལུ་བརྟེན་ཏེ་སྦེ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཏེ་བསམ་རྩེ་རྫོང་ཁག་སོ་ནམ་སྡེ་ཚན་དང་གཅིག་ཁར་མཉམ་འབྲེལ་འབད་དེ་ཏེ་ཚལ་ལུ་གི་ལཱ་འབད་མི་ཚུ་ལུ་ཆུ་སྤང་ནི་དང་ས་བཅུད་ཡོདཔ་སྦེ་བཟོ་ནི་ཏེ་དེ་ལས་གཞན་མི་ཐབས་ལམ་ཚུ་གི་སྐོར་ལས་སྟོན་བྱིན་ནུག། ཏེ་ལས་འགུལ་འདི་ད་རེས་བསམ་རྩེ་གི་རྒེད་འོག་དྲུག་གི་ནང་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། སྟོད་འབྲུག་རྒེད་འོག་ནང་སྐྱེས་ལོ་82ལང་མི་ལྕང་ང་ལགས་ཀྱིས་ཚལ་ལུ་གི་ལཱ་འབད་དེ་ར་ལོ་ཁལ་ལང་དོ་ཡོདཔ་ཨིནམ་ད་ཁོ་གིས་སླབ་མི་ནང་ད་རེས་ནངས་པ་ཚལ་ལུ་གི་ཐོན་ཤུགས་མར་ཕབ་འགྱོ་མི་དེ་གིས་ཁོང་གི་འཚོ་བ་སྐྱོང་ནི་ནང་ཐོ་ཕོགཔ་མས་ཟེར་བཤད་ཅི། ཚུ་ག་ཡི་བཙུགས་མི་འདི་ཚུ་ལས་ཨ་ཙི་རེ་འོང་ཡི། དེ་ལས་ཡང་སྔོན་མ་ཉོ་མི་གི་ས་ནི་ལས་པུ་ར་སྐོམ་སྟེ་ཡར་སོ་ཡི་ལགས། མར་གཙོ་བོ་འབད་ཞིནམ་ལས་དེ་ལས་ང་གིས་ནཱ་ཨེ་ཅི་ཀལ་ཚར་ལས་རི་ཕུར་བཏང་བཏངམ་ཨིན། ཡང་ང་གིས་ཚལ་ལུ་འདི་ཏེ་ལོ་གཅིག་ལས་ལོ་གཅིག་ལོ་གཅིག་ལས་ལོ་གཅིག་ཨ་ནི་སྦེ་འགྱོཝ་མས། ག་དེ་མེན་ན་ཟེརཝ་ད་ལུ་དེ་ལས་ད་མི་རམ་འདི་གིས་ད་ང་གིས་ཕར་རི་ཕུར་བཏང་གེ་ཟེར། ཏེ་ཚལ་ལུ་ཨ་ནི་རེ་ཨ་ནི་ལས་ཕོར་མ་ཚུགས་ལགས། བཏང་མ་ཚུགས་ལགས། ད་ཟ་འདི་འོང་ཡི་ལགས་ཟེར་འདི་གནམ་མེད་ས་མེད། དེ་འབདཝ་ད་ལུ་ད་ཚལ་སྦོམ་མེད་པར་ཆུང་ཀུ་མས་ལགས། ཨིན་རུང་ད་རེས་ནངས་པ་རྒེད་འོག་ཚུ་ནང་ལུ་ཚལ་ལུ་འཛིན་སྐྱོང་གི་ལས་རིམ་འགོ་བཙུགས་ཡོད་མི་དེ་གིས་མི་སེར་ཚུ་དེ་གིས་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། མང་ཆེ་ཤོས་ཀྱིས་ར་ང་བཅས་ཀྱིས་འཛིན་སྐྱོང་འདི་འབད་ནི་འདི་ཨ་ནི་དཀོན་སུ་ཅིག་མས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་རེས་ཀྱི་ནང་ལུ་འདི་ཏེ་ང་བཅས་ཀྱི་འགྲེམས་སྟོན་ལགས། དང་པ་ར་ཤིང་གི་འཛིན་སྐྱོང་འདི་ག་དེ་སྦེ་འབད་ན། ཏེ་བཏོག་ཐངས་ག་དེ་སྦེ་ཨིན་ན། བཞག་དགོཔ་ག་ཅི་བཏོག་དགོཔ་ཨིན་ན། ཨ་ནི་ཚུ་ང་བཅས་ཀྱིས་ཁོང་ལུ་འགྲེམས་སྟོན་འབད་བྱིན་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་འཛིན་སྐྱོང་འབད་ཚར་ཞིནམ་ལས་དེ་ལས་ས་བཅུད་འདི་ཨ་ནི་ལེགས་བཅོས་འབད་དགོ་པས་ལགས། ཨ་ནི་ལེགས་བཅོས་འདི་ག་དེ་སྦེ་འབད་ནི་ཨིན་ན། ལས་འགུལ་འདི་གིས་ཚལ་ལུའི་ལཱ་འབད་མི་ཚུ་ལུ་ཚལ་ལུ་འཛིན་སྐྱོང་གི་རིག་རྩལ་དང་ཐབས་ལམ་ཚུ་གི་སྐོར་ལས་སྟོན་བྱིན་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་བསམ་རྩེ་ལུ་སའི་བརྟག་ཞིབ་འབད་མི་དང་འཁྲིལ་བ་ཅིན་དེ་སྒང་ས་བཅུད་ཉུང་སུ་ཡོདཔ་སྦེ་བརྟག་དཔྱད་བྱུང་ཡོདཔ་ལས་ལས་འགུལ་འདི་གིས་ཚལ་ལུའི་ལཱ་འབད་ནི་གི་དོན་ལས་སའི་བཅུད་ཡར་དྲག་གཏང་ནི་གི་དམིགས་གཏད་བསྐྱེད་དེ་འདུག། ད་རུང་ཚལ་ལུའི་ལཱ་འབད་ས་ལས་ཆུ་མེད་པའི་དཀའ་ངལ་ཡོད་མི་ཚུ་ལུ་ཡང་ཆུ་དུང་དང་ཆུ་རྫས་རྐྱབ་ནི་དེ་ལས་ཟད་འགྲོ་མར་ཕབ་ཀྱི་ཆུ་བསགས་བཞག་ནི་གི་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་ལས་འགུལ་དེ་ལས་བརྟེན་ཏེ་གིས་སྦེ་བསམ་རྩེ་རྫོང་ཁག་ནང་ལུ་ཚལ་ལུ་གི་ལཱ་འབད་མི་རྒེད་འོག་དྲུག་ལྷགཔ་ཅིག་ལུ་ཕན་ཐོགས་འབྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སྐྱེས་ལོ་14ལང་མི་བུཚ་ཅིག་ཏེ་རྒྱ་གར་ཀོལ་ཀ་ཏ་ལུ་སྨན་བཅོས་འབད་ནི་གི་དོན་ལས་མ་དངུལ་ཞལ་འདེབས་བསྡུ་མི་དེ་དེ་འཕྲོ་ལས་ར་ཏེ་བཀག་ཆ་འབད་དེ་བཞག་ནུག། ཏེ་དེ་ཡང་ད་ས་དྲོ་པ་ཁམས་ཅིག་ཁར་ལུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ནང་ལས་མ་དངུལ་ཞལ་འདེབས་བསྡུ་ཆོག་པའི་གི་ཡིག་ཆ་རྫུན་མ་བཟོ་སྟེ་བཙུགས་ཡོདཔ་ཨིན་པས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་ལས་ཁུངས་ཀྱིས་གནད་དོན་དེ་གི་སྐོར་ལས་ཧ་གོ་ཅི་ར་ཏེ་འབྲུག་གི་དངུལ་རྩིས་བཀག་སྡོམ་དང་དྲག་ཐོག་དབང་བཙོང་གི་མ་དངུལ་བཀག་ཐབས་ཀྱི་བཅའ་ཁྲིམས་2018ཅན་མ་དང་འཁྲིལ་དངུལ་འབྲེལ་ལས་ཁང་གི་འགོ་དཔོན་ཚུ་དང་འབྲེལ་བ་འཐབ་སྟེ་སྦེ་ཏེ་དངུལ་ཁང་གི་རྩིས་ཁྲ་འདི་དངུལ་བཙུགས་ནི་དང་ཏེ་བཏོན་ནི་ཚུ་མ་བཏུབ་སྦེ་བཟོ་ཡི་ཟེར་ཨིན་པས། ཏེ་ད་རུང་ལས་ཁུངས་ཀྱིས་གནད་དོན་འདི་ངལ་གསོ་གི་དུས་ཚོད་མཇུག་བསྡུ་ཅི་ར་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་རྩིས་ཁྲ་ཨང་འདི་ནང་ལུ་ཏེ་མ་དངུལ་ག་དེ་ཅིག་འཛུལ་ཡི་ག་དང་ག་དེ་ཅིག་བཏོན་ནུག་ག་གི་ཞིབ་དཔྱད་ཚུ་འབད་འོང་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་ལས་ཁུངས་འདི་ནང་ལུ་དེ་བཟུམ་མའི་གནད་དོན་ཁག་གསུམ་སྙན་ཞུ་འབད་ནུག། དར་དཀར་ན་བཙན་བདག་སྒང་རྒེད་འོག་གི་ས་མ་ཆུ་སྤྱི་འོག་ནང་ལུ་ཏེ་རྒྱལ་ཁབ་ནང་འཁོད་དང་ཏེ་ཕྱི་རྒྱལ་ལས་འོང་མི་ལྟ་བཤལཔ་ཚུ་གི་དོན་ལས་གུམ་ཏི་སྐྱེ་ལྡན་ལྟ་བཤལ་གྱི་མཐུན་རྐྱེན་འདི་གཟའ་མིག་དམར་གྱི་ཚེ་སྒོ་འབྱེད་འབད་ནུག། ཏེ་ལྟ་བཤལ་གྱི་མཐུན་རྐྱེན་འདི་ཡང་གུམ་ཏི་གཡུས་ཚན་ནང་ལུ་མི་སྡེ་གཞི་བཞག་གིས་ཏེ་སྐྱེ་ལྡན་ལྟ་བཤལ་ཡར་དྲག་གཏང་ནི་གི་དོན་ལུ་ཨིན་མས། ལྟ་བཤལཔ་ཚུ་གི་དོན་ལས་མཐུན་རྐྱེན་ཚུ་ཡང་དཱལ་བ་རི་དང་དར་དཀར་དཔལ་ལ་གི་གཞུང་ལམ་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་སྲུང་སྐོར་གཙང་ཆུ་གི་མཐའ་འཁོར་ལས་ཕར་རྐྱབ་ཡོདཔ་ཨིན་མས། ད་རུང་ལས་འགུལ་འདི་ནང་ལས་ཀི་ལོ་མི་ཊར་3འབད་མི་རང་བཞིན་གནས་སྟངས་དང་འབྲེལ་བའི་རྨི་ལམ་ཡང་བཟོ་ཡོདཔ་ཨིན་མས། དེ་བཟུམ་སྦེ་སྐྱེ་ལྡན་ལྟ་བཤལ་གྱི་ས་གོ་འདི་ནང་ལུ་ཆབ་གསང་དང་ཆུ་བཤལ་རྐྱབ་ས་ཐབ་ས་དང་བཞེས་སྒོ་ཟ་ས་དེ་ལས་བཟའ་བཅོམ་ཟ་སའི་ས་གོ་ཚུ་ཡང་བཟོ་ཡོདཔ་སྦེ་བཤད་ཅི། ཏེ་ས་གོ་འདི་ནང་ལས་སྲུང་སྐོར་གཙང་ཆུ་མཐོང་ཚུགས་དོ་ཡོདཔ་མ་ཚད་ཉམས་ནི་གུ་ཐུག་སྟེ་ཡོད་མི་ཆུ་བྱ་ཕོཝ་དཀརཔོ་བལྟ་སའི་མཐུན་རྐྱེན་ཡང་ཡོདཔ་ཨིན་མས། མཐུན་རྐྱེན་འདི་ཡང་སྤྱི་འོག་འདི་ནང་ལས་ན་གཞོན་བཞི་གིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ནཱ་འདི་མེན་འདི་ར་ཝའིཊ་བེ་ལི་ཧི་རན་གྱི་ཕི་ཌིང་པི་ལེསི་ཨིན་ཟེར་ཞུ་ནི་ལགས། ནཱ་འདི་བིའུ་འདི་ཚུ་མ་འདྲཝ་མ་འདྲཝ་ཨིན་ཟེར་ཞུ་ནི་ལགས། ཨོགསི་བོ་ལེཀ་དེ་ལས་བིའུ་པོའིནཊ་འདི་ཚུ་བིའུ་འདི་ཚུ་ནེ་ཅར་ཊེལ་འདི་ཚུ་དེ་ལས་པིག་ནིག་སི་པོཊ་འདི་ཚུ་ཨིན། དེ་ལས་བཱརཌ་ཝོཆ་པི་ལེསི་འདི་ཚུ་ག་ར་ཨིན་ཟེར་ཞུ་ནི་ལགས། ད་རུང་ལས་འགུལ་འདི་གིས་ས་གནས་ཀྱི་དཔལ་འབྱོར་ཡར་དྲག་གཏང་ནི་ནང་ཕན་ཐོགས་པའི་རེ་བ་འདུག། ང་བཅས་ག་ར་ཕུ་ཌིང་འདི་ཚུ་ག་ར་ང་བཅས་ཨོར་གེ་ནིཀ་སྦེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་མ་འདྲཝ་ཅིག་ར་ང་བཅས་ནཱ་ཨོར་གེ་ནིཀ་དེ་ལས་ཀ་ ཀལ་ཅར་འདི་ཚུ་དེ་ལས་པིཔལ་ལི་ཝིང་སི་ཊའིལ་འདི་ཚུ་དེ་ལས་ལེང་གུཨེཇ་འདི་ཚུ་མ་འདྲཝ་མ་འདྲཝ་ཡོད་ཟེར་ཞུ་ནི། ཏེ་ལས་འགུལ་འདི་གི་དོན་ལས་མ་དངུལ་གྱི་རྒྱབ་སྐྱོར་འདི་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མགར་ས་ཚ་ཆུ་འདི་ནད་ཡམས་ཐོན་མི་དང་ཏེ་ཆུ་རུད་ཀྱི་ཕྱགས་འབག་པའི་གི་ཤུལ་ལུ་ད་རེས་གནས་སྟངས་འདི་ཨ་རྟག་ཧ་ལུགས་སོང་ཡོདཔ་ཨིན་པས། ཏེ་ཚ་ཆུ་འདི་ཏེ་ན་ཧིང་སྤྱི་ཟླ་བརྒྱད་པའི་ནང་ལུ་ལོག་སྟེ་ར་ཏེ་མི་མང་གི་དོན་ལས་སྒོ་ཕྱེ་བའི་ཤུལ་ལུ་ཚ་ཆུ་སྦང་པར་འོང་མི་གི་གྱངས་ཁ་ཡར་སེང་འགྱོ་མི་འདི་གིས་ད་ལྟོ་ཚུན་ཚོད་འོང་འབབ་དངུལ་ཀྲམ་ས་ཡ་གཉིས་དེ་ཅིག་བཟོ་ཚུགས་ཏེ་འདུག། ཏེ་ཚ་ཆུ་འདི་སྤྱི་ལོ་2021ལུ་མོ་ཆུ་གི་ཕྱགས་འབག་མི་འདི་གིས་ཚ་ཆུའི་ས་གོ་ནང་ལུ་དངུལ་ཀྲམ་ས་ཡ་བཞི་དེ་ཅིག་གནས་སྦེ་ཏེ་མཐུན་རྐྱེན་ཚུ་མེདཔ་བཏང་ཡོདཔ་ཨིན་མས། མགར་ས་ཚ་ཆུ་འཛིན་སྐྱོང་འཐབ་མི་དང་འཁྲིལ་བ་ཅིན་ནད་ཡམས་ཀྱི་ཧེ་མ་ལོ་གཅིག་ནང་ལུ་ཚ་ཆུ་སྦང་མི་མི་སྟོང་ཕྲག་དྲུག་ལྷགཔ་ཅིག་འོང་སྟེ་ཡོདཔ་ཨིནམ་ད་འདི་ལུ་བརྟེན་འོང་འབབ་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། ཨིན་རུང་ནད་ཡམས་ཀྱི་དུས་ཚོད་ཁར་ཚ་ཆུ་འོང་མི་འདི་མར་བབས་སོང་སྟེ་ཡོདཔ་མ་ཚད་སྤྱི་ལོ་2021ལུ་ཆུ་རུད་ཐོན་ཏེ་ཚ་ཆུའི་མཐུན་རྐྱེན་ཚུ་སྒོ་བསྡམ་དགོཔ་ཐོན་ནུག། ཨིན་རུང་ཚ་ཆུའི་མཐུན་རྐྱེན་ཚུ་ལོག་བཙུགས་པའི་ཤུལ་ད་རུང་ར་ཚ་ཆུ་འོང་མིའི་གྱངས་ཁ་ཡར་སེང་སོང་ཡོདཔ་ཨིན་མས། དེ་ཡང་ཟླཝ་དྲུག་ནང་ལུ་ཚ་ཆུ་སྦང་མི་སྟོང་ཕྲག་ལྔ་དང་200ལྷགཔ་ཅིག་འོང་མི་ཚུ་ལས་འོང་འབབ་དངུལ་ཀྲམ་ས་ཡ་གཉིས་མ་ལངམ་ཅིག་གི་རྩིས་བཟོ་སྟེ་ཡོདཔ་ཨིན་མས། ཏེ་དར་ནང་མ་ཏེ་ཏེ་ཁོ་གཞུང་གིས་ད་ཉམས་བཅོས་རྐྱབ་སྟེ་ཨ་ནི་ཆུ་གིས་འབག་སྦེ་གནམ་མེད་ས་མེད་འཛིན་ཡང་སྟབས་བདེ་ཏོག་ཏོ་སྦེ་ནཱ་སྦོམ་སྦེ་བཟོ་སྟེ་སྟབས་བདེ་ཏོག་ཏོ་སྦེ་བཟོ་ནུག་ལགས། ད་ནཱ་འདི་ཨ་ནི་སྦེ་དེ་ལས་སྡོད་ས་འདི་ཚུ་འབད་རུང་ཏེ་རྒྱལ་ཚོགས་ད་ང་བཅས་འདི་སྦུག་རྐྱབ་ནི་གི་ཨ་ནི་ལམ་བར་ཡང་མེད་པ་ལགས་ང་བཅས་ལུ། དེ་ཡང་ག་ས་སྡོད་ས་ལྟ་བའི་སྒང་ལས་རོགས་སྡོད་ས་ཡང་ཨ་ནི་ཏི་རུ་200རེ་འབད་མི་ནང་དགའ་ཏོག་ཏོ་སྦེ་འདུག་ལགས་ཡ། ད་རེས་ཚ་ཆུའི་ས་གོ་ནང་མི་800དེ་ཅིག་ཤོང་པའི་རྒན་ཁྱིམ་བརྒྱད་ཡོདཔ་ཨིན་རུང་རྒན་ཁྱིམ་ལ་ལུ་ཅིག་ཐོག་གཉིས་ལས་བརྒལ་མེདཔ་ཨིན་མས། ད་རུང་རྒན་ཁྱིམ་འདི་ཚུ་ཡང་ཚ་ཆུ་གི་ས་གོ་ནང་ལས་ཀི་ལོ་མི་ཊར་1དེ་ཅིག་གི་ས་ཁ་ལས་བདའ་ཡོདཔ་ད་འདི་ཚུ་ཡང་གློག་མེ་མེད་པར་འདུག། དེ་གིས་སྦེ་ཚ་ཆུ་ལུ་འོང་མི་མི་རྒན་ཤོས་ཚུ་གིས་ཕྱི་རུ་གློག་མེ་མེད་པའི་སྒང་ལས་ཉེན་ཁ་ཡོདཔ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་གློག་མེ་བཙུགས་དགོཔ་འདུག་ཟེར་ཨིན་མས། མགར་ས་རི་ཝར་བཱ་རི་ཏེ་གནམ་མེད་ས་མེད་ཧེ་མ་བ་དྲག་སྦེ་བཟོ་ནུག། ག་ར་ཅིག་ཟེར་ཞུ་ནི། ད་དེ་བ་དོ་རུང་དེ་ནང་ལུ་ཨ་ཙི་ཅིག་ད་གཞུང་གིས་ཕྲང་ཕྲང་ར་ང་བཅས་མི་སེར་ཞུཝ་ད་ལུ་ཞུ་ཡི་སྨོ། ཨིན་རུང་ཨ་ཙི་ཅིག་ང་བཅས་ལོ་རྒས་ཤོས་ག་རི་མེད་མི་ཚུ་ལུ་ནཱ་ཁྱིམ་ནང་ལས་མར་སྨན་ཆུ་ཨ་ནི་ཚ་ཆུ་ནང་ལྷོད་ལྷོདཔ་ཅིག་ལམ་བདའ་གློག་མེ་མི་ཆུང་ཀུ་ཅིག་ཕྱག་ཞུ་ཚུགས་པ་ཅིན་ང་བཅས་མི་སེར་མི་རྒསཔ་ཚུ་ལུ་གནམ་མེད་ས་མེད་ཕན་ནི་མས་ཟེར་ཞུ་ནི་ཨིན་ལགས། སྡོད་ས་འདི་ཡར་ཡར་སྦེ་ཚ་ཆུ་མང་ཤོས་འདི་མར་མར་སྦེ་སྦེ་སྦེ་ཨ་ཙི་ཅིག་དཀའ་ངལ་འདུག་ཟེར་ཟེར་དོ་ལགས། དེ་ལས་ལམ་བདའ་མེ་མེད། ནུབ་མོ་ནུབ་མོ་འགྱོཝ་ད་གནམ་མེད་ས་མེད་དཀའ་ངལ་ཅིག་འདུག་ཟེར་ཞུ་དོ་ལགས། ཚ་ཆུ་སྦང་ཤེས་ཀྱི་འདི་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་ནུག་ཟེར་ཞུ་དོ་ལགས། ཏེ་མགར་ས་ཚ་ཆུ་འཛིན་སྐྱོང་འཐབ་མི་གིས་སླབ་མི་ནང་ལམ་བདའ་གློག་མེ་བཙུགས་ནི་གི་ལཱ་འདི་མགྱོགས་སུ་ཅིག་སྦེ་འགོ་བཙུགས་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ཤུལ་ལས་ཆུ་རུད་ལས་བརྟེན་པའི་ཉེན་ཁ་མར་ཕབ་འབད་ནིའི་དོན་ལས་ཆུ་རུད་བཀག་ནིའི་ལཱ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། དེ་བཟུམ་སྦེ་ས་གནས་ནང་ཕྱགས་སྙིགས་འཛིན་སྐྱོང་འཐབ་ནིའི་དོན་ལས་ཉིནམ་རྒྱུན་ཆད་མེད་པར་ཕྱགས་སྙིགས་ཚུ་བསྡུ་ཡོདཔ་མ་ཚད་གཟའ་སྤེནམ་ཨ་རྟག་ར་ཕྱགས་བདའ་ཚུ་རྐྱབ་དོ་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ད་ཕྱི་རུ་ནུབ་མོ་འགྱོ་མི་འདི་ཚུ་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་གློག་མེ་འདི་ཚུ་ཡང་ག་ར་བཙུགས་ཏེ་གིས་སྦེ་ར་ཏེ་ཨིན་ས་ཅི་རུང་ད་ན་ཧིང་གཞེས་ནིང་ཏེ་ཆུ་རུད་ཐོནམ་ད་ད་ཅིག་ཁར་ལུ་ད་མེདཔ་བཏང་མི་འདི་ཚུ་ང་བཅས་གློག་འདི་ཨ་ནི་ད་ལྟོ་ཉམས་བཅོས་འབད་མ་ཚུགས་པར་ཡོད་པས་ཟེར་ཞུ་ནི་ལགས། རོགས་ད་སྦྱིན་བདག་འབྱོར་པ་ཅན་འདི་ཚུ་གིས་ལ་ལུ་རེམ་ནེམ་གྱིས་ཏེ་ང་བཅས་ལུ་ཞབས་ཏོག་དེ་སྦེ་ཏེ་གནང་གེ་ཟེར་རྒྱབ་སྐྱོར་མཛད་གེ་ཟེར་གསུང་མི་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཕྲན་འཇོག་ར་ང་བཅས་ཀྱིས་ཨ་ནཱ་ལུ་ཏེ་མི་མང་ལུ་ད་མཐུན་རྐྱེན་ཐེབས་ཅིག་ཨ་ནི་བཙུགས་ཚུགས་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། མགར་ས་ཚ་ཆུ་ལུ་སྐུ་ཆེམ་གྱི་དོན་ལས་ཆུ་རྫིང་གཉིས་དང་ཕོ་སྐྱེས་དང་ཨམ་སྲུའི་དོན་ལས་རྫིང་བཞི་བཞི་སོ་སོ་ཡོདཔ་མ་ཚད་མི་མང་གི་ཆབ་གསང་དང་གཟུགས་འཁྱུ་ས་དེ་ལས་གོ་ལ་སོར་སའི་མཐུན་རྐྱེན་ཚུ་ཡོདཔ་ཨིན་མས། ཏེ་མགར་ས་ཚ་ཆུ་འདི་པགས་ཀོ་དང་རྐང་ཚིགས་ལག་རྩིས་ན་མི་དེ་ལས་ཕོཝ་དང་གཞན་མི་ནད་གཞི་ལེ་ཤ་ཅིག་ཕན་ཐོགས་ཡོད་པའི་ཡིད་ཆེས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་ཏེ་ཐིམ་ཕུག་ལུ་རྒྱལ་འཛིན་གོལཕ་རྩེད་ཐང་ནང་ལུ་ཏེ་ཉིནམ་བཞི་གི་རིང་སིས་ཀོ་ཀིངས་ཀབ་2024ཅན་མ་འདི་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ཁ་ཙ་ལས་འགོ་བཙུགས་མི་འགྲན་བསྡུར་འདི་ནང་ལུ་གོལཕ་རྩེད་མི་150དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འགྲན་བསྡུར་འདི་ནང་ལུ་ཏེ་གྲལ་ཁར་གཏོགས་མི་གཞོན་ཤོས་ར་སྐྱེས་ལོ་6ལང་མི་རིག་འཛིན་སྒྲོལ་མ་རྟ་མང་དང་རྒས་ཤོས་ར་ཏེ་སྐྱེས་ལོ་81ལང་མི་དྲག་ཤོས་རྡོ་རྗེ་ནོར་བུ་ཨིན་མས། ཏེ་འགྲན་བསྡུར་འདི་སིས་ཀོ་དང་ནིའུ་ཨེཇ་ཊེཀ་ནོ་ལོ་ཇིས་སྒེར་སྡེ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་རེས་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཏེ་སློབ་ཕྲུག་300་དེ་ཅིག་སློབ་གྲྭ་ནང་ལུ་འཛུལ་ནི་གི་དོན་ལས་ས་སྟོང་ཐོབ་མ་ཚུགས་པར་འདུག། ཚལ་ལུ་གི་ནད་གཞི་ལུ་བརྟེན་ཏེ་ཚལ་ལུ་རྡོག་མ་ལེགས་ཤོམ་སྦེ་བཏགས་མ་བཏུབ་པའི་དཀའ་ངལ་དེ་སེལ་ནི་གི་དོན་ལས་བསམ་རྩེ་ལུ་ཚལ་ལུ་འཛིན་སྐྱོང་འཐབ་ནི་གི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ཤར་དང་ནུབ་དེ་ལས་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཁཝ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་དང་དབུས་ཕྱོགས་ཁ་ཐུག་གི་ཏེ་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་3པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རླབས་ཆེན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ། ཁྱད་པར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ནད་མུག་འཁྲུག་རྩོད་ཚུ་ཞི་སྟེ་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་རང་ཟླ་དང་པའི་ཚེས་17ལས་19་སྤྱི་ཟླ་2པའི་སྤྱི་ཚེས་26ལས་28ཚུན་གསར་སྤང་འོད་གསལ་ཆོས་གླིང་ལུ་སྦེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཐོག་རྫོགས་པ་ཆེན་པོ་ཀློང་ཆེན་སྙིང་ཐིག་རྩ་གསུམ་གྱི་དབང་ལུང་དང་སྙིང་ཐིག་གི་སྔོན་འགྲོའི་ལུང་གཞན་སྡུག་བསྔལ་རང་གྲོལ་སོགས་དུས་ཚོད་དང་བསྟུན་གནང་ནི་ཨིནམ་ལས་དད་ལྡན་སེར་སྐྱ་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླ་མ་གུ་རུ་མཁྱེན་བརྩེ་འོད་ཟེར་དང་གཅིག་ཁར་17613517དང་མཁན་པོ་ངག་དབང་ཡོངས་རྫོགས་དང་གཅིག་ཁར་77668564། དེ་ལས་སློབ་འགྱུར་མེད་སངས་རྒྱས་དང་གཅིག་ཁར་17993609དང་སློབ་ཡེ་ཤེས་དབང་ཕྱུག་དང་གཅིག་ཁར་17882171གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་ཚེས་13ལས་15་སྤྱི་ཟླ་2པའི་སྤྱི་ཚེས་22ལས་24ཚུན་ཉིནམ་གསུམ་གྱི་རིང་དཔལ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་བསམ་རྩེ་རབ་སྡེའི་བླམ་གནས་བརྟན་དང་ཁྲོམ་མི་བླམ་དབང་ཕྱུག་དབུ་བཞུགས་ཐོག་རྒྱལ་བློན་འབངས་གསུམ་དང་སྒོས་སུ་འགྲོ་བ་སེམས་ཅན་ག་ར་གི་དོན་ལུ་དམིགས་ཏེ་བསམ་རྩེ་བདུད་འཇོམས་མཆོད་ཁང་ནང་སྦེ་ཁྲོམ་མི་ཚོགས་འབུམ་བསགས་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་རྣམས་ཐུགས་སྨོན་གནང་བ་དང་གསོལ་ཚོགས་རེ་དྲངས་པར་བྱོན་གནང་ཟེར་ཁྲོམ་མི་ཉམས་ལེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་ཨོ་རྒྱན་རྣམ་གྲོལ་གླིང་དགོན་པ་ལུ་ལོ་ལྟར་ཚེས་10འདི་རང་ཟླ་དང་པའི་ཚེས་13ལས་16་སྤྱི་ཟླ་2པའི་སྤྱི་ཚེས་22ལས་25ཚུན་ཉིན་གྲངས་བཞིའི་རིང་པད་གླིང་འགྱིང་གསུམ་དང་བར་དོ་དམག་འཆམ་གུ་རུ་མཚན་བརྒྱད་དང་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་འདོད་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23360000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919531729600དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་བདེ་སྐྱིད་འབྱུང་ཐབས་དེ་ལས་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཀྲོང་གསར་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་རང་ཟླ་དང་པའི་ཚེས་16ལས་20སྤྱི་ཟླ་2པའི་སྤྱི་ཚེས་25ལས་འགོ་བཙུགས་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ཞུ་བ་འབདཝ་ཨིན་པས། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དུས་རབས་20པ་འགོ་བཙུགསཔ་དང་གཅིག་སྤྱི་ལོ་1907ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་དང་པ་གསེར་ཁྲི་མངའ་གསོལ་ཞུ་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་ལུ་འགྱུར་བའི་ཉིནམ་ལས་འགོ་བཟུང་སྟེ་འབྲུག་རྒྱལ་ཁབ་འདི་ནང་དགའ་སྐྱིད་ཀྱི་ཉིམ་ཤར་ཏེ་ཡོད། ང་བཅས་ར་གི་ཀྲོང་གསར་དཔོན་སློབ་སྒོ་གསུམ་གྱི་དབང་ཕྱུག་འདི་གྲྭ་ཚང་གི་བླམ་སློབ་དཔོན་དང་དཔོན་ཁག་མི་སེར་ཚུ་ག་ར་གིས་མནོ་བསམ་གཅིག་སྦེ་བཏང་སྟེ་འབྲུག་རྒྱལ་དང་པ་སྦེ་ཁྲི་མངའ་གསོལ་ཞིནམ་ལས་ཚུར་ང་བཅས་རའི་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་ཡར་རྒྱས་གོང་འཕེལ་ཚུ་ག་དེམ་ཅིག་སོང་ཡི་ག་ཁྱེད་ག་ར་གིས་ཤེས་ས་དང་མཐོང་ས་ཨིན། ད་རེས་ང་བཅས་རའི་རྒྱལ་ཁབ་འདི་ནང་ལུ་དགའ་བ་དང་སྐྱིད་པའི་ཉིམ་ཤར། ཕ་ཤུལ་བུ་གིས་བཟུང་སྟེ་སྡོད་ནི་ཡོད་མི་འདི་ག་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཧེ་མ་ང་བཅས་ར་ཕམ་ཚུ་གིས་དཀའཝ་སྦོམ་སྦེ་སྤྱད་དེ་རྒྱལ་ཁབ་ཀྱི་དོན་ལུ་རང་སྲོག་ལུ་ཡང་མ་ཕངས་པར་དམ་ཚིག་དཔང་བཙུགས་ཀྱི་སྒོ་ལས་རྒྱལ་ཁབ་ཀྱི་དོན་ལུ་ཕྱག་ཞུཝ་ལས་བརྟེན་ཏེ་བྱུང་བྱུངམ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་འདི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་གནས་ཏེ་ཡོདཔ་ལས་འབྲུག་གི་རྒྱལ་ཡོངས་རྒྱལ་དར་འདི་འབྲུག་གི་ངོ་རྟགས་གཙོ་བོ་ཅིག་ཨིན། དེ་ཡང་རྒྱལ་དར་གྱི་གཟུང་གཞི་ཁ་ཐུག་ལས་གསེར་མདོག་ཅན་གྱི་ཚོས་གཞི་གི་རྩ་བ་བཟུང་མི་འདི་འབྲུག་གི་རྩ་བ་གསུམ་གྱི་དང་པ་འབྲུག་བརྒྱུད་འཛིན་གྱི་རྒྱལཔོ་མཆོག་གིས་ཆོས་སྲིད་ལུགས་གཉིས་ཆབ་སྲིད་ཀྱི་རྩ་བ་བཟུང་བའི་བརྡ་མཚོན་དང་ཚོས་གཞི་ལི་ཁྲི་གི་གཡབ་རྩེ་འབད་མི་འདི་ནང་པའི་ཆོས་ལྡན་གྱི་རྒྱལ་ཁབ་སྒྲུབ་བརྒྱུད་བཀའ་རྙིང་ཟུང་འབྲེལ་གྱི་བསྟན་པ་རྒྱལ་ཁབ་མཐའ་དབུས་མེད་པར་ཁྱབ་པའི་བརྡ་མཚོན་ཨིན། ཚོས་གཞི་གཉིས་ཀྱི་མཐུད་མཚམས་འབྲུག་དཀརཔོ་གི་ཆབ་པར་བསྣོལ་མི་འདི་རྩ་བ་གསུམ་གྱི་གཉིས་པ་རྒྱལ་ཁབ་ཀྱི་མིང་གི་བརྡ་མཚོན་དང་འབྲུག་གི་རྐང་ལག་བཞི་གི་ནོར་བུ་ལྕམ་ཁ་ཡར་བལྟ་མི་འདི་རྒྱལ་ཁབ་ནང་ཕུན་ཚོགས་སྡེ་བཞིའི་དཔལ་ཡོན་གོང་འཕེལ་གྱི་བརྡ་མཚོན་ཨིན། འབྲུག་གི་ཚོས་གཞི་དཀརཔོ་འདི་རྩ་བ་གསུམ་གྱི་གསུམ་པ་ རྒྱལ་ཁབ་ཀྱི་འབངས་མི་སེར་ཚུ་ཐ་དམ་ཚིག་དང་ལས་རྒྱུ་འབྲས་གཙོ་བོ་སྟོན་པའི་བསམ་སྦྱོར་གཙང་མའི་བརྡ་མཚོན་ཨིནམ་ལས་རྒྱལ་དར་འདི་འབྲུག་རྒྱལཔོ་མཆོག་དང་འབྲུག་གི་རྒྱལ་ཁབ་འབྲུག་གི་མངའ་འབངས་བཅས་རྩ་བ་གསུམ་གྱི་ངོ་བོ་ཨིནམ་ལས་འབྲུག་མི་ཡོངས་ཀྱིས་རྒྱལ་དར་ལུ་དད་དམ་གྱི་གུས་ཞབས་དང་བརྩི་མཐོང་སྦོམ་སྦེ་ཞུ་དགོཔ་ཨིན། དེ་བཟུམ་སྦེ་འབྲུག་ཙན་དན་བཀོད་པའི་རྒྱལ་ཁབ་ནང་དཔལ་ལུགས་གཉིས་བསྟན་སྲིད་སྐྱོང་བའི་མགོན་འབྲུག་རྒྱལ་པོ་མངའ་བདག་རིན་པོ་ཆེ་སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། འབངས་བདེ་སྐྱིད་ཉི་མ་ཤར་བར་ཤོག་ཟེར་འབྲུག་གི་རྒྱལ་ཡོངས་བརྟན་བཞུགས་འདི་འབྲུག་གི་རྩ་བ་གསུམ་ཇི་སྲིད་ནམ་གནས་ཀྱི་བར་ན་འགྱུར་བ་མེད་པར་བརྟན་ཅིང་གནས་ཏེ་བདེ་བ་དང་སྐྱིད་པའི་དགའ་བའི་ཉིམ་རྒྱུན་ཆད་མེད་པར་ཤར་བའི་རྒྱལ་ཡོངས་ཀྱི་རེ་སྨོན་ཞུ་བའི་དོན་ཨིན། ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་རང་དབང་རང་བཙན་དང་དགའ་སྐྱིད་ཀྱི་ངང་ལུ་གནས་པའི་དུས་ལུ་ཁྱིམ་ཚང་རྒྱལ་ཁབ་ལུ་ངོ་ལོག་པའི་དབྱིབས་དམག་ཚུ་གིས་ང་བཅས་རའི་རྒྱལ་ཁབ་ཀྱི་ཞི་བདེ་དང་རང་དབང་སྲུང་སྐྱོབ་ལུ་ཉེན་འཛུགས་བྱུང་སྟེ་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་དྲག་ཁག་གསུམ་གྱི་དམག་སྡེ་དབུ་ཁྲིད་མཛད་དེ་ཉེན་འཛུགས་རྩ་མེད་བཟོ་སྟེ་རྒྱལ་ཁབ་ཨ་རྟག་ཧ་ལུགས་ཞི་བདེ་ལུ་བཀོད་གནང་ཡི། ང་བཅས་འབྲུག་ཆོས་ལྡན་གྱི་རྒྱལ་ཁབ་ནང་ལུ་ང་བཅས་ར་གི་རྫོང་ཁག་20་གི་མི་སེར་ད་རིས་ང་བཅས་ངལ་རངས་དགོཔ་དང་སེམས་དགའ་དགོཔ་འདུག་ཟེར་སླབ་ནི། ཏེ་ད་རིས་ང་བཅས་ར་འབྲུག་རྒྱལ་ཁབ་ནང་གི་རྫོང་ཁག་20་གི་མི་སེར་ལུ་ཏེ་ང་བཅས་ར་མངའ་བདག་རིན་པོ་ཆེའི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་ཏེ་ང་རའི་ཁ་ཐུག་ལས་ཏེ་ང་བཅས་ར་རྫོང་ཁག་20་གི་མི་སེར་ཚུ་ལུ་ཏེ་ད་རིས་ཀྱི་ཉིནམ་འདི་ནང་ལུ་ཏེ་ག་ར་ལུ་ང་བཅས་ར་འབྲུག་རྒྱལ་ཁབ་ནང་གི་དབྱིབས་དམག་ཚུ་ཁོང་རའི་སྒར་ནང་ལས་བཏོན་བཏང་སྟེ་ཨིན་ཟེར་ཞུ་ནི་ཨིན། དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨ་རྟག་ཧ་ལུགས་སྦེ་ཞི་བདེ་ལུ་བཀོད་གནང་མི་ཤུལ་ལས་སྤྱི་ལོ་2005་ལུ་བཀྲ་ཤིས་གཡང་རྩེ་རྫོང་ཁག་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་ལུ་མི་དབང་མཆོག་གསེར་ཁྲི་ལས་དགོངས་ཞུ་མཛད་ནི་ཟེར་རྒྱལ་ཡོངས་ལུ་གསུངས་གནངམ་ལས། ཆོས་སྲིད་དཔོན་སློབ་དབྱིན་ལོ་2008་ལུ་འབྲུག་རྒྱལ་ལྔ་པ་སྦེ་གསེར་ཁྲི་མངའ་གསོལ་མཛད་གནང་ནི། མི་སེར་ག་ར་ཚ་གྱང་གི་གནས་ཅིག་ལུ་འགྱུར་ཡོད་རུང་རྒྱལ་སྲས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གསེར་ཁྲི་མངའ་གསོལ་ཞུ་ནི་ཨིན་པའི་བཀའ་རྒྱ་གནངམ་ལས་བརྟེན་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་ཚོར་ཡང་བྱུང་ཡི། ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ཚུ་ག་ར་ང་བཅས་ར་གི་རེ་བ་ལས་ལྷག་སྟེ་སྦེ་ང་བཅས་ར་འབད་མི་ཚུགས་ཟེར་མནོ་མི་ཚུ་ཡང་ག་ར་དོན་གྲུབ་ཚུགས་ཅི། ཨིན་དེ་ར་འབད་རུང་ད་ཧེ་མ་གི་འདི་ཧེ་མ་སྦེ་ཡར་སོང་། ད་ལས་ཕར་འཐབ་ཅིག་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གེ་སར་གྱིས་དང་པ་ཁོ་གི་ད་ལཱ་གི་སྦྱང་བ་འདི་ཏེ་གཞན་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ལོ་གཅིག་ལྷགཔ་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་ད་སྦྱང་བ་གནམ་མེད་ས་མེད་ཡུན་རིངམོ་ཅིག་ཁོ་མི་ཐོབ་ནི་མས། མ་ཐོབ་དེ་ར་འབད་རུང་ཏེ་ཁོ་གིས་འབད་མ་ཚུགསཔ་དང་འབད་མ་ཤེསཔ་རྩ་ལས་མེད། གེ་སར་ཁོ་ར་གི་ཏེ་ལཱ་འབད་ཐངས་ཁོ་ར་གི་མནོ་བསམ་བཏང་ཐངས་གནས་སྐབས་ཨ་ནི་ཚུ་ལྟཝ་ད་འདི་གནམ་མེད་ས་མེད་ལེགས་ཤོམ་ར་ཡོད། དེ་ནི་ང་ར་གི་བུ་ཚུ་འབདཝ་ལས་བརྟེན་ཏེ་ལེགས་ཤོམ་ཡོད་ཟེར་སླབ་མེན། ཁོ་གིས་ཚ་ཁ་མ་ཚུདཔ་འདྲཝ་ཅིག་འབད་བ་ཅིན་ངེ་གི་ལཱ་དང་འགན་ཁག་འདི་ང་ཁོ་ལུ་བྱིན་ནི་གི་མནོ་བསམ་ར་མེད་ད། དེ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། མི་དབང་འབྲུག་རྒྱལ་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྤྱི་ལོ་1980 ཟླ་གཉིས་པའི་ཚེས་21དང་རང་ལུགས་གནམ་ལོ་ལྕགས་སྤྲེལ་ལོ་ལུ་འབྲུག་བརྒྱུད་འཛིན་གྱི་རྒྱལ་སྲས་སྦེ་སྐུ་འཁྲུངས་ཞིནམ་ལས་དགུང་ལོ་ཆུང་ཀུའི་སྒང་ལས་སྐུ་ཡོན་སྦོམ་བཞེས། སྐྱེ་འགྲོ་ཡོངས་ལུ་འགྲན་ཟླ་མེད་པའི་བྱམས་དང་སྙིང་རྗེ་གི་མཛད་པ་སྐྱོང་གནང་དང་གནང་བཞིན་དུ་སྤྱི་ལོ་2004 ལུ་བརྒྱུད་འཛིན་རྒྱལ་པོའི་འབྱུང་གནས་ཆོས་རྩེ་དཔོན་སློབ་ཀྱི་ཁྲི་ལུ་མངའ་གསོལ་ཞུ་ཡི། དེ་ལས་རིམ་གྱིས་སྦེ་མི་དབང་མཆོག་གིས་སྤྱི་ལོ་2006 ལས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ཕྱག་ལཱ་ཚུ་གནང་བཞིན་དུ་སྤྱི་ལོ་2008 ལུ་གཞུང་འབྲེལ་གྱི་ཐོག་ལས་རྒྱལ་པོའི་གསེར་ཁྲི་མངའ་གསོལ་ཞུ་ཡི། ང་ར་རྫོང་ཁག་རེ་རེ་བཞིན་དུ་སྦེ་ག་ཏེ་འགྱོ་འགྱོ་ཏེ་ཁྱོད་ར་མི་སེར་ཚུ་དང་གཅིག་ཁར་གདོང་ཁ་རྐྱབ་སྟེ་སྦེ་ཏེ་མི་སེར་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་ཏེ་འགྱོ་འགྱོ་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། མི་དབང་འབྲུག་རྒྱལ་ལྔ་པ་མཆོག་གསེར་ཁྲི་མངའ་གསོལ་ཞུ་ཞིནམ་ལས་རྒྱལ་ཁབ་ཀྱི་ཕྱག་ལཱ་འགོ་དང་པ་དེ་ར་འཁོར་ལམ་ཡོད་མེད་ལུ་མ་གཟིགས་པར་མཐའ་དབུས་མེད་པའི་གཡུས་ཚན་སོ་སོ་ལས་ཕར་ལ་བརྒལ་ལུང་སྤུབ་གནང་སྟེ་ཆརཔ་དང་ཉིམ་གྱི་གདུང་བའི་དཀའ་བ་དང་དུ་བླངས་ཏེ་ཞབས་སྐོར་གནང་ཞིནམ་ལས་མི་སེར་དཀའ་ངལ་ཡོད་མི་ཚུ་དངོས་སུ་སྤྱན་གྱིས་གཟིགས་ཏེ་ས་ཆའི་སྐྱིད་སྡུག་དང་འབྱུང་བཞིའི་རྐྱེན་ངན་ལུ་བརྟེན་པའི་སྐྱིད་སྡུག་གཞན་ཡང་སྐྱིད་སྡུག་གི་རིགས་མ་འདྲཝ་ཕོག་སྟེ་ཡོད་མི་ག་ར་ལུ་ཐུགས་བྱམས་དང་བརྩེ་བའི་སྒོ་ལས་སྐྱིད་སྡུག་མ་ཐུབ་ཐུབ་གནང་སྟེ་མི་སེར་དགའ་སྐྱིད་དང་ལྡནམ་བཟོ་གནང་ཡི། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་མཆོག་གི་མཛད་བྱ་ཁག་ཆེ་ཤོས་ཅིག་ང་བཅས་རའི་རྒྱལ་ཁབ་ནང་ལུ་དམངས་གཙོའི་གཞུང་གི་གཞི་བཅའམ་འདི་བཙུགས་གནང་སྟེ་ཡོདཔ་ཨིན། དེ་ཡང་འབྲུག་རྒྱལ་ཁབ་འདི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ལྔ་གི་བྱམས་སྐྱོང་གི་འོག་ལུ་འབངས་མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་བསུ་སྟེ་སྤྱི་ལོ་2008 ལུ་མི་ལོ་100 འཁོར་བའི་རྒྱལ་ཡོངས་དགའ་སྟོན་བརྩི་སྲུང་ཞུ་ནི་དང་གཅིག་ཁར་མི་དབང་མངའ་བདག་ཡབ་སྲས་གཉིས་ཀྱི་ཞབས་ལས་རྒྱལ་ཁབ་ཀྱི་ཕུགས་ཀྱི་རང་དབང་དང་མི་མང་གི་བདེ་སྐྱིད་ལུ་དགོངས་བཞེས་གནང་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་འདི་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་བརྒྱུད་རྒྱལ་ཁབ་ཀྱི་རིང་ལུགས་ཅིག་ལུ་སྲོལ་གཏོད་གནང་ཡི། ད་ལོ་ངོ་100 གི་ཧེ་མ་ང་བཅས་ར་འབངས་མི་སེར་ཚུ་གིས་དབང་ཚད་ཚུ་ག་ར་འབྲུག་རྒྱལ་དང་པ་གོ་སོ་ཨོ་རྒྱན་དབང་ཕྱུག་ལུ་ཕུལ་མི་འདི་ད་རེས་རྒྱལཔོ་ཡབ་སྲས་གཉིས་ཀྱི་ཁ་ཐུག་ལས་ཡིད་ཆེས་དང་བློ་གཏད་རེ་བ་དང་གཅིག་ཁར་སྨོན་ལམ་བཏབ་སྟེ་སྦེ་ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནང་མི་ཨིན། ང་ར་སྨོན་ལམ་འདི་ང་བཅས་ག་ར་སྡོད་སྡོད་པའི་བར་ན་ལུ་ཏེ་ཚེ་འདི་ཅིག་ ང་བཅས་ར་རྒྱལ་ཁབ་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ར་ཕྱག་ཞུ་ལགས། སྔོན་གོང་གི་དྲིན་ཅན་གྱི་ཕམ་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་སྦེ་གྲུབ་གྲུབ་པའི་དཔལ་ལྡན་འབྲུག་པའི་རྒྱལ་ཁབ་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་སྦེ་རྒྱལ་ཁབ་འདི་ལོ་གཅིག་བ་ལོ་གཅིག་སྒྲིང་སྒྲིང་དང་ལེགས་ཤོམ་བཟོ་སྟེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། སྟབས་མ་བདེཝ་ཚུ་ལེགས་ཤོམ་སྦེ་སེལ་གནང་ལགས། ད་དམངས་གཙོ་གི་ལམ་ལུགས་འདི་འགོ་བཙུགསཔ་ད་ལུ་ལེགས་ཤོམ་སྦེ་འགོ་བཙུགས་ལགས། དེའི་རྒྱབ་ལས་ལོ་གཅིག་བ་ལོ་གཅིག་ར་ལེགས་ཤོམ་སྦེ་འབྲུག་རྒྱལ་ཁབ་ནང་ལུ་བཏགས་ཏེ་སྦེ་ལོ་10དང་ལོ་20མེན་པར་ལོ་100དང་100གི་རྒྱབ་ལས་དུས་ནམ་ར་འབད་རུང་ང་བཅས་ར་དམངས་གཙོ་གི་ལམ་ལུགས་འདི་རྒྱལ་ཁབ་དང་མི་སེར་ལུ་ཕན་ཐོགས་སྦེ་བཞག་དགོ། ད་ད་ལས་ཕར་ཁྱེད་ར་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་དུས་ནམ་ར་འབད་རུང་རྒྱལཔོ་དང་མི་སེར་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད། དེ་འབདཝ་ད་ཕྱག་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་ཁྱེད་ལུ་དྲན་གསོ་འབད་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན། དེ་ལས་སྤྱི་ལོ་2010ལོའི་སྤྱི་ཚོགས་ལྷན་བཞུགས་གནང་ས་དང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ལྕམ་རྗེ་བཙུན་པདྨ་རྒྱལ་བཙུན་ལུ་བཀྲ་ཤིས་མངའ་གསོལ་ཞུ་ནི་ཟེར་བཀའ་རྒྱ་གནང་མི་དེ་གིས་འབྲུག་མི་ཡོངས་ལུ་འབྲུག་གི་རྒྱུད་འཛིན་རྒྱལ་བརྒྱུད་ཀྱི་དོན་ལུ་རྒྱལ་བཙུན་བཞེས་དགོ་པའི་གི་རེ་བ་ཁ་སྐོམ་པའི་ཆུ་བཟུམ་དྲན་ཏེ་ཡོད་མི་གི་གདུང་བ་བསལ་ཏེ་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་སྤྲོ་བྱུང་ཡི། ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་རྒྱབ་རེ་རེ་རན་ཅི་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་འདི་ཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་སྟེ་འགོ་བཙུགས་ཡི། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། མོ་དང་པ་ཉམ་ཆུང་ཨིན། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། ཏེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས། ཏེ་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ཞི་བདེ་དང་དགའ་སྐྱིད་ཚད་མེད་སྦེ་བྱུང་སྟེ་ཡོདཔ་ཨིན་རུང་ད་རེས་དུས་ཀྱི་འགྱུར་བ་དང་བསྟུན་ཉིནམ་གཅིག་བ་ཉིནམ་གཅིག་དཀའ་ངལ་མང་སུ་མང་སུ་བྱུང་མི་ཁར་རྒྱལ་སྤྱིའི་གནས་སྟངས་དང་བསྟུནམ་ད་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཀྱིས་ལོངས་སྤྱོད་དེ་ཡོད་པའི་ཞི་བདེ་དང་དགའ་སྐྱིད་འདི་ལུ་ཉེན་ཁ་སྦོམ་སྦེ་ར་བྱུང་སྟེ་ཡོདཔ་ཨིན། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འགན་ཁུར་འབག་སྟེ་ལཱ་རྩ་འགེངས་ཏེ་མ་འབད་བ་ཅིན་སྔོན་དང་ཕུ་ཕ་མེས་གང་ལས་ར་ཡུན་རིངམོ་སྦེ་ལོངས་སྤྱོད་དེ་ཡོད་མི་ཞི་བདེ་དང་སྲུང་སྐྱོབ་འདི་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན། You must have certain universal values. The idea of justice, service, duty, and compassion. If you are a good human being, what you will do then is to work hard, to have a high degree of integrity, show perseverance, commitment, and courage. If you have these qualities, the future of the country will be a mirror image of who we are and what we can achieve. We come from a small country. We need to take ownership. We need to take a part in nation building. So be it during security problems, be it during natural disasters, or be it during our everyday life, we have to be conscientious, responsible, committed citizens. If you know where you've come from, you know where to go. ད་དུས་དང་བསྟུནམ་ད་ཁག་ཆེ་ཤོས་ཆེ་ཤོས་ཅིག་འདི་ང་བཅས་ར་རྒྱལ་ཁབ་ནང་ལུ་མི་རིགས་ཆོས་ལུགས་ལུང་ཕྱོགས་ལུ་མ་བལྟ་བར་འབད་ཞིནམ་ད་ག་ར་གིས་མི་ཆེ་འབྲིང་ཆུང་གསུམ་གྱིས་ང་འབྲུགཔ་ཨིན་ཟེར་སླབ་ཚུགསཔ་བཟོཝ་མ་ཚད་རྒྱལ་ཁབ་འབག་སྟེ་སྦེ་རྒྱལ་ཁབ་ལུ་ཤ་ཚ་ཏོག་ཏོ་སྦེ་ཕྱག་ཞུ་ཚུགསཔ་བཟོ་ནི་འདི་ཁག་ཆེ་ལགས། So in other words, whether you're from the east, north, west, south, the emergence of a single national identity. ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་དེ་ཡོད་པ་ཅིན་ཏེ་ད་ལས་ཕར་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ཞི་བདེ་དང་གཅིག་མཐུན་འདི་སྔར་བ་ལྷག་སྒྲིང་སྒྲིང་བཟོ་ནི་གི་གོ་སྐབས་ཡོད་ལགས། རྒྱལཔོ་ལུ་གཅེསཔ་འདི་ང་བཅས་ར་མི་སེར་ཟེར། མི་སེར་གྱི་རེ་བ་འདི་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་སླབ་དོ་བཟུམ་སྦེ་ཁྲིམས་ཀྱི་རིང་ལུགས་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་ཚུ་ལེགས་ཤོམ་སྦེ་གཞི་བཙུགས་གནང་ལགས། འདྲ་མཉམ་མི་སྡེའི་དཔལ་འབྱོར་གོང་འཕེལ་གཙོ་བོ་བཏོན་དགོ་པ་ཅིན་གཞུང་སྐྱོང་ལེགས་ལྡན་དགོ་པས་ལགས། ངན་ལྷད་བཀག་དམ་འབད་དགོ་ས། མི་སེར་གྱི་རེ་འདོད་ཚུ་རེ་བ་ལས་ལྷག་དོན་འགྲུབ་དགོ་པ་ཅིན་དེ་གི་གཞི་རྩ་ངོ་མ་འདི་ར་ཁྲིམས་ཀྱི་རིང་ལུགས་འདི་ཨིན་པས་ལགས། ད་ཁྲིམས་ཀྱི་རིང་ལུགས་ཟེརཝ་ད་ལུ་དེ་ནང་ལུ་ཡང་ཧམ་པ་གཉིས་སྦེ་འདུག་ས། དང་པ་འདི་ཁྲིམས་ཀྱི་འདུན་ས་ལས་འབད་ཞིནམ་ད་ཡར་ལྟག་ལས་ཕར་བཞུགས་མི་ཚུ་གིས་ཕྱག་ལཱ་མཛདཔ་ད་ལུ་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ཡོད་ལགས། འདི་ཁག་ཆེ་ལགས། དེ་བ་ཁག་ཆེཝ་འདི་ང་བཅས་ར་མི་སྡེ་གིས་སྦེ་མི་སེར་གྱིས་ཁྲིམས་ལུ་གུས་ཞབས་དང་རྒྱབ་སྐྱོར་ཡིད་ཆེས་དེ་ཕུལ་དགོཔ་ཡོད་ལགས། ད་ད་ལས་ཕར་འགོ་བཟུང་སྟེ་ལགས། དུས་ཀྱི་འགྱུར་བ་དང་འཁྲིལཝ་ད་ལགས། འཛམ་བུ་གླིང་གི་གནས་སྟངས་དེ་ལུ་བལྟཝ་ད་ལུ་ད་ད་ལས་ཕར་གྱི་ང་བཅས་ར་གདོང་ཁ་གི་ལམ་འདི་གྱེན་གཟར་དྲགས་དང་ལྗིད་ཆེ་དྲགས་འོང་ཟེར་དེ་སྦེ་མནོཝ་མས་ལགས། ཏེ་ད་ད་རེས་ནངས་པ་གི་གནས་སྟངས་བལྟ་སྦེ་འབད་བ་ཅིན་མ་ཤེསཔ་མ་མཐོངམ་འདི་ག་ཡང་མི་འོང་ལགས། ག་ར་ཚ་གྱང་ལངས་པའི་གི་ལོ་རྒྱུས་ཨིན་པས་ལགས། ཏེ་ལཱ་མ་ཐོབ་པའི་གི་དཀའ་ངལ། ངན་ལྷད་ཀྱི་ཉེན་ཁ་དང་རྒྱལ་ཁབ་ཀྱི་བུ་ལོན་གྱི་ཚ་གྱང་ལགས། དབུལ་ཕོངས་ཀྱི་དཀའ་ངལ་ལེ་ཤ་ཅིག་ར་འདུག་ལགས། གཅིག་ཁ་ཐུག་བཏང་པ་ཅིན་གཅིག་ཁ་ཐུག་ཆདཔ་མས་ལགས། ད་རེས་ལངས་ནངས་པ་མི་ལངས་པས་ལགས། ཏེ་དོ་རུང་དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ཆོས་སྡེ་གི་རྒྱལ་ཁབ་ཟེར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ད་རེས་ནངས་པ་ཡང་སྒྲིང་སྒྲིང་སྦེ་ཡོད་ལགས། ཨིན་དེ་ར་འབད་རུང་ད་ལས་ཕར་འགོ་བཟུང་སྟེ་མི་རིགས་ཆོས་ལུགས་ལུང་ཕྱོགས་ཟེར་ང་བཅས་ར་ཏེ་ནང་ན་ལས་སྲིད་ཆ་ལོང་གཅིག་གཅིག་བློ་གཏད་མ་ཚུགསཔ་ཐལ། ཁ་མ་འཆམ། ཏེ་ནང་འཁྲུག་ལངས་ཏེ་སྦེ་ཡར་སོང་པ་ཅིན་དེ་གིས་དོ་རུང་ང་བཅས་རྒྱལ་ཁབ་མེདཔ་བཏང་ནི་གི་ཉེན་ཁ་འདུག་ལགས། ད་ལས་ཕར་ར་འབད་རུང་ར་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་སྟབས་མ་བདེཝ་ཐེབས་ཐོན་འོང་ས། ད་སྦོམ་སྦོམ་ཆུང་ཆུང་ག་དེ་སྦེ་ཐོན་འོང་ག་དེ་སླབ་མི་ཤེས་པས་ལགས། ཐག་ཆོད་འབད་ཆོད་ང་བཅས་ཀྱི་མི་ཚེ་འདི་ནང་ལུ་སྟབས་མ་བདེཝ་ཐོན་འོང་ལགས། ཁག་ཆེ་ཤོས་ཆེ་ཤོས་འདི་ར་སྟབས་མ་བདེཝ་ཚུ་གནས་སྐབས་ཀྱི་ཐོག་ལས་སྦེ་ང་བཅས་ར་ག་ཡ་ར་ལགཔ་མཐུད་མནོ་བསམ་ཅིག་སྦེ་བཏང་ཚ་གྱང་འབག་རིག་པ་གི་ཐོག་ལས་སྦེ་འབད་ཞིནམ་ད་སྟབས་མ་བདེཝ་ཚུ་སེལ་ནི་འདི་ཁག་ཆེ་ལགས། ད་ང་བཅས་ར་ཁེ་ཕན་ལེ་ཤ་ཡོད་པའི་ནང་ལས་ཁེ་ཕན་རྩ་ཆེ་ཤོས་སྦོམ་ཤོས་འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་རྒྱལ་ཁབ་ཆུང་ཀུ་འབད་ནི་འདི་གིས་ཨིན་ལགས། ལཱ་འབདཝ་ད་ལུ་རོགས་བ་དྲག་སྦེ་ང་བཅས་ཀྱིས་འབད་ཚུགས་ས། རོགས་ཀྱིས་ལོ་10་དགོ་པ་ཅིན་ང་བཅས་ལོ་གཅིག་ནང་འབད་ནི་ས། རོགས་ཀྱིས་ལོ་གཅིག་ནང་འབད་བ་ཅིན་ང་བཅས་ཀྱིས་བདུན་ཕྲག་གཅིག་ནང་ལུ་འབད་ཚུགས་ལགས། འབད་མ་ཚུགསཔ་མེད་ས། ད་ད་རེས་ནངས་པ་གི་གནས་སྟངས་བལྟཝ་ད་ལུ་ང་བཅས་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པས། ཏེ་འབད་མ་འབད་ཅིག་ད་རང་གི་ཚ་གྱང་དང་རྒྱལ་ཁབ་ལུ་ཤ་ཚ་ཐངས་འདི་ཨིན་ཟེར། རྒྱལ་ཁབ་སྦོམ་གྱི་རྒྱུ་ནོར་ལོངས་སྤྱོད་འདི་ང་བཅས་མེདཔ་འདི་ཧ་གོ་ལགས། དེ་འབདཝ་ད་རྒྱལ་ཁབ་ཆུང་ཀུ་ལག་ཁར་ནང་ལུ་རྒྱལ་ཁབ་སྦོམ་གྱི་སྟབས་མ་བདེཝ་འདི་ག་ར་ཐོན་མཐོང་པ་ཅིན་ལྟ་མ་ང་བཅས་སྐྱེ་ས་སྐྱེ་རུང་ར་དེ་ལས་བརྟེན་ཏེ་སྦེ་སྐྱེ་འོང་ཟེར་སླབ་སླབ་ས་ར་ཨིན་ལགས། ང་བཅས་འབྲུགཔ་ཚུ་ཚ་ཁ་མ་ཚུདཔ་ག་ནི་ཡང་མེད་ལགས། ང་བཅས་མཁས་དྲགས་ཨིན་ལགས། ང་བཅས་སྒྲིང་སྒྲིང་ལགས། ང་བཅས་བསམ་པ་བཟང་ཏོག་ཏོ་ལགས། དཀའཝ་སྤྱད་སྤྱད་པའི་མི་འབད་ནི་འདི་གིས་གོ་སྐབས་ཐོབ་པ་ཅིན་འཕྲོ་བརླག་མི་བཏང་ཟེར། ལཱ་ག་ཅི་ཡོད་རུང་སྦོམ་སྦོམ་ཆུང་ཆུང་ལུ་མ་བལྟ་བར་འབད་ཞིནམ་ད་གདོང་ཁར་ཡོད་མི་འདི་བརྒྱ་ཆ་ལས་བརྒྱ་ཆ་བརྩོན་ཤུགས་བཏོན་ཏེ་སེམས་མ་ཡེངས། འདི་ཁག་ཆེཝ་སྦེ་ཆ་བཞག་སྟེ་ཞུན་དག་ཏོག་ཏོ་སྦེ་འབད་གནང་ཟེར། ཨ་ནི་ཁག་ཆེ་ལགས། རྒྱལ་ཁབ་ཀྱི་ཕྱག་ལཱ་འབད་རུང་ཕྱི་ནང་གི་ལཱ་འབད་རུང་ཁྱོད་ར་གི་ཆོས་ཡོན་ཏན་འབད་རུང་ཁྱོད་ར་བུ་གཞི་གསོ་ནི་འབད་རུང་ཚོང་ལཱ་འཐབ་སྟེ་ར་འབད་རུང་ཧ་ལམ་ཅིག་ཤེསཔ་དགོཔ་ཐབས་ཐོབ་ཨ་ནི་འདི་དགོ་ར་མི་དགོ་ཟེར། ལྟ་མ་ང་བཅས་རྒྱལ་ཁབ་སྐྱེ་ས་སྐྱེ་བ་ཅིན་དེ་ལས་བརྟེན་ཏེ་སྦེ་སྐྱེ་འོང་། རྒྱལ་པོ་གིས་མི་སེར་ལུ་ཤོབ་སླབ་ར་མི་སླབ་ཟེར། ཏེ་དེ་བཟུམ་སྦེ་དོ་རུང་དུས་ཀྱི་འགྱུར་བ་དང་འཁྲིལཝ་ད་ལུ་དམངས་གཙོ་གི་ལམ་ལུགས་དེ་གསརཔ་སྦེ་འགོ་བཙུགས་གནང་སྦེ། དེ་ང་ཧེ་མ་ལས་ར་སླབ་ཅི་ལགས། དམངས་གཙོ་གི་ལམ་ལུགས་འདི་གྲུབ་འབྲས་འདི་མེན། གྲུབ་འབྲས་ངོ་མ་འདི་ར་དམངས་གཙོ་ལམ་ལུགས་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ། འཕྲལ་ཕུགས་གཉིས་ལུ་མི་སེར་གྱི་རེ་འདོད་ཚུ་དོན་འགྲུབ། དེ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཡོངས་དམིགས་ཡུལ་ཚུ་ལེགས་ཤོམ་སྦེ་ར་ཏེ་གྲུབ་འབྲས་མི་གི་གདོང་ཁར་ཐོན་ཚུགསཔ་སྦེ་བཟོ་དགོ་ཟེར། ཏེ་དེ་བཟུམ་མའི་གི་འགན་ཁག་འདི་ཏེ་གནམ་མེད་ས་མེད་སྦོམ་ཅིག་ཨིན་ལགས། འདི་དང་འདྲཝ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2008ལུ་དམངས་གཙོའི་གཞུང་གི་བཙག་འཐུ་ལས་གྲུབ་པའི་གཞུང་དང་པ་འདི་ལུ་གསུངས་གནང་དོ་བཟུམ་སྦེ་ར་ད་རེས་ཀྱི་གཞུང་གསརཔ་འདི་ལུ་ཡང་མི་སེར་གྱི་ཕན་བདེ་སེམས་ཁར་བཞག་སྟེ་ངན་ལྷད་ཀྱི་ལཱ་འདི་རྩ་མེད་བཏང་སྟེ་སྦེ་གཞུང་སྐྱོང་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་མ་ཚད་དམངས་གཙོའི་རིང་ལུགས་ཀྱི་གཞི་འགྱམ་འདི་སྒྲིང་སྒྲིང་བཞག་དགོཔ་སྦེ་གསུངས་གནང་ཡི། 2008ལུ་རྒྱལཔོ་ཡབ་སྲས་གཉིས་ཀྱིས་དམངས་གཙོ་ལམ་ལུགས་འདི་འགོ་བཙུགས་གནང་ཡི་ལགས། ཏེ་འགོ་བཙུགསཔ་ད་ལུ་དེ་གི་དམིགས་ཡུལ་ཁག་ཆེ་ཤོས་དེ་ར་ཁྲིམས་ཀྱི་རིང་ལུགས་འདི་གཙོ་བོ་བཏོན་ཞིནམ་ད་དེ་ལས་བརྟེན་གཞུང་སྐྱོང་ལེགས་ལྡན། གཞུང་སྐྱོང་ལེགས་ལྡན་ལས་བརྟེན་ཏེ་སྦེ་ང་བཅས་ར་ཕྱག་ལཱ་ག་ཅི་ར་མཛད་རུང་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་འཕྲལ་ཕུགས་གཉིས་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། མཇུག་མཐའ་མཇུག་ལུ་ང་བཅས་ར་མི་སེར་ཚུ་མ་འོངས་པ་གི་སྐབས་ལུ་ངལ་རངས་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ཏེ་སྒྲིང་སྒྲིང་སྦེ་བཞག་ནི་འདི་ཨིན་ལགས། མི་ལ་ལུ་ཅིག་གིས་འདི་དམངས་གཙོ་ལམ་ལུགས་ཟེརཝ་ད་ཏེ་རང་གི་རྒྱབ་སྐྱོར་འབད་མི་གི་སྲིད་དོན་ཚོགས་པ་འདི་རྒྱལ་ཁ་ཐོབ་པ་ཅིན་ཏེ་ད་ལས་ཕར་འགོ་བཟུང་སྟེ་ཏེ་ཁྲིམས་དང་མ་འཁྲིལ་བར་འབད་ཞིནམ་ད་ག་ཅི་ར་འབད་རུང་ཏེ་ཐོབ་ཟེར། ལའི་སེནསི་འབད་རུང་ཐོབ། ཚོང་ལཱ་འབད་རུང་ད་འགོ་ཐོན། གོ་སྐབས་འདུག། ཧེ་མ་མ་ཐོབ་མི་འདི་ད་རེས་ནངས་པ་ཐོབ། ད་ཞི་གཡོགཔ་ཅིག་འབད་བ་ཅིན་ཏེ་གོ་གནས་ཅན་གྱི་ས་གོ་ཡོད་རིགས་ཡོད་ཚད་ཅིག་ནང་ལུ་ཏེ་རང་གི་མཐུན་ལམ་དང་འཁྲིལ་ཏེ་སྦེ་འབད་ཞིནམ་ད་ད་རང་གི་སྲིད་དོན་ཚོགས་པ་རྒྱབ་སྐྱོར་འབད་མི་འདི་ཏེ་རྒྱལ་ཁ་ཐོབ་སྟེ་སྦེ་ཡར་སོང་པ་ཅིན་ཏེ་གོ་གནས་ཅན་གྱི་ས་གོ་ནང་ལུ་ཏེ་གོ་སྐབས་བཟངམ་ཐོབ་ཟེར། ཕར་ཕྱི་རྒྱལ་ཁབ་འགྱོ་ནི། རང་གི་ཆོས་ཡོན་ཏན་བལྟ་ནི། ཏེ་ད་ལོ་ལྔ་གི་རིང་ལུ་ཏེ་མཐུན་ལམ་གྱི་ཐོག་ལས་འབད་ཞིནམ་ད་ཏེ་ལམ་ཚུ་བདེ་ཏོག་ཏོ་སྦེ་ཏེ་གོ་སྐབས་ཚུ་རྒྱ་ཆེ་ས་ལས་སྦེ་ཐོན་འོང་ཟེར། ཏེ་དེ་བཟུམ་སྦེ་ར་ད་ལ་ལུ་ཅིག་གིས་འདི་ད་ང་བཅས་ར་ཁ་རྗེ་མེདཔ་ལས་བརྟེན་ག་ར་གི་གདོང་ཁ་ལུ་གཅིག་ལུ་རྒྱབ་སྐྱོར་བྱིན་ཏེ་མཇུག་མཐའ་མཇུག་ལུ་རང་གི་སྲིད་དོན་ཚོགས་པ་འདི་ཕམ་སོ་ཟེར་ག་ལས་ཏེ་གནམ་མེད་ས་མེད་འདྲོག་ཚེ་ལ་ལུ་ངོ་ཡང་ཚ། ད་ཨ་ནི་བཟུམ་གྱི་དམངས་གཙོ་གི་ལམ་ལུགས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་དགོ་ར་མི་དགོ་ལགས། ད་ང་ར་གིས་བལྟ་བ་ཅིན་མི་སེར་དམངས་གཙོ་ཚོགས་པ་གིས་ཏེ་ད་རེས་གཞུང་སྐྱོང་ནི་གི་གོ་སྐབས་ཐོབ་ད་ད་དེ་ཚུ་ག་ར་མི་བདེན་ཟེར་དེ་སྦེ་བཟོ་ནི་ཡོདཔ་ཅིག་ཏེ་ཁྱེད་ཀྱིས་སྦེ་ར་བལྟ་དགོ་ལགས། ཏེ་དེ་མ་ཚད་ཏེ་དོ་རུང་ར་ད་ལས་ཕར་འགོ་བཟུང་སྟེ་ལོ་ལྔ་གི་ནང་འཁོད་ནང་ལུ་ཁྱེད་ཀྱིས་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་ཏེ་མི་སེར་དང་རྒྱལཔོ་གི་རྒྱབ་སྐྱོར་འདི་ལྷག་བསམ་རྣམ་དག་གི་ཐོག་ལས་ཧྲིལ་བུམ་སྦེ་བྱུང་ལགས། དེ་འབདཝ་ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ལགས། མི་ཆེ་འབྲིང་ཆུང་གསུམ་འཕྲལ་ཕུགས་གཉིས་ཀྱི་གནས་སྟངས་ང་བཅས་ར་རྒྱལ་ཡོངས་དམིགས་ཡུལ་རྩ་ཆེ་ཏོག་ཏོ་ལེ་ཤ་དོན་འགྲུབ་དགོཔ་ཡོད། ཁྱེད་ཀྱིས་ང་བཅས་ར་མི་གི་གདོང་ཁར་ར་འཐུས་ཤོར་སོ་མཐོང་རུང་ར་འཐུས་ཤོར་དེས་ཟེར་སླབ་ནི་གི་འགན་ཁག་དེ་ ཏེ་མི་སེར་དང་རྒྱལཔོ་ལུ་ཅོག་ར་འཐདཔ་སྦེ་ཕོགཔ་ཨིན་ལགས། ཏེ་ང་བཅས་ར་མི་སེར་ཚུ་ལས་ཏེ་ང་ར་རྒྱལཔོ་སྦེ་སྡོདཔ་ད་ལུ་ཏེ་ཕྱག་ཞུ་བའི་སྐབས་ནམ་ར་འབད་རུང་མ་འདྲོག་མ་འཚེར། ནམ་ར་འབད་རུང་ང་བཅས་ར་མི་སེར་དང་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་སྦེ་རྩ་འགེངས་ཏེ་སྦེ་ར་ཕྱག་ཞུ་ཡི་ལགས། ཕྱག་ཞུཝ་ད་ལུ་དུས་ཨ་རྟག་ར་ང་བཅས་ར་ཕམ་རྒན་གཞོན་ལས་འགོ་བཟུང་ཨ་ལུ་བུ་ཚུ་ཅིག་ལས་ར་འགོ་བཟུང་ག་ར་གིས་རྒྱབ་སྐྱོར་དང་བློ་གཏད་སྦོམ་བྱིན་མི་འདི་ལུ་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་ད་ལས་ཕར་ར་འབད་རུང་ར་ང་བཅས་ར་སྤྱི་ཚོགས་ཀྱི་འཐུས་མི་དང་ག་ར་གིས་ཏེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་འོང་ཟེར་གྱི་ཁས་བླངས་དམ་བཅའ་ཡོད་ལགས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་3པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རླབས་ཆེན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ། ཁྱད་པར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ནད་མུག་འཁྲུག་རྩོད་ཚུ་ཞི་སྟེ་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་རང་ཟླ་དང་པའི་ཚེས་17ལས་19། སྤྱི་ཟླ་2པའི་སྤྱི་ཚེས་26ལས་28ཚུན་གསར་སྤང་འོད་གསལ་ཆོས་གླིང་ལུ་སྦེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཐོག་རྫོགས་པ་ཆེན་པོ་ཀློང་ཆེན་སྙིང་ཐིག་རྩ་གསུམ་གྱི་དབང་ལུང་དང་སྙིང་ཐིག་གི་སྔོན་འགྲོའི་ལུང་གཞན་སྡུག་བསྔལ་རང་གྲོལ་སོགས་དུས་ཚོད་དང་བསྟུན་གནང་ནི་ཨིནམ་ལས་དད་ལྡན་སེར་སྐྱ་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླ་མ་གུ་རུ་མཁྱེན་བརྩེ་འོད་ཟེར་དང་གཅིག་ཁར་17613517དང་མཁན་པོ་ངག་དབང་ཡོངས་རྫོགས་དང་གཅིག་ཁར་77668564། དེ་ལས་སློབ་འགྱུར་མེད་སངས་རྒྱས་དང་གཅིག་ཁར་17993609དང་སློབ་ཡེ་ཤེས་དབང་ཕྱུག་དང་གཅིག་ཁར་17882171གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་འགྱོ་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་ཚེས་13ལས་15སྤྱི་ཟླ་2པའི་སྤྱི་ཚེས་22ལས་24ཚུན་ཉིནམ་གསུམ་གྱི་རིང་དཔལ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་བསམ་རྩེ་རབ་སྡེའི་བླམ་གནས་བརྟན་དང་ཁྲོས་མི་བླམ་དབང་ཕྱུག་དབུ་བཞུགས་ཐོག་རྒྱལ་བློན་འབངས་གསུམ་དང་སྒོས་སུ་འགྲོ་བ་སེམས་ཅན་ག་ར་གི་དོན་ལུ་དམིགས་ཏེ་བསམ་རྩེ་བདུད་འཇོམས་མཆོད་ཁང་ནང་སྦེ་ཁྲོས་མི་ཚོགས་འབུམ་བསགས་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་རྣམས་ཐུགས་སྨོན་གནང་བ་དང་གསོལ་ཚོགས་རེ་དྲངས་པར་བྱོན་གནང་ཟེར་ཁྲོས་མི་ཉམས་ལེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་ཨོ་རྒྱན་རྣམ་གྲོལ་གླིང་དགོན་པ་ལུ་ལོ་ལྟར་ཚེས་10འདི་རང་ཟླ་དང་པའི་ཚེས་13ལས་16སྤྱི་ཟླ་2པའི་སྤྱི་ཚེས་22ལས་25ཚུན་ཉིན་གྲངས་བཞིའི་རིང་པད་གླིང་འགྱིང་གསུམ་དང་བར་དོ་དམག་འཆམ་གུ་རུ་མཚན་བརྒྱད་དང་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་བདེ་སྐྱིད་འབྱུང་ཐབས་དེ་ལས་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཀྲོང་གསར་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་རང་ཟླ་དང་པའི་ཚེས་16ལས་20 སྤྱི་ཟླ་2པའི་སྤྱི་ཚེས་25ལས་འགོ་བཙུགས་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ཞུ་བ་འབདཝ་ཨིན་པས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo everyone, you're watching BBS News with Kezang Wangmo. Let's look at the headlines. Admission pressure overwhelms Phuentsholing Thromde, hundreds of students yet to secure a seat. And initiative underway in Samtse to tackle declining orange production. Now the details. Schools across the country will begin academic sessions next week, but almost 300 students in Phuentsholing Thromde have yet to secure admission. With limited seats available, the four Thromde schools are overwhelmed with admission pressure. Many children without schools are those whose parents were transferred to Phuentsholing this year. The Phuentsholing Thromde has been requesting the government for one or two new schools for several years, but this plan has yet to materialize. Currently, the Thromde has two primary schools and two high schools. About 100 children aged 5 and above were unable to secure admission into pre-primary. Similarly, over 170 students could not get admission across classes 1 to 12. Many of these students belong to families of civil servants and members of armed forces who have recently been transferred to Phuentsholing. འཆར་གཞི་ནང་ར་འབད་རུང་ང་བཅས་ཀྱི་མི་རློབས་ག་དེམ་ཅིག་འབག་ཆེ། According to the Thromde's local area plan, we require additional schools. The plan projects the growth of the population, indicating the necessity of six schools in the Thromde. However, as of now, the country's second main city only has four schools. འབདཝ་ད་ལུ་ཨིན་རུང་མེན་རུང་ང་བཅས་ལུ་སློབ་གྲྭ་བཞི་ཙམ་ཅིག་འདུག་ལགས། ཏེ་གཞུང་གི་འདི། With numerous genuine cases of students unable to secure admission, the Phuentsholing Thrompe said that all available measures to accommodate them have been exhausted. As a temporary solution, the Thromde is trying to get detachable containers from the Education Ministry to serve as additional classrooms. However, if the plan for detachable containers fails, students may face further challenges in securing admission. རྐྱབ་པ་ཅིན་ག་ར་ནཱ་ང་བཅས་ཀྱིས་13་ནི་མ་ལ་ཨེཌ་མི་ཤཱན་བྱིན་ཚུགས་མས། If we do not utilize these containers, I am uncertain about the fate of these students. Where will we accommodate them, or are we going to allow them to drop out this year? We are at a loss regarding what to do with those who could not secure seats. I believe the ministry should provide guidance on how to proceed. ཚན་རིག་དང་དེ་ལས་རིག་རྩལ་གྱི་ལྷན་ཁག་གིས་མ་གཞི་དེ་ནི་བསླབ་བྱ་རེ་གནང་དགོ་ལགས། ག་ཅི་འབད་དགོཔ་ཨིན་ན། Many parents who declined to appear on camera expressed frustration over their efforts to secure admission for their children. They reported running between the Thromde office and schools to get admission, fearing their children may not secure seats this year. Thromde education officials said that the reclassification of two schools as high schools and two as primary schools has contributed to the admission pressure. Previously, two of the Thromde schools offered classes from pre-primary to grade 10, while one provided education from pre-primary to grade 12 and the other from pre-primary to grade 8. For Kinley Dema in Phuentsholing, Tshering Zam, BBS News. Educare Skill, an online platform providing educational content for children, was launched in the capital yesterday. It offers features such as read aloud story video, an animal series, nursery rhymes and interactive games, all presented in Dzongkha. Aimed at offering Bhutanese content to children amidst the rapid influence of foreign content on social media, the platform is an initiative of iBest Studios and has been developed by over 100 Bhutanese individuals. According to developers, the platform will also offer additional content such as professional, vocational and skill-oriented courses in the future. The users must pay a minimum charge of 299 ngultrum as a monthly subscription. The platform will be available online as a mobile app and website from next month. Educare Skill is a little bit different from the OTT platform which are available as of now in the market. The reason why I say so is Educare Skill is an online learning platform. Through Educare Skill, what we are trying to achieve is, like, whatever the government initiatives are being taken, so from our side, it's kind of a supplement and a complementary and as a support from our side la. So by doing so, so we will also be able to contribute towards the overall, the national interest. In honor of His Majesty the King's 44th birthday, a greening initiative was inaugurated yesterday in Ha Town. The project aims to plant over 200 evergreen trees carefully chosen to thrive in Ha's high altitude, thereby enhancing the town's aesthetic appeal. Scheduled for completion by April this year, the plantation effort is a collaboration between the district administration, town residents and Desuups, with technical assistance from the Jigme Khesar Strict Nature Reserve and Ha Forest Range Office. Seeing the production of oranges declining over the years, an integrated citrus canopy and nutrient management initiative has been launched in Samtse. As part of the initiative, the Agriculture Research and Development Center, in collaboration with the Samtse agriculture sector, is teaching orange growers orchard management, irrigation practices, and soil fertility, among others. The project is ongoing in six gewogs in Samtse. For 82-year-old Chengala in Tentu Gewog, growing oranges has been a way of life for nearly two decades. However, He is now seeing a decline in growth and yield, affecting his livelihood. I managed to get a few oranges from the trees which I planted a few years ago. My old trees stopped bearing fruit and most of them died. I had no option but to inform the agriculture officials, stating that my oranges were becoming smaller in size every year. This year's orange yield was good, but they were all very small in size. However, the ongoing integrated citrus canopy and nutrient management initiative in the Gewog give farmers some hope. མང་ཆེ་ཤོས་ཀྱིས་ར་ང་བཅས་ཀྱི་འཛིན་སྐྱོང་འདི་འབད་ནི་འདི་ཨ་ནི་དཀོན་སུ་ཅིག་མས་ཞུ་ནི་ལགས། Numerous orange growers in the country currently lack awareness about proper orange tree care. Our training initiative focuses on imparting essential skills such as effective orange maintenance, including pruning techniques. Moreover, we provide valuable insights into sustaining soil fertility. ས་བཅུད་འདི་ཨ་ནི་ལེགས་བཅོས་འབད་དགོ་པས་ལགས། ཨ་ནི་ལེགས་བཅོས་འདི་ག་དེ་སྦེ་འབད་ནི་ཨིན་ན། The project is aimed at empowering citrus growers with enhanced knowledge and resources to revitalize the citrus industry. According to a recent soil survey in Samtse, it was found that the soil is acidic with pH levels ranging from 4.5 to 6.5. The project aims to adjust the pH between 6 and 6.5 to enhance nutrient availability for the plants. And to help tackle water scarcity challenges faced by orange growers in certain regions, the initiative will also offer support in the form of irrigation pipes, water tanks, and cost-effective water harvesting ponds. The project is as part of the Food Security and Agriculture Productivity Project, supported by the Global Agriculture and Food Security Program. The first of its kind project in the district is expected to benefit about six gewogs of Samtse district, known for its significant orange cultivation. This is Pasang Dorji for BBS News, Samtse. A fake donation drive to raise funds for a stem cell transplant for an alleged 14-year-old boy in Kolkata, India, has been stopped by the Department of Law and Order. The fake donation request was uploaded on social media this morning, along with a forged approval letter from the Department of Law and Order. According to the Department of Law and Order, as soon as the department knew about the case, the Financial Intelligence Department was contacted and the account was frozen by the Bank of Bhutan as per the Anti-Money Laundering and Countering the Financing of Terrorism Act of Bhutan 2018. The department told BBS that the case has yet to be forwarded to the police and an investigation will be done after the holidays to find out the amount of money deposited and withdrawn from the given account. So far, the department reported three such cases. The opening of Gumti Ecotourism in Tsendagang Gewog, Samarchu Chiwog in Dagana is anticipated to welcome both local and international tourists. The facility was open to visitors from Monday. The initiative aims to promote Gumti village as a community-based ecotourism destination. The facilities are constructed on the outskirts of the Sunkosh River, about 10 kilometers from the Dagapela-Dalbari Secondary National Highway. The project includes a 3-kilometer nature trail and a campsite equipped with basic amenities such as toilet, bathroom, kitchen, dining room, and a picnic spot. In addition, visitors can look forward to a viewpoint offering scenic views of the Sunkosh River, as well as two treetop observation towers to watch the critically endangered white-bellied herons. A four-member youth group from the Chiwog is managing the facilities. One special thing about this ecotourism site is it is a feeding place for white-bellied heron. The destination also offers our visitors with captivating views such as oxbow lake, viewpoints, nature trails, picnic spots, and bird watching spots. The initiative is also expected to benefit the local communities by boosting the local economy. We have also developed campsite where we provide food and lodge. The meals that we offer are prepared organically. Visitors will also get to learn the community's rich culture, tradition, and the way of living. The Royal Society for Protection of Nature, or RSPN, provided financial support for the project. For Pema Tshewang in Dagana, this is Sherab Dorji, BBS News. After enduring four tough years due to the COVID-19 pandemic and a disastrous flash flood, Gasa Tsachu is now back into business. Since its reopening last August, the hot spring has seen a surge in visitors, generating about 2 million ngultrum. The Tsachu was washed away when the Mochu broke its bank in 2021, leaving a 4 million worth of structural damage. According to the Gasa Tsachu in charge, before the pandemic, the Tsachu generated a revenue of around 2.6 million ngultrum annually and welcomed over 6,000 visitors each year. However, during the pandemic, the numbers decreased. Moreover, the hot spring remained closed for visitors following a flash flood in 2021 as amenities were destroyed. However, with revamped infrastructure, visitor numbers have surged to over 5,200 within 6 months, generating nearly 2 million ngultrum. After the flood, the government made significant renovations. They enlarged the bathtubs, making it more convenient. Everything is well built. The rent is also only 200 ngultrum. I came to soak in the Tsachu as I am suffering from back and neck pain. I was not happy when the Tsachu got washed away by a flood. Today, with the construction of the new infrastructure, I am happy that I get to soak myself in the hot spring again. Currently, there are eight guest houses that can accommodate about 800 people. The guest houses cater to travelers. Some are two-storied and located more than a kilometer from the Tsachu without electricity along the roads. Elderly people are urging the relevant authorities to supply power as it is risky to travel at night. མགར་ས་རི་གི་བར་རེ་ཏེ་གནམ་མེད་ས་མེད་ཧ་མ་བ་དྲག་སྦེ་བཟོ་ནུག། བཀའ་དྲིན་ཆེ་ཟེར་ཞུ་ནི། ད་དེ་བ། After the flood, the Tsachu's facilities were improved compared to before. However, if the government can light up the road with electricity, it would benefit the elderly like us. We are afraid to go and soak in the Tsachu at night. ཕྱག་ཞུ་ཚུགས་པ་ཅིན་ང་བཅས་མི་སེར་མི་རྒསཔ་ཚུ་ལུ་གནམ་མེད་ས་མེད་ཕན་ནི་མས་ཟེར་ཞུ་ནི་ལགས། སྡོད་ས་འདི་ཡར་ཡར་སྦེ། The distance between Tsachu and the guest house is too far, and we face problems while going to soak in the hot spring. There is no light along the route, and we face difficulty to go at night. Other than that, the facilities are good and we are happy. According to the Gasa Tsachu in charge, installation of street lights along the road will be carried out soon. He added that they will continue with the mitigation work, such as the construction of walls, to minimize the risk of flood in the future. Similarly, to minimize wastes in the area, they collect waste every day and carry out cleaning campaign every Friday. ཏེ་ཧེ་མ་འབད་བ་ཅིན་ད་ཕྱི་རུ་ནུབ་མོ་འགྱོ་མི་འདི་ཚུ་གི་མཐའ་དོན་ལུ་དམིགས་ཏེ་གི་སྦེ་ཏེ་གློག་མེ་འདི་ཚུ་ཡང་ག། In the past, there was a street light along the road from the guest house till the Tsachu for people who wanted to go and soak during the nights. However, the flood damaged the electricity connection and we were not able to install and carry out the maintenance works again. However, some volunteers have agreed to render support to us. We hope to install it soon. འབདཝ་ད་ཕྲན་འགྱོ་ར་ང་བཅས་ཀྱིས་ཨ་ནཱ་ལུ་ཏེ་མི་མང་ལུ་ད་མཐུན་རྐྱེན་ཐེབས་ཅིག་ཨ་ནི་བཙུགས་ཚུགས་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། The Tsachu has 10 ponds, including two for VIPs and four each for men and women. It can accommodate up to 180 people at once and has been fitted with uniquely designed ponds and sheds with public toilets, showering areas and dressing rooms. The Gasa Tsachu is believed to cure skin problems, joint pains and digestive disorders, among other health complications. For Karma Wangdi, this is Deki Lhazom for BBS News. Celebrating His Majesty the King's 44th birth anniversary, a four-day golf tournament, the Cisco King's Cup 2024, is underway at the Royal Thimphu Golf Course. Over 150 golfers are taking part in the tournament, which began yesterday. The youngest golfer is 6-year-old Rinzin Dema Tamang and the oldest is 81-year-old Dasho Dorji Norbu. The tournament is sponsored by Cisco and New Edge Technologies Private Limited. Now a recap of the headlines. Admission pressure overwhelms Phuentsholing Thromde, hundreds of students yet to secure a seat. And initiative underway in Samtse to tackle declining orange production. Now, in the weather forecast from the National Centre for Hydrology and Meteorology, tomorrow will be mostly cloudy with light rainfall over the country, with light to moderate snowfall over the western, northern, eastern and isolated central parts of the country. And over the weekend, partly to mostly cloudy weather with light rainfall or snowfall is expected over the high altitude areas of the country. Southern parts of the country can expect partly to mostly cloudy weather. Gusty winds are very likely over the country's northern, western, eastern and central parts during the next 3 days. And this is all for the day. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Ministry of Industry, Commerce and Employment informs all license holders of industries in the country that the Ministry, Commerce and Employment, in collaboration with the National Statistical Bureau, is conducting a nationwide industrial establishment census 2024 for cottage, small, medium and large industry from 17th of February 2024 till end of March 2024. Information collected during the census will be used for formulation of policies, plans and programs for the promotion of investment and industries, including small and cottage industries. All industries are requested to extend their full support and cooperation to the enumerators during the census. Further, as some industrial units are likely to remain closed at the time of enumerators' visit, we request the owners of these industries to contact either of 17773923 or 77645388 or 17799676 so that necessary arrangement to visit the missed out industries can be made during the census period. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. གི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི། In May 2015, His Majesty the King and Her Majesty the Gyaltsuen visited Merak and Sakteng, two of the most inaccessible villages in Bhutan. The historic visit was truly special for the communities who continue to carry on their ancient traditional way of life to this day. Their Majesties arrived in Merak on May 24th, having travelled straight from Samdrup Jongkhar, driving across the Eastern Highway, along the farm roads, and finally walking an hour uphill through stunning pasture lands. In Gengu village, offerings of fruits, flowers, and wine were laid out in welcome, and the people received Their Majesties with tsokchang. As twilight descended, Their Majesties arrived at Merak, which legend says was named because the people set fires, cleared the land before settling here. Smoke from sang purified the air which was filled with laughter and excitement as the people joyfully welcomed their majesties in their unique and special way. ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གི་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བཞུགས་སྡོད་ཡི་ཟེར་ཞུ་གེ་ལགས། དེ་ཟེར་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ཟེར་ཞུ་གེ་ལགས། Situated in the lap of a stunning panoramic alpine landscape, Merak consists of roughly 250 houses huddled together on a slope between rolling pasture lands where the yak and sheep graze. The people still lead semi-nomadic lives, taking their livestock high up in the mountains in summer for grazing. Yaks, sheep, and ponies are of immense significance here. The distinct red clothes worn by the people here, made of dyed sheep wool, are waterproof, extremely durable and warm. In the absence of roads all the way to the village, ponies help transport all the goods that the people require, brought from Trashigang in exchange for the yak butter, milk, cheese, meat and hair. Merak and Sakteng are well known for the unique and unchanging way of life. However, as the well-being of the people have always been a priority for our kings, despite the difficult landscape in which these villages are situated, development and progress has found its way in. Both Merak and Sakteng have community health centers and schools and have been connected with electricity and telecommunication. Roads are being carved out through the high altitudes and are expected to reach the villages soon. ནཱ་ཡོད་མི་གློག་མེ་གི་ཁྲལ་མི་ཕོག་པས། ཏེ་ཆུ་དང་ཨ་ནི་འདི་ཚུ་ཁྲལ་མི་ཕོག་པས། སྐྱིད་སྡུག་འཇམ་ཏོང་ཏོ་ང་བཅས་ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་སུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་སྐྱོན་སུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་ཏེ་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་ཏེ་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ཉིན་ར་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཅིག་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In Merak, Their Majesties, accompanied on this royal visit by His Royal Highness Gesab Jigme Dorji Wangchuck, met with the people, visited homes and lhakhangs. His Majesty granted an audience and a special tokha to the people gathered at the Merak Primary School ground. His Majesty spoke to the people about their significant contributions as a community to the traditional heritage of the country and addressed issues faced by the people. ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་ནི་འོང་། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་ལྟ་ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ་དགེ་ལེགས་ཕུག་ཕུན་ཚོགས་གླིང་ཡང་ཕར་སྤ་རོ་ལས་ཕར་ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སྲ་བརྟན་གྱི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། Since people still depend on animals, pasture land is a necessity for the subsistence of their livelihood. After the pasture lands were converted into government land with the enforcement of Land Act 2007, the issue has become a deep concern to them. His Majesty's assurance to the people to look into the matter greatly eased their minds. ཏེ་ང་བཅས་ར་ནཱ་མེ་རག་སྲ་བརྟན་གྱི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་བརྩམ་འགྲོ་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མང་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐྱེཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། ཡ་དགའ་དང་དུང་ཤོག། ཡ་ལེགས་པ་ཨ་ནི་རང་རང་ས་ཕའི་ག་བུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ག་ཞུ་ལེ་ག་ཨ་ནི་སྨོན་ལམ་བཏབ་འགྱོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་མོ་ལེགས་པ་ཨ་ནི། ཡ་པ་ཝར་ཅན་ཊི་ཝི་ག་ཁ་ཤས་ཁ་བཏབ། 1277། Through a lucky draw game, His Majesty granted essential items such as rice and curry cookers, television and radio sets, tents, milk churners, power chainsaws and greenhouses as sera to the people. ཨམ་ཇོ་མོ་ག་སྨོན་ལམ་བཏབ་པ་མོ་ཨམ་ཅག། 1321། ཡ་ཨ་མ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁར་ཡང་ཉིད་ཟེར་ར་བྱིན་རླབས་ཞུ་བ་ན། ཡ་ལེགས་སོ་ཐུར་ཐམས་ཅད་ཀྱིས་རང་། For jubilant occasion, the people offered symbolic bilwa and celebrated the opportunity to meet the king and queen. ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ན་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩིས་ཀྱི་ དཀའ་ངལ་རེ་རེ་གཉིས་གཉིས་ཡོད་མི་ད་འཁྲིལ་ཏེ་དོན་ཚན་གཉིས་པ་དེ་ལས་དོན་ཚན་གསུམ་པ་འདི་འགོ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་གཙང་གྲོང་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཞུ་ནི་ལགས། ཧེ་མ་གནམ་ལོ་2010དེ་ཅིག་ཁར། ད་རུང་གནང་ནི་གི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ཞལ་ལས་ང་བཅས་མི་སེར་དམངས་ཁ་ལུ་གསུང་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་ཡི་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། Their Majesties visited individual homes in Gengo village as well as in Merak and met with the people in their homes personally. Such instances, common in Bhutan but extraordinary nevertheless, demonstrate His Majesty's abiding concern for the well-being of his people and His Majesty's desire to learn as much as possible about their hopes, dreams and realities. ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུང་གནང་ཡི་ལགས། ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུང་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། As is traditional during all royal visits, His Majesty granted an audience to the students and teachers of Merak School. The audience to students in Merak was especially touching, with students freely sharing their stories to His Majesty. ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་འོང་ག། ཚ་ཆུ་སྦེ་ཕྱག་ཞུ་འོང་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅིག། ད་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་འདུག་པ། ཨ་ནི་ཁག་ཆེ། His Majesty granted jackets, geometry sets and books as sera to the children. On 27th May, after spending two rewarding days in Merak, Their Majesties travelled to Sakteng. The people of Merak lined up along the road leading out of their village, their hearts full and their soul full of alo of farewell reverberated across the crisp mountain air as they watched Their Majesties follow the ancient trail to Sakteng. The traditional route connecting the two villages passes through the arduous but gorgeous Nakchungla Pass, which sits at 4,000 meters above sea level. Legend has it that while the revered deity Am Jomo was trying to lead her people across the famed Nakchungla Pass, many of them could not cross the mountain. Those who were able to cross the mountain settled in present-day Merak, while those who fell back discovered and populated the Sakteng Valley. Different species of rhododendrons and other flowers adorn the path as their majesties crossed the Nakchungla Pass. The area falls under Sakteng Wildlife Sanctuary, which is the only reserve protected for the Migyur and is considered the paradise of rhododendrons in the country, with almost 35 species of rhododendrons. The rain, which lasted almost throughout the 8-hour journey, made the trek difficult as their majesties walked through slippery and leech-infested paths. After over 8 hours, their majesties arrived in Sakteng village late at night. Despite the late hour, the people welcomed their majesties with boundless joy. In Sakteng too, His Majesty granted an audience to the people along with Tokha, and once again, essential items were granted as sera through a lucky draw game. ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ས། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བ་ལ་བོ་ལུ་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒས་ཤོས་ཚུ་གིས་ད་ལྟོ་རྡོབ་བྲེག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ་ཁྱེད་ཀྱིས་དེ་སྦེ་རྡོབ་བྲེག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ས། མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟུང་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁར་གྱི་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་དོ་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ཟེར། ད་བཙམ་འབྲོག་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཅིག་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་སའི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་ཏེ་འབད་ཟེར་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེད། གནང་གནང་ས་ར་ཨིན། དེ་གི་ནང་དོན་ལས་ད་རེས་ནཱ་ད་ཁོ་ར་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་ཞལ་མཇལཝ་ད་ལུ་ཏེ་བྱ་ན་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུན་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནེ་ཆས་པ་ཀམ་གཡོག་བཀོལ་ནི་མ་ཆབ་ས་ག་རང་ང་ཕའི་ག་ཐ་ནེ་ལ་དབྱངས་དོ་ཨ་ཐུར་བསྟན་དོ་ཨ་ཐུར་ཆ་སེ་བིན་ན་བ་ག་དབྱངས་གི་ལ་ཨ་ནི་མ་ཡིན་ཞུ་ལེ། ཀླད་ཀོར། གཅིག་ལྔ། དགུ། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ག་ནེ་ཤུ་ག་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཟུམ་ཡིན་ཀུམ། ལེགས་སོ་ལེགས་སོ་ལེགས་སོ། The people and the students performed various cultural items, including some of their most sacred dances, such as the Yakcham. The Yakcham of Merak and Sakteng shows the great importance of the animal in the daily lives of the communities. ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་ལ་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་རང་གི་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཤིང་དང་པ་སྐྱིད་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རང་ཁ་ཐུག་ལས་ཉེ་རང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། Their Majesties also visited the Ganju Lhakhang and offered prayers and nyenda. Following the Hakha visit, His Majesty visited Borangma village, which is around 30 minutes walk from Sakteng. In Sakteng too, Their Majesties visited individual homes to get to know the people even more closely. His Majesty granted an audience to students and teachers of Sakteng Lower Secondary School the next day and advised the students to study hard and make best use of their knowledge. དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཁྱེད། ཨ་ནི་འདི་ཞོ་ཨིན་མས་མེན་ན། མཛོ་མཛོ། ཨ་ནི་མཛོ་མས། The people of both Merak and Sakteng Gewogs offered some of their best yaks, sheep, horses and dogs as bilwa offering in honor of Their Majesty's visit to their village. His Majesty expressed appreciation to the people for the offering and returned the animals to the community. The people and students performed various traditional cultural items like Achilam dance. His Majesty hosted a tokha for the people who gathered to offer bilwa. ང་བཅས་གནམ་མེད་ས་མེད་སག་སྟེང་གི་རྒེད་འོག་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་དེ་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་ནཱ་བྱོནམ་ད་ལུ་ཨ་ཙི་ཅིག་གནམ་དེ་ཧིང་སངས་ས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། Later in the afternoon, Their Majesties visited lhakhangs and homes in and around Sakteng village. young and old in the village were blessed with the opportunity to meet and interact with their majesties. The royal visit to Merak and Sakteng had a fairy tale-like quality to it for those who were fortunate enough to accompany their majesties. The mesmerizing landscapes and warm-hearted, hardworking people of these two villages have always drawn visitors who return with glowing testimonials. However, Their Majesties' visit was especially touching for those who got to witness the deep and enduring connection between the king and his people. Kuzuzangpo everyone, you're watching BBS News with Kezang Wangmo. Let's look at the headlines. Admission pressure overwhelms Phuentsholing Thromde, hundreds of students yet to secure a seat. And initiative underway in Samtse to tackle declining orange production. Now the details. Schools across the country will begin academic sessions next week, but almost 300 students in Phuentsholing Thromde have yet to secure admission. With limited seats available, the four Thromde schools are overwhelmed with admission pressure. Many children without schools are those whose parents were transferred to Phuentsholing this year. The Phuentsholing Thromde has been requesting the government for one or two new schools for several years, but this plan has yet to materialize. Currently, the Thromde has two primary schools and two high schools. About 100 children aged 5 and above were unable to secure admission into pre-primary. Similarly, over 170 students could not get admission across classes 1 to 12. Many of these students belong to families of civil servants and members of armed forces who have recently been transferred to Phuentsholing. ཆ་བཞག་ན་ར་འབད་རུང་ང་བཅས་ཀྱི་མི་རློབས་ག་དེམ་ཅིག་འབག་ཆེ། According to the Thromde's local area plan, we require additional schools. The plan projects the growth of the population, indicating the necessity of six schools in the Thromde. However, as of now, the country's second main city only has four schools. འབདཝ་ད་ལུ་ཨིན་རུང་མེན་རུང་ང་བཅས་ལུ་སློབ་གྲྭ་བཞི་ཙམ་ཅིག་འདུག་ལགས། ཏེ་གཞུང་གི་འདི། With numerous genuine cases of students unable to secure admission, the Phuentsholing Thrompon said that all available measures to accommodate them have been exhausted. As a temporary solution, the Thromde is trying to get detachable containers from the Education Ministry to serve as additional classrooms. However, if the plan for detachable containers fails, students may face further challenges in securing admission. རྐྱབ་པ་ཅིན་ག་ར་ནཱ་ང་བཅས་ཀྱིས་13་ནི་མ་ལུ་ཨེཌ་མི་ཤཱན་བྱིན་ཚུགས་མས། If we do not utilize these containers, I'm uncertain about the fate of these students. Where will we accommodate them, or are we going to allow them to drop out this year? We are at a loss regarding what to do with those who could not secure seats. I believe the ministry should provide guidance on how to proceed. ཚན་རིག་དང་དེ་ལས་རིག་རྩལ་གྱི་ལྷན་ཁག་གིས་མ་གཞི་དེ་ནི་བསླབ་བྱ་རེ་གནང་དགོ་ལགས། ག་ཅི་འབད་དགོཔ་ཨིན་ན། Many parents who declined to appear on camera expressed frustration over their efforts to secure admission for their children. They reported running between the Thromde office and schools to get admission, fearing their children may not secure seats this year. Thromde education officials said that the reclassification of two schools as high schools and two as primary schools has contributed to the admission pressure. Previously, two of the Thromde schools offered classes from pre-primary to grade 10, while one provided education from pre-primary to grade 12 and the other from pre-primary to grade 8. For Kinley Dema in Phuentsholing, Tshering Zam, BBS News. Educare Skill, an online platform providing educational content for children, was launched in the capital yesterday. It offers features such as read aloud story video, an animal series, nursery rhymes and interactive games, all presented in Dzongkha. Aimed at offering Bhutanese content to children amidst the rapid influence of foreign content on social media, the platform is an initiative of iBest Studios and has been developed by over 100 Bhutanese individuals. According to developers, the platform will also offer additional content such as professional, vocational and skill-oriented courses in the future. The users must pay a minimum charge of 299 ngultrum as a monthly subscription. The platform will be available online as a mobile app and website from next month. Educare Skill is a little bit different from the OTT platform which are available as of now in the market. The reason why I say so is Educare Skill is an online learning platform. Through Educare Skill, what we are trying to achieve is, like, whatever the government initiatives are being taken, so from our side, it's kind of a supplement and a complementary and as a support from our side la. So by doing so, so we will also be able to contribute towards the overall, the national interest. In honor of His Majesty the King's 44th birthday, a greening initiative was inaugurated yesterday in Ha Town. The project aims to plant over 200 evergreen trees carefully chosen to thrive in Ha's high altitude, thereby enhancing the town's aesthetic appeal. Scheduled for completion by April this year, the plantation effort is a collaboration between the district administration, town residents and Desuups, with technical assistance from the Jigme Khesar Strict Nature Reserve and Ha Forest Range Office. Seeing the production of oranges declining over the years, an integrated citrus canopy and nutrient management initiative has been launched in Samtse. As part of the initiative, the Agriculture Research and Development Center, in collaboration with the Samtse agriculture sector, is teaching orange growers orchard management, irrigation practices, and soil fertility, among others. The project is ongoing in six gewogs in Samtse. For 82-year-old Chengala in Tentu Gewog, growing oranges has been a way of life for nearly two decades. However, He is now seeing a decline in growth and yield affecting his livelihood. I managed to get a few oranges from the trees which I planted a few years ago. My old trees stopped bearing fruit and most of them died. I had no option but to inform the agriculture officials, stating that my oranges were becoming smaller in size every year. This year's orange yield was good, but they were all very small in size. However, the ongoing integrated citrus canopy and nutrient management initiative in the Gewog give farmers some hope. མང་ཆེ་ཤོས་ཀྱིས་ར་ང་བཅས་ཀྱི་འཛིན་སྐྱོང་འདི་འབད་ནི་འདི་ཨ་ནི་དཀོན་སུ་ཅིག་མས་ཞུ་ནི་ལགས། Numerous orange growers in the country currently lack awareness about proper orange tree care. Our training initiative focuses on imparting essential skills such as effective orange maintenance, including pruning techniques. Moreover, we provide valuable insights into sustaining soil fertility. ས་བཅུད་འདི་ཨ་ནི་ལེགས་བཅོས་འབད་དགོ་པས་ལགས། ཨ་ནི་ལེགས་བཅོས་འདི་ག་དེ་སྦེ་འབད་ནི་ཨིན་ན། The project is aimed at empowering citrus growers with enhanced knowledge and resources to revitalize the citrus industry. According to a recent soil survey in Samtse, it was found that the soil is acidic with pH levels ranging from 4.5 to 6.5. The project aims to adjust the pH between 6 and 6.5 to enhance nutrient availability for the plants. And to help tackle water scarcity challenges faced by orange growers in certain regions, the initiative will also offer support in the form of irrigation pipes, water tanks, and cost-effective water harvesting ponds. The project is as part of the Food Security and Agriculture Productivity Project, supported by the Global Agriculture and Food Security Program. The first of its kind project in the district is expected to benefit about six gewogs of Samtse district, known for its significant orange cultivation. This is Pasang Dorji for BBS News, Samtse. A fake donation drive to raise funds for a stem cell transplant for an alleged 14-year-old boy in Kolkata, India, has been stopped by the Department of Law and Order. The fake donation request was uploaded on social media this morning, along with a forged approval letter from the Department of Law and Order. According to the Department of Law and Order, as soon as the department knew about the case, the Financial Intelligence Department was contacted and the account was frozen by the Bank of Bhutan as per the Anti-Money Laundering and Countering the Financing of Terrorism Act of Bhutan 2018. The department told BBS that the case has yet to be forwarded to the police and an investigation will be done after the holidays to find out the amount of money deposited and withdrawn from the given account. So far, the department reported three such cases. The opening of Gumti Ecotourism in Tsendagang Gewog, Samarchu Chiwog in Dagana is anticipated to welcome both local and international tourists. The facility was open to visitors from Monday. The initiative aims to promote Gumti village as a community-based ecotourism destination. The facilities are constructed on the outskirts of the Sunkosh River, about 10 kilometers from the Dagapela-Dalbari Secondary National Highway. The project includes a 3-kilometer nature trail and a campsite equipped with basic amenities such as toilet, bathroom, kitchen, dining room, and a picnic spot. In addition, visitors can look forward to a viewpoint offering scenic views of the Sunkosh River, as well as two treetop observation towers to belled herons. A four-member youth group from the Chiwog is managing the facilities. One special thing about this ecotourism site is it is a feeding place for white-bellied heron. The destination also offers our visitors with captivating views such as Oxbow Lake, viewpoints, nature trails, picnic spots, and bird watching spots. The initiative is also expected to benefit the local communities by boosting the local economy. We have also developed campsite where we provide food and lodge. The meals that we offer are prepared organically. Visitors will also get to learn the community's rich culture, tradition, and the way of living. The Royal Society for Protection of Nature, or RSPN, provided financial support for the project. For Pema Tshewang in Dagana, this is Sherab Dorji, BBS News. After enduring four tough years due to the COVID-19 pandemic and a disastrous flash flood, Gasa Tsachu is now back into business. Since its reopening last August, the hot spring has seen a surge in visitors, generating about 2 million ngultrum. The Tsachu was washed away when the Mochu broke its bank in 2021, leaving a 4 million worth of structural damage. According to the Gasa Tsachu in charge, before the pandemic, the Tsachu generated a revenue of around 2.6 million ngultrum annually and welcomed over 6,000 visitors each year. However, during the pandemic, the numbers decreased. Moreover, the hot spring remained closed for visitors following a flash flood in 2021 as amenities were destroyed. However, with revamped infrastructure, visitor numbers have surged to over 5,200 within 6 months, generating nearly 2 million ngultrum. After the flood, the government made significant renovations. They enlarged the bathtubs, making it more convenient. Everything is well built. The rent is also only 200 ngultrum. I came to soak in the Tsachu as I am suffering from back and neck pain. I was not happy when the Tsachu got washed away by a flood. Today, with the construction of the new infrastructure, I am happy that I get to soak myself in the hot spring again. Currently, there are eight guest houses that can accommodate about 800 people. The guest houses cater to travelers. Some are two-storied and located more than a kilometer from the Tsachu without electricity along the roads. Elderly people are urging the relevant authorities to supply power as it is risky to travel at night. མགར་ས་རི་གི་བར་རུ་ཏེ་གནམ་མེད་ས་མེད་ཧ་མོ་དྲག་སྦེ་བཟོ་ནུག། བཀའ་དྲིན་ཆེ་ཟེར་ཞུ་ནི། ད་དེ་བ། After the flood, the Tsachu's facilities were improved compared to before. However, if the government can light up the road with electricity, it would benefit the elderly like us. We are afraid to go and soak in the Tsachu at night. ཕྱག་ཞུ་ཚུགས་པ་ཅིན་ང་བཅས་མི་སེར་མི་རྒསཔ་ཚུ་ལུ་གནམ་མེད་ས་མེད་ཕན་ནི་མས་ཟེར་ཞུ་ནི་ཨིན་ལགས། སྡོད་ས་འདི་ཡར་ཡར་སྦེ། The distance between Tsachu and the guest house is too far, and we face problems while going to soak in the hot spring. There is no light along the route, and we face difficulty to go at night. Other than that, the facilities are good and we are happy. According to the Gasa Tsachu in charge, installation of street lights along the road will be carried out soon. He added that they will continue with the mitigation work, such as the construction of walls, to minimize the risk of flood in the future. Similarly, to minimize wastes in the area, they collect waste every day and carry out cleaning campaign every Friday. ཏེ་ཧེ་མ་འབད་བ་ཅིན་ད་ཕྱི་རུ་ནུབ་མོ་འགྱོ་མི་འདི་ཚུ་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་གློག་མེ་འདི་ཚུ་ཡང་ག། In the past, there was a street light along the road from the guest house till the Tsachu for people who wanted to go and soak during the nights. However, the flood damaged the electricity connection and we were not able to install and carry out the maintenance works again. However, some volunteers have agreed to render support to us. We hope to install it soon. ད་ཕྲན་ཇོ་ར་ང་བཅས་ཀྱིས་ཨ་ནཱ་ལུ་ཏེ་མི་མང་ལུ་ད་མཐུན་རྐྱེན་ཐེབས་ཅིག་ཨ་ནི་བཙུགས་ཚུགས་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། The Tsachu has 10 ponds, including two for VIPs and four each for men and women. It can accommodate up to 180 people at once and has been fitted with uniquely designed ponds and sheds with public toilets, showering areas and dressing rooms. The Gasa Tsachu is believed to cure skin problems, joint pains and digestive disorders, among other health complications. For Karma Wangdi, this is Deki Lhazom for BBS News. Celebrating His Majesty the King's 44th birth anniversary, a four-day golf tournament, the Cisco King's Cup 2024, is underway at the Royal Thimphu Golf Course. Over 150 golfers are taking part in the tournament, which began yesterday. The youngest golfer is 6-year-old Rinzin Dema Tamang and the oldest is 81-year-old Dasho Dorji Norbu. The tournament is sponsored by Cisco and New Edge Technologies Private Limited. Now a recap of the headlines. Admission pressure overwhelms Phuentsholing Thromde, hundreds of students yet to secure a seat. And initiative underway in Samtse to tackle declining orange production. Now, in the weather forecast from the National Centre for Hydrology and Meteorology, tomorrow will be mostly cloudy with light rainfall over the country, with light to moderate snowfall over the western, northern, eastern and isolated central parts of the country. And over the weekend, partly to mostly cloudy weather with light rainfall or snowfall is expected over the high altitude areas of the country. Southern parts of the country can expect partly to mostly cloudy weather. Gusty winds are very likely over the country's northern, western, eastern and central parts during the next 3 days. And this is all for the day. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Ministry of Industry, Commerce and Employment informs all license holders of industries in the country that the Ministry, Commerce and Employment, in collaboration with the National Statistical Bureau, is conducting a nationwide industrial establishment census 2024 for cottage, small, medium and large industry from 17th of February 2024 till end of March 2024. Information collected during the census will be used for formulation of policies, plans and programs for the promotion of investment and industries, including small and cottage industries. All industries are requested to extend their full support and cooperation to the enumerators during the census. Further, as some industrial units are likely to remain closed at the time of enumerators' visit, we request the owners of these industries to contact either of 17773923 or 77645388 or 17799676 so that necessary arrangement to visit the missed out industries can be made during the census period. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. གི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོ་རིག་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི། In May 2015, His Majesty the King and Her Majesty the Gyaltsuen visited Merak and Sakteng, two of the most inaccessible villages in Bhutan. The historic visit was truly special for the communities who continue to carry on their ancient traditional way of life to this day. Their Majesties arrived in Merak on May 24th, having travelled straight from Samdrup Jongkhar, driving across the eastern highway, along the farm roads, and finally walking an hour uphill through stunning pasture lands. In Gengu village, offerings of fruits, flowers, and wine were laid out in welcome, and the people received their majesties with tsokchang. As twilight descended, their majesties arrived at Merak, which legend says was named because the people set fires, cleared the land before settling here. Smoke from sang purified the air, which was filled with laughter and excitement as the people joyfully welcomed their majesties in their unique and special way. ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གི་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བཞུགས་སྡོད་ཡི་ཟེར་ཞུ་གེ་ལགས། དེ་ཟེར་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ཟེར་ཞུ་གེ་ལགས། Situated in the lap of a stunning panoramic alpine landscape, Merak consists of roughly 250 houses huddled together on a slope between rolling pasture lands where the yak and sheep graze. The people still lead semi-nomadic lives, taking their livestock high up in the mountains in summer for grazing. Yaks, sheep, and ponies are of immense significance here. The distinct red clothes worn by the people here, made of dyed sheep wool, are waterproof, extremely durable and warm. In the absence of roads all the way to the village, ponies help transport all the goods that the people require, brought from Trashigang in exchange for the yak butter, milk, cheese, meat and hair. Merak and Sakteng are well known for the unique and unchanging way of life. However, as the well-being of the people have always been a priority for our kings, despite the difficult landscape in which these villages are situated, development and progress has found its way in. Both Merak and Sakteng have community health centers and schools and have been connected with electricity and telecommunication. Roads are being carved out through the high altitudes and are expected to reach the villages soon. ནཱ་ཡོད་མི་གློག་མེ་གི་ཁྲལ་མི་ཕོག་པས། ཏེ་ཆུ་དང་ཨ་ནི་འདི་ཚུ་ཁྲལ་མི་ཕོག་པས། སྐྱིད་སྡུག་འཇམ་ཏོང་ཏོ་ང་བཅས་ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་ཤོས་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་སྐྱོན་ཚུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་ཏེ་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་ཏེ་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ཉིན་ར་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཙིན་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In Merak, Their Majesties accompanied on this royal visit by His Royal Highness Gesab Jigme Dorji Wangchuck met with the people, visited homes and lhakhangs. His Majesty granted an audience and a special tokha to the people gathered at the Merak Primary School ground. His Majesty spoke to the people about their significant contributions as a community to the traditional heritage of the country and addressed issues faced by the people. ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་ནི་འོང་། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་བལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག། ཕུན་ཚོགས་གླིང་ཡང་ཕར་སྤ་རོ་ལས་ཕར་ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་ས་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། Since people still depend on animals, pasture land is a necessity for the subsistence of their livelihood. After the pasture lands were converted into government land with the enforcement of Land Act 2007, the issue has become a deep concern to them. His Majesty's assurance to the people to look into the matter greatly eased their minds. ཏེ་ང་བཅས་ར་ནཱ་མེ་རག་ས་སྟེང་གི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་བརྩམ་འགྲོ་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མ་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐལཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། ཡ་དགའ་དང་གདུང་ཤོག། ཡ་ལེགས་པ་ཨ་ནི་རང་ས་ཕ་ག་བུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ག་ཞུ་ལེ་ག་ཨ་ནི་སྨོན་ལམ་བཏབ་འགྱོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་མོ་ལེགས་པ་ཨ་ནི། ཡ་པ་ཝར་ཅན་ཨི་བི་ག་ཁ་ཤི་ཁ་ཏོ། 1277། Through a lucky draw game, His Majesty granted essential items such as rice and curry cookers, television and radio sets, tents, milk churners, power chainsaws and greenhouses as sera to the people. ཨམ་ཇོ་མོ་ག་སྨོན་ལམ་བཏབ་པ་མོ་ཨམ་ཅ། 1321། ཡ་ཨམ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁ་ཡ་ནི་སེ་ར་བྱིན་རླབས་ཞུ་ན། ཡ་ལེགས་སོ་ཐུར་ཐམས་ཅད་ཀྱིས་རང་། For jubilant occasion, the people offered symbolic bilwa and celebrated the opportunity to meet the king and queen. ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ན་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩིས་ཀྱི་དཀའ་ངལ་རེ་རེ་གཉིས་གཉིས་ཡོད་མི་ ད་ཁྲིད་འདི་དོན་ཚན་གཉིས་པ་དེ་ལས་དོན་ཚན་གསུམ་པ་འདི་འགོ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་གྲོང་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཞུ་ནི་ལགས། ཧེ་མ་གནམ་ལོ་2010དེ་ཅིག་ཁར་ད་རུང་གནང་ནི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུང་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཞུ་ནི་ལགས། Their Majesties visited individual homes in Gengo village as well as in Merak and met with the people in their homes personally. Such instances, common in Bhutan but extraordinary nevertheless, demonstrate His Majesty's abiding concern for the well-being of his people and His Majesty's desire to learn as much as possible about their hopes, dreams and realities. ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུང་གནང་ཡི། ད་ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུང་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། As is traditional during all royal visits, His Majesty granted an audience to the students and teachers of Merak School. The audience to students in Merak was especially touching, with students freely sharing their stories to His Majesty. ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་ག། ད་ཅི་སྦེ་ཕྱག་ཞུ་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅི། ད་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་འདུག་པ། ཨ་ནི་ཁག་ཆེ། His Majesty granted jackets, geometry sets and books as sera to the children. On 27th May, after spending two rewarding days in Merak, Their Majesties travelled to Sakteng. The people of Merak lined up along the road leading out of their village, their hearts full and their soul full of alo of farewell reverberated across the crisp mountain air as they watched Their Majesties follow the ancient trail to Sakteng. The traditional route connecting the two villages passes through the arduous but gorgeous Nakchungla Pass, which sits at 4,000 meters above sea level. Legend has it that while the revered deity Am Jomo was trying to lead her people across the famed Nakchungla Pass, many of them could not cross the mountain. Those who were able to cross the mountain settled in present-day Merak, while those who fell back discovered and populated the Sakteng Valley. Different species of rhododendrons and other flowers adorn the path as their majesties crossed the Nakchungla Pass. The area falls under Sakteng Wildlife Sanctuary, which is the only reserve protected for the Migyur and is considered the paradise of rhododendrons in the country, with almost 35 species of rhododendrons. The rain, which lasted almost throughout the 8-hour journey, made the trek difficult as their majesties walked through slippery and leech-infested paths. After over 8 hours, their majesties arrived in Sakteng village late at night. Despite the late hour, the people welcomed their majesties with boundless joy. In Sakteng too, His Majesty granted an audience to the people along with Tokha, and once again, essential items were granted as sera through a lucky draw game. ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བ་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒན་གཞོན་ཚུ་གིས་ད་ལྟོ་རྡོ་བྲེག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ་ཁྱེད་ཀྱིས་དེ་སྦེ་རྡོ་བྲེག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ཟེར་མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟུང་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁར་གྱི་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་དོ་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ཟེར། ད་བཙམ་འགྲོ་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་སའི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་ཏེ་འབད་ཟེར་རུང་ཏེ་སྐྱིད་སྡུག་མ་གནང་ནི་ཧེ་མ་མ་གནངམ་མེན། གནང་གནང་ས་ར་ཨིན། དེ་གི་ནང་དོ་ལས་ད་རེས་ནཱ་ད་ཁོ་ར་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་མཇལ་མཇལཝ་ད་ལུ་ཏེ་མཇལ་སྣང་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུན་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནེ་ཆས་པ་ཀམ་གཡོ་སྐྱེ་ནི་མ་ཆབ་ས་ག་རང་ང་ཕའི་ག་ཐ་ནེ་ལ་དབྱངས་དོ་ཨ་ཐུར་བསྟན་དོ་ཨ་ཐུར་ཆ་སེ་བིན་ན་བ་ག་དབྱངས་གི་ལ་ཨན་ཨན་ཞུ་ལེ། ཀླད་ཀོར། གཅིག་ལྔ། དགུ། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ག་ནེ་ཤུ་ག་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཟུམ་ཡིན་ཀུང་། ལེགས་སོ་ལེགས་སོ་ལེགས་སོ། The people and the students performed various cultural items, including some of their most sacred dances, such as the Yak Cham. The Yak Cham of Merak and Sakteng shows the great importance of the animal in the daily lives of the communities. ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་ལ་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་རང་གི་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཤིང་དང་པ་སྐྱིད་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རང་ཁ་ཐུག་ལས་ཉེ་རང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། Their Majesties also visited the Ganju Lhakhang and offered prayers and nyenda. Following the Hakha visit, His Majesty visited Borangma village, which is around 30 minutes walk from Sakteng. In Sakteng too, Their Majesties visited individual homes to get to know the people even more closely. His Majesty granted an audience to students and teachers of Sakteng Lower Secondary School the next day and advised the students to study hard and make best use of their knowledge. དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཁྱེད་ཀྱིས། The people of both Merak and Sakteng Gewogs offered some of their best yaks, sheep, horses and dogs as bilwa offering in honor of Their Majesty's visit to their village. His Majesty expressed appreciation to the people for the offering and returned the animals to the community. The people and students performed various traditional cultural items like Achilam dance. His Majesty hosted a tokha for the people who gathered to offer bilwa. ང་བཅས་གནམ་མེད་ས་མེད་སག་སྟེང་གི་རྒེད་འོག་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་འདི་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་ནཱ་བྱོནམ་ད་ལུ་ཨ་ཙི་ཅིག་གནམ་དེ་ཧིང་སངས་སངས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། Later in the afternoon, Their Majesties visited lhakhangs and homes in and around Sakteng village. Young and old in the village were blessed with the opportunity to meet and interact with their majesties. The royal visit to Merak and Sakteng had a fairy tale-like quality to it for those who were fortunate enough to accompany their majesties. The mesmerizing landscapes and warm-hearted, hardworking people of these two villages have always drawn visitors who return with glowing testimonials. However, Their Majesty's visit was especially touching for those who got to witness the deep and enduring connection between the king and his people.